པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱང་བསྒྲགས་ལས་འཛིན་གྱི་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་བསོད་ནམས་ཚེ་རིང་གི་ཁ་ཐུག་ལས་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6་གི་གནས་ཚུལ་འགོ་བཙུགས་ཏེ་གི་སྦེ་འཕྲོ་མཐུད་དེ་གི་སྦེ་རྒྱང་མཐོང་གི་ཏེ་ལས་རིམ་འདི་ཕུལ་གེ་ཟེར་ཞུ་ནི། དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། གནས་ཚུལ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་མི་རློབས་ཀྱི་གྱངས་ཁ་ཉུང་སུ་ཡོད་པའི་གི་རྫོང་ཁག་ཚུ་གི་གྲས་ལས་གཅིག་ཧཱ་རྫོང་ཁག་འདི་འབདཝ་ལས་རྫོང་ཁག་འདི་ནང་ལུ་དཔལ་འབྱོར་ཡུན་བརྟན་སྦེ་བཞག་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། རྫོང་ཁག་འདི་ནང་མི་རློབས་14000་དེ་ཅིག་ལས་བརྒལ་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ལཱ་འབད་མི་དེ་ལས་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་དེ་གིས་རྫོང་ཁག་ནང་འཁོད་ཀྱི་འཚོ་བའི་གི་གནས་སྟངས་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་ཚོང་པའི་གི་འཐུས་མི་ཚུ་གིས་སྲིད་བྱུས་བརྩམ་མི་ཚུ་གིས་ཐབས་ལམ་ཚུ་སྟོན་དགོཔ་འདུག་ཟེར་ཞུ་བ་འབདཝ་ཨིན་མས། ཨ་ཙི། ཧཱ་ཁྲོམ་ཁ་ལུ་སྤྲོ་སྟོན་གྱི་ཆང་ཁང་བཙུགས་ཏེ་སྡོད་མི་ཀེ་ལེ་རྡོ་རྗེ་གིས་སླབ་མིའི་ནང་ཧེ་མའི་ལོ་ཚུ་ནང་ལས་ཁོ་གི་ཚོང་འབྲེལ་ལུ་གདོང་ལེན་བྱུང་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁོ་གིས་ཚོང་ལཱ་འདི་ལེགས་ཤོམ་སྦེ་འགྱོ་བའི་རེ་བ་བསྐྱེད་དེ་འགོ་བཙུགས་ཡོད་རུང་ད་རེས་བདུན་ཕྲག་ངལ་གསོ་གི་སྐབས་ལུ་ཡང་མི་འོང་མི་མེད་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཀེ་རོ་ཀི་བཙུགས་སྦེ་ཏེ་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ད་ངེའི་ཀེ་རོ་ཀི་འདི་ཏེ་ད་ལོན་དང་འདི་ཚུ་ཏེ་ཕར་བཞག་ད་ཁྱིམ་ཁང་གླ་ཐོན་ཚུགས་པར་ལཱ་ཁག་རྐྱབ་མས་ལགས། ད་མི་རློབས་མེད་པའི་དཀའ་ངལ་ལས་བརྟེན་ཏེ་ཏེ་ད་ལོན་དང་འདི་ཚུ་ཏེ་ཕར་བཞག་ད་ཁྱིམ་ཁང་གླ་ད་མི་རློབས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་ང་ར་ཧོངས་ལས་ད་གཞུང་གི་ཏེ་ཕྱག་ལཱ་མཛད་མི་འདི་ཚུ་ལུ་ད་ཚར་གཅིག་ད་གནས་སྐབས་ཐབས་ཤེས་གསརཔ་ཅིག་ཡོད་འབད་བ་ཅིན། ད་རུང་ཀེ་ལེ་གིས་ཧཱ་ལུ་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་འདི་གཞན་མི་རྫོང་ཁག་ཚུ་ནང་བཟུམ་སྦེ་མཐུན་རྐྱེན་ཚུ་ཚངམ་སྦེ་མེད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། ད་ང་བཅས་ར་ཧཱ་རྫོང་ཁག་འདི་ད་རྫོང་ཁག་ཟེར་མིང་འབོ་ད་རྫོང་ཁག་ཟེར་སླབ་ཨིན། ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ཚོང་གི་ཐད་ཁར་ལས་འབད་དེ་འབད་རུང་འདྲ། ཏེ་ད་ནགས་ཚལ་གྱི་ང་བཅས་ཕོ་རེསཊ་གི་འབད་དེ་འབད་རུང་ཏེ་ནཱ་བ་ག་ཅི་ལེན་ཏེ་འབད་རུང་ང་བཅས་སྤ་རོ་འགྱོ་དགོ་ལགས། ཏེ་ད་ནཱ་ཚོང་རྐྱབ་མི་གི་འབད་དེ་འབད་རུང་ཁྲལ་ཨིན་ཀམ་ཊེགསི་ལོ་ཊེཌ་ཀྱི་ལའི་སེནསི་རི་ནིའུ་འདི་ཚུ་ཏེ་ང་བཅས་སྤ་རོ་ཐིམ་ཕུག་ལུ་འགྱོ་སྟེ་འབད་དགོ། ཏེ་ཨ་ནི་འབདཝ་ད་ད་ནཱ་མིང་འབོ་ད་ལུ་རྫོང་ཁག་ཟེར་སླབ་ཨིན། ལཱ་ག་ཅི་ར་འབད་རུང་ནཱ་བ་ག་ཅི་ར་ཞུ་སྟེ་འབད་རུང་ང་བཅས་སྤ་རོ་ཐིམ་ཕུག་ལས་ཕར་འགྱོ་དགོ་ལགས། དེ་བཟུམ་སྦེ་གཞན་མི་ཚོང་པ་ཚུ་གིས་ཡང་ཧཱ་ལུ་འཕྲལ་འཕྲལ་ར་ཚོང་ཁང་དང་ཁྱིམ་ཚུ་སྟོངམ་ཐོན་མི་ལུ་བལྟ་སྟེ་ཚ་གྱང་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཧཱ་ཁྲོམ་ཁར་ཚོང་ཁང་སྟོངམ་ཡོད་པའི་སྐོར་ལས་གསལ་བསྒྲགས་འབད་མི་འདི་མར་ཕབ་སོང་སྟེ་ཡོདཔ་མ་ཚད་ཁྱིམ་གྱི་ཁང་གླ་ཡང་ཧ་ལམ་ཕྱེད་ཀ་དེ་ཅིག་གིས་ར་མར་ཕབ་སོང་ནུག་ཟེར་བཤད་ཅི། དེ་ཚུ་ནང་མ་པ་ལས་མི་ར་མིན་འདུག་ལགས། ད་ནཱ་ལོག་ཌའུན་རྐྱབ་རྐྱབ་བཟུམ་སྦེ་ཏེ་མི་ཡང་མིན་འདུག་སྡོད་མི་ཡང་མིན་འདུག། ད་ང་བཅས་ལོན་ནི་ད་མི་ཚུགས་པས་ཟེར་ཞུ་དོ་ལགས། ད་མི་འདི་ཐོབ་ས་ག་ལས་མེད། ཏེ་མི་ཉམ་ཆུང་མི་མི་འབད་ས་ལས་ཨ་ལུ་ག་ཨིན་ན་ཏེ་ཁྱིམ་ནང་ཨ་ནི་གཡོག་མེད་ལཱ་མེད། ཏེ་ཨ་ནི་སྦེ་ར་སྡོད་ཡི་ཟེར་ཞུ་དོ། ག་ཨིན་ལས་ནཱ་ཧཱ་ལུ་སྐྱོ་ཡི་ལགས། ད་ཧཱ་ལུ་ར་མི་མ་པ་ལས་མི་འོང་འབབ་ཟེར་མི་མ་པ་ལས་མེད། ཚོང་ཁང་ག་ར་སྒོ་བསྡམས་ཏེ་ཁྱིམ་ནང་རན་སྡོད་མི་མིན་ནུག་ལགས། ད་རུང་གཞན་ཁར་འབད་བ་ཅིན་རན་ཡར་འཛེགས་པས་ལགས། ང་བཅས་ནཱ་འབད་བ་ཅིན་རེནཊ་སྟོང་ཕྲག་བདུན་འབད་བ་ཅིན་ད་གཞིས་གུ་འབབ་ཡ་ཟེར། ད་འོ་ནཱ་ལས་ཁྱིམ་ག་ར་སྒོ་བསྡམས་སྦེ་མི་ག་ར་ཁྱིམ་འོང་ད་མི་རྐྱབ། ས་ཡང་ག་ར་གོང་མར་ཕབ། ཁྱིམ་ཡང་མི་རྐྱབ་ཟེར་སླབ་སྟེ་ད་ཁྱིམ་ནང་མི་སྡོད་མི་མ་པ་ར་མེད། ཁྱིམ་ག་ར་སྟོངམ་ཨིན་ལགས། ཏེ་ལ་ལུ་ཅིག་ལོང་འོང་ད་མ་ཚུགས་པར་ཨ་ནི་སྡོད་ནི་ལགས། དེ་ལས་འཚོ་བ་གླ་འཁོར་ལུ་བརྟེན་ཏེ་སྐྱོང་མི་ཚུ་ལུ་ཡང་གདོང་ལེན་ཅོག་ར་འཐདཔ་སྦེ་བྱུང་དོ་ཡོདཔ་ཨིནམ་ད་དེ་ཡང་ཧཱ་ལུ་མི་རློབས་མེད་པའི་ཁར་ཕྱི་ལས་འོང་མི་ཡང་དེ་ཅིག་ར་མེདཔ་ལས་འཚོ་བ་སྐྱོང་ནི་ལུ་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་གླ་འཁོར་གཏང་མི་གི་ཐད་ཁར་འབད་དེ་འབད་རུང་ཏེ་ད་རེས་ནཱ་ལུ་མི་མེད་པའི་སྒང་ལས་ཏེ་ང་བཅས་ཨ་ནི་ཧང་ལ་ཡི་ཐོན་ཚུགས་པར་ཏེ་ལཱ་ཁག་བཏང་སྟེ་ཏེ་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཏེ་ང་བཅས་ནཱ་ལུ་གཡུས་ཁ་ལུ་སྡོད་མི་འདི་ཚུ་གི་དོན་གཟིགས་ཏེ་གིས་སྦེ་ཏེ་ང་བཅས་ཚོང་ལཱ་དང་ཏེ་ལཱ་ཏེ་སྡོད་མི་འདི་ཚུ་གི་དོན་ལུ་ཏེ་ཨ་ཙི་ཅིག་མི་རློབས་ཏེ་ཏེ་ནཱ་ལུ་མངམ་སྦེ་སྡོད་ཚུགས་པའི་གི་ཏེ་ལམ་ཅིག་སྟོན་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི། ཏེ་ཧཱ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་འབད་རུང་དཀའ་ངལ་དེ་ཚུ་ཡོདཔ་ཨིནམ་ད་གནད་དོན་འདི་གི་ཐད་ཁར་རྫོང་ཁག་དེ་ནང་གི་སྤྱི་ཚོགས་ཀྱི་འཐུས་མི་དང་རྫོང་ཁག་ཚོགས་འདུ་ནང་ལུ་བསྟུན་གྲོས་ལེ་ཤ་ཅིག་ར་འབད་ཡི་ཟེར་ཨིན་མས། དེ་བཟུམ་སྦེ་རྫོང་ཁག་དེ་ནང་ལྟ་བཤལ་ཡར་དྲག་གཏང་ནི་སྦེ་ཡོདཔ་ལས་དེ་གིས་ནང་འཁོད་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨིན་རུང་ལྟ་བཤལ་དང་འབྲེལ་བ་མེད་མི་ཚོང་པ་དང་ས་གནས་ཀྱི་མི་ཚུ་གིས་ལྟ་བཤལ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་མི་དེ་གིས་རྐྱངམ་ཅིག་མི་ག་ར་ལུ་ཕན་ཐོགས་མི་ཚུགས་ཟེར་ཨིན་མས། ཕྱི་གི་ལྟ་བཤལཔ་འདི་འོང་པའི་སྒང་ལས་ཏེ་ད་ཁོང་ར་རུང་ཏེ་ད་ལྟ་བཤལ་འདི་སྡོད་ཀྱི་རུང་ཡང་ཟ་ཁང་འདི་ནང་འགྱོ། ཏེ་ཉིནམ་གཅིག་དེ་གཉིས་དེ་ཅིག་ཟ་ཁང་འདི་ནང་སྡོད། ཏེ་དེ་སྦེ་འབད་ས་ལས་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རའི་ནང་ཏེ་ད་ཁྱིམ་ཁང་གླ་ནང་སྡོད་མི་ཏེ་དེ་ཚུ་ལུ་ང་རའི་ཁ་ཐུག་ལས་འབད་ཏེ་ཕན་པ་ག་ནི་ཡང་མ་མཐོང་། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་རྫོང་ཁག་ནང་མི་ལེ་ཤ་འོང་ནི་གི་དོན་ལུ་དང་དཔལ་འབྱོར་ཡུན་བརྟན་སྦེ་བཞག་ནི་གི་དོན་ལུ་གཙུག་སྡེ་དང་སྤེལ་ཁང་ཚུ་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་གི་ནང་པའི་གི་གསོ་རིག་སློབ་ཚོགས་ཀྱི་ཉལ་ཁང་གསརཔ་རྐྱབ་ནི་གི་དོན་ལུ་ད་རེས་ཐིམ་ཕུག་ཀ་བ་བྱག་ས་ལུ་སྦེ་ས་བླང་རྟེན་འབྲེལ་མཛད་གནང་ནུག། མཐུན་རྐྱེན་གསརཔ་འདི་གིས་ཉལ་ཁྱིམ་ནང་ལུ་སློབ་ཕྲུག་མ་ཤོང་བའི་དཀའ་ངལ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོན་མི་འདི་སེལ་ཚུགས་ནི་མས། བུམོ་གི་ཉལ་ཁང་གསརཔ་རྐྱབ་ནིའི་དོན་ལུ་ས་བླང་རྟེན་འབྲེལ་འདི་ཡང་ད་རེས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་མཛད་གནང་ནུག། ཏེ་ལས་རིམ་འདི་གི་སྐབས་ལུ་གསོ་བའི་བློན་པོ་དང་རྒྱ་གར་གྱི་གཞུང་ཚབ་ཡིག་ཚང་ལས་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་སྒང་གསོ་བའི་བློན་པོ་གིས་གསུངས་མི་ནང་དེང་སང་གི་གནས་སྟངས་དང་མཐུན་པའི་རིག་རྩལ་ལྡན་པའི་གསོ་བའི་ལས་བྱེདཔ་འདི་མང་སུ་སྦེ་དགོཔ་ཐོན་དོ་ཡོད་མི་དང་བསྟུན་ཤེས་རིག་དང་སྦྱོང་བརྡར་དེ་མ་ཚད་གཞི་རྟེན་མཁོ་ཆས་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་དེ་ལས་ཚུན་ཚོད་ཏེ་ཨམ་སྲུ་གི་ཞག་ཉལ་ས་གི་འདི་ལེགས་ཤོམ་ཅིག་སྦེ་བཟོ་མ་ཚུགས་པས་ཞུ་ནི་ལགས། ད་ཨ་ནི་ད་གནམ་མེད་ས་མེད་ཁག་ཆེ། ཏེ་ད་རེས་ཨ་ནི་འགོ་བཙུགསཔ་ད་གཅིག་ཁར་ད་ལས་ཕར་ལུ་འབད་དེ་འབད་ཟེར་རུང་ཏེ་དེ་ལས་བརྟེན་ཏེ་སྦེ་ང་བཅས་ར་ཁོང་བློ་བདེ་ཏོག་ཏོ་སེམས་འདི་ཚུ་སྐྱིད་ཏོག་ཏོ་སྦེ་ཏེ་ཁོང་ར་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡོན་ཏན་སྦྱང་ནི་ནང་ལུ་གནམ་མེད་ས་མེད་ཕན་རླབས་ཆེ། ཏེ་དེ་ལས་ཁོང་སྡོད་ས་གི་ས་གོ་དེ་ཏེ་ནཱ་ང་བཅས་ར་གི་ས་གོ་གི་ནང་འཁོད་ནང་ར་ཡོད་ནི་དེ་གིས་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་ཞུ་ནི། ཏེ་ཐོག་ལྔ་འབད་མི་ཉལ་ཁྱིམ་འདི་ཡང་དམིགས་བསལ་གྱིས་ར་སློབ་ཕྲུག་བུམོ་ཚུ་མ་ཤོང་པའི་དཀའ་ངལ་སེལ་བ་གིས་མ་ཚད་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། ད་ལྟོ་འབད་བ་ཅིན་སྦྱོང་བརྡར་འབད་བའི་སྒང་ཡོད་མི་སློབ་ཕྲུག་བུཚ་དང་བུམོ་ཚུ་སྒྲིང་ཁྱིམ་གཅིག་ནང་སྡོད་དགོཔ་ཐོན་ཏེ་ཡོདཔ་ད་སྦྱོང་བརྡར་འབད་མི་དགེ་སློང་ཚུ་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་ཚུ་ནང་ལས་ཕར་བཞག་ཡོདཔ་ཨིན་མས། སྒྲིང་ཁྱིམ་གསརཔ་ནང་ལུ་ཐོག་ལྔ་འབདཝ་ད་ལུ་འོག་ཐོག་འདི་ར་ཏེ་ང་བཅས་ཀྱི་ཨ་ནི་ཨ་ལུ་ཚུ་གི་ཌའི་ནིང་ཧོལ་ཏེ་བཟའ་ས་འཐུང་ས་གི་ས་གོ་གནམ་མེད་ས་མེད་རྒྱ་སྟབས་བདེ་ཏོག་ཏོ་སྦེ་ཡོད་ཞུ་ནི་སྦེ་ཨིན། འདི་གིས་མ་ཚད་པར་ད་ཨ་ནི་སྒྲིང་ཁྱིམ་འདི་ལེགས་ཤོམ་གྲུབ་པའི་སྒང་ལས་ང་བཅས་བུཚ་བུམོ་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ཤེས་ཡོན་སྦྱང་མི་སྐབས་སུ་གསོ་བ་རིག་པའི་གི་ཏེ་ཤེས་ཡོན་སྦྱང་པའི་སྐབས་སུ་ལུ་ད་ཨ་ནི་གི་ཏེ་ཤེས་ཡོན་གྱི་གོང་འཕེལ་འདི་ཚུ་ཏེ་མཐུན་རྐྱེན་འདི་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་བྱུང་ནི་འདི་གིས་དེ་ལས་ཁོང་གི་རྒྱུད་ལུ་དེ་ལས་གསོ་བ་རིག་པའི་གི་ཤེས་ཡོན་འདི་ཚུ་གནམ་མེད་ས་མེད་ཀྱི་རྒྱ་ཆེ་ཏོག་ཏོ་སྦེ་སྦྱང་ནི་གི་གོ་སྐབས་སྦོམ་སྦེ་ར་བྱུང་ཚུགས་ཞུ་ནི་ཨིན་ལགས། ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་100་དེ་ཅིག་གནས་ནི་བཟུམ་ཅིག་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལས་འགུལ་དེ་གི་རིན་བསྡུར་ཚུ་ཡང་འབད་ཚར་ཏེ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཡང་འཕྲལ་ར་འགོ་བཙུགས་ཏེ་ལོ་3་དེ་ཅིག་ནང་ལཱ་ཚུ་ཡོངས་རྫོགས་མཇུག་བསྡུ་ཚུགས་པའི་དམིགས་གཏད་ཨིན་མས། དེ་བཟུམ་སྦེ་ར་དུས་སྟོན་འདི་གི་སྐབས་ལུ་རྒྱ་གར་གཞུང་གིས་ས་ཡ་3་ལྷགཔ་ཅིག་གནས་པའི་སྡོད་ཁྲི་32འབད་མི་འགྲུལ་འཁོར་བཱསི་ཅིག་ཡང་རྩིས་སྤྲོད་ཡོདཔ་ད་དེ་ཡང་ན་ཧིང་སློབ་ཕྲུག་ཁལ་གཅིག་བཞི་སྦེ་འགོ་བཙུགས་མི་འབྲུག་གི་དྲུང་འཚོའི་སྦྱོང་བརྡར་ལས་རིམ་འདི་ལུ་ ལྷན་ཐབས་འབད་ནི་གི་དོན་ལུ་ཨིན་མས། སློབ་ཕྲུག་འདི་ཚུ་ལོ་ངོ་གཉིས་པའི་ནང་ལྷོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྨན་བཅོས་ཀྱི་སྦྱོང་བརྡར་འབད་ནི་ཨིན་མས། ཏེ་ཉལ་ཁང་འདི་སྦྱོང་བརྡར་ལྟེ་བ་ལས་ཀི་ལོ་མི་ཊར་8དེ་ཅིག་འགྱོ་དགོ་པའི་ལྟག་པ་ལུ་ཨིནམ་ད་སྐྱེལ་འདྲེན་གྱི་ཐད་ཁར་གདོང་ལེན་སྦོམ་སྦེ་ར་བྱུང་ཡོདཔ་ཨིན་མས། ལས་རིམ་འདི་ཚུ་ལས་བརྟེན་རྒྱ་འབྲུག་གཉིས་ཀྱི་མཐུན་འབྲེལ་ཡར་དྲགས་དང་གསོ་བ་དང་ཤེས་རིག་དེ་ལས་གཞི་རྟེན་མཁོ་ཆས་ཡར་དྲགས་ཀྱི་ཐད་ཁར་ཁས་བླངས་དམ་ཟབ་ཡོད་པའི་བརྡ་མཚོན་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་ས་གནས་མང་ཤོས་ཅིག་ནང་བལ་གྱི་ལཱ་འབད་ཚུགས་དོ་ཡོད་རུང་ཏེ་ལཱ་འདི་འབད་ནི་ལུ་སྤྲོ་བ་དང་དང་འདོད་བསྐྱེད་མི་འདི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཏེ་ལཱ་འདི་གི་དོན་ལུ་ལས་མི་ལེ་ཤ་སྦེ་དགོ་པའི་གི་ཁར་དུས་ཚོད་ལེ་ཤ་སྦེ་ཏེ་འགོར་དོ་ཡོད་ནི་འདི་གིས་ཨིན་མས། ཨིན་རུང་ད་རེས་བདེ་ཆེན་གླིང་རང་བཞིན་བལ་གྱི་སྡེ་ཚན་ལུ་བལ་གྱི་བཟོ་སྦྱོར་འཕྲུལ་ཁང་ཅིག་གཞི་བཙུགས་འབད་དེ་ཡོདཔ་ལས་ཏེ་དེ་གིས་མི་སེར་སོ་ནམ་པ་བལ་གྱི་ལཱ་འབད་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ནི་ཨིན་མས། ཧེ་མ་འབད་བ་ཅིན་བདེ་ཆེན་གླིང་རྒེད་འོག་ནང་ལུ་བལ་གྱི་ལཱ་འདི་རྒྱ་ཆེ་དྲགས་སྦེ་འབད་དོ་ཡོད་རུང་ཤུལ་ལས་ཕྱི་ལས་ནང་འདྲེན་འཐབ་མི་བལ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་མི་ལུ་བརྟེན་ནང་འཁོད་ཀྱི་བལ་གྱི་ལཱ་འབད་མི་འདི་མར་ཕབ་སོང་ནུག། ཏེ་ཧེ་མ་ཚར་གཅིག་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བའི་གནས་སྟངས་དང་ལམ་སྲོལ་བཟུམ་ཅིག་སྦེ་བལ་གྱི་ལཱ་འདི་འབད་དེ་ཡོདཔ་ལས་ད་རེས་ལམ་སྲོལ་འདི་ཡར་དྲགས་གཏང་ནི་གི་དོན་ལུ་བདེ་ཆེན་གླིང་ལུ་ཡོད་པའི་ཨམ་སྲུའི་སྡེ་ཚན་ཅིག་གིས་བལ་གྱི་ལཱ་འདི་ལོག་སྟེ་ར་འབད་ནི་འགོ་བཙུགས་ཡོདཔ་ཨིན་མས། འདི་དང་གཅིག་ཁར་འཕྲལ་ཁམས་ཅིག་ཁར་སྡེ་ཚན་ལུ་ད་རེས་ནངས་པའི་དུས་དང་མཐུན་པའི་བལ་གྱི་ལཱ་འབད་ནིའི་འཕྲུལ་ཁང་ཅིག་རྒྱབ་སྐྱོར་འབད་མི་ལུ་བརྟེན་ད་རེས་མི་ཚུ་བལ་གྱི་ལཱ་ལེ་ཤ་སྦེ་འབད་མ་དགོཔ་ལས་བལ་གྱི་ལཱ་འབད་ནི་ལུ་སེམས་ཤུགས་ཐོབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་བལ་གྱི་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་ཡོད། དུས་ཚོད་ལེ་ཤ་འགོརཝ་ཨིན། ཨིན་རུང་འཕྲལ་ཁམས་ཅིག་ཁར་ང་བཅས་རའི་ཁ་རྗེ་ལས་བརྟེན་འཕྲུལ་ཆས་ཅིག་ཐོབ་ཡོདཔ་ལས་ང་བཅས་ཀྱི་ལཱ་འདི་འཇམ་ཏོང་ཏོ་ཡར་སོ་ཡི། ད་རེས་འཕྲུལ་ཆས་ཚུ་བཙུགས་ཡོད་ནི་དེ་གིས་ང་བཅས་ཀྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་གིས་སྦེ་ད་ལས་ཕར་ལཱ་འདི་བརྩོན་ཤུགས་བསྐྱེད་དེ་འབད་ནི་གི་འཆར་གཞི་ཡོད། ང་བཅས་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་སྟེ་ལཱ་སྟབས་བདེ་ཏོག་ཏོ་སྦེ་བཟོ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན། ཏེ་ཨམ་སྲུའི་སྡེ་ཚན་འདི་གིས་ད་ལས་ཕར་བལ་གྱི་ལཱ་འདི་ཡུན་བརྟན་དང་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་མ་ཚད་ཁོང་གི་ལམ་སྲོལ་འདི་ཡང་ཉམས་སྲུང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་སྤུངས་ནི་བཟུམ་ཅིག་ཡོདཔ་མ་ཚད་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་11པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་དང་ངན་པ་དབུལ་ཕོངས་ལ་ལྟོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་ཙམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་གི་ས་ཚིགས་སྤྲོད་ལེན་འབད་ནི་ལཱ་འབད་བསྟུན་གྲོས་འབད་ནི་ཁྱིམ་ལཱ་གསརཔ་འགོ་བཙུགས་ནི་དང་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་2ལྷག་པའི་ཧེ་མའམ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་རིག་གནས་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་སྡོད་གནས་སྤོ་ནི་དང་རྟེན་འབྲེལ་རྩིས་ནི་དེ་བཟུམ་སྦེ་སོ་ནམ་ཞིང་ལཱ་འབད་ནི་དེ་ལས་དར་འཕྱར་ནི་དང་སྨན་འགྱོ་ནི་ཚུ་ལེགས་ཤོམ་འདུག། ཨིན་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་བརྒྱུད་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་ཚུ་གཟིགས་གནང་ལགས། མོང་སྒར་རྫོང་ཁག་འབྲས་སྤུངས་རྒེད་འོག་ཟུང་ལེན་ལས་སྐྱེས་ལོ་43ཁྲག་དེ་བི་པོ་ཟི་ཊིབ་འབད་མི་ངོམ་པད་མ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21ལས་58འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་17653366གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4ལས་8ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་ཆོག་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་17812521་17678649ཀླད་ཀོར་དེ་ལས་7743964་9གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་འདི་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11པའི་ཚེས་1ལས་5་སྤྱི་ཟླ་12པའི་སྤྱི་ཚེས་21ལས་25ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་27ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་21ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞལ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673དང་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་774477་དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་གཉིས་པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་09-1748-299681དང་སྨན་གཡོགམ་དང་གཅིག་ཁར་09-1993-1715-393དེ་ལས་སྨན་བྱིན་མི་དང་གཅིག་ཁར་09-1829-2622-642ནང་ལུ་འབྲེལ་བ་འཐབ་གནང་ཟེར་མས། སྐུ་གཟུགས་བཟང་པོ་ལགས། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ། ད་ད་རེས་ང་བཅས་གྲོས་བསྡུར་གྱི་རིམ་པ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ལགས། ད་གྲོས་བསྡུར་གྱི་རིམ་པ་ཟེརཝ་ད་ལུ་ད་རེས་ཀྱི་དོན་ཚན་འདི་ཨིན་པ་ཅིན་གསོ་བ་དང་འབྲེལ་བ་ཡོད་མི་ཅིག་ཨིན་ཟེར། ཏེ་ཁྱད་ཆོས་ཚུ་དང་གྲོས་བསྡུར་འདི་དྲག་ཤུགས་ཀྱི་གནོད་པ་དང་ཉེན་ཁ་སྔོན་འགོག་གི་ཐབས་ལམ་ཚུ་ཏེ་ག་དེ་སྦེ་ར་སྟོན་ཏེ་གི་སྦེ་མཛད་དགོཔ་ཡོདཔ་ཨིན་ན་གུ་གཞི་བཟུང་སྟེ་གི་སྦེ་གྲོས་བསྡུར་གྱི་རིམ་པ་ཅིག་ཕུལ་གེ་ཟེར་ཞུ་ནི། དེ་གི་དོན་ལུ་དང་པ་ར་ང་ར་གི་སྐུ་མགྲོན་འདི་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སྙིང་ནད་མཁས་མཆོག་ཌོག་ཊར་མ་ཧེཤ་གུ་རུང་ལགས། ནཱ་དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ། དེ་བཟུམ་སྦེ་ར་གསོ་བའི་ལྷན་ཁག་མི་མང་གསོ་བའི་ལས་ཁུངས་ནང་ལས་ལས་རིམ་གཙོ་འཛིན་འགོ་དཔོན་ཨོམ་དཀར་ཆུང་བྱོན་པ་ལེགས་སོ། དེ་ལས་དེ་བཟུམ་སྦེ་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ཟས་བཅུད་མཁས་མཆོག་བསྟན་འཛིན་དབང་ཕྱུག། དེ་ལས་གཅིག་འདི་ང་བཅས་ར་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་ར་ཨིན་ལགས། དངོས་ཁམས་སྨན་བཅོས་མཁས་མཆོག་རྡོ་ཕུ་ཚེ་རིང་། ནཱ་བཞི་གིས་ད་རེས་ དུས་ཚོད་བཏོན་ནཱ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དང་པ་ར་ང་ནཱ་དྲུང་འཚོ་ལས་སྦེ་འགོ་བཙུགས་དགོ་འདྲས་ཟེར་ལགས། ད་ཁྲག་ཤུགས་ཟེར་མི་འདི་ནད་གཞི་ག་བཟུམ་ཅིག་ཨིན་ན་ག་ཅི་ཨིན་ན་ཟེར་མི་ཅིག་མི་གིས་མཁྱེན་པ་ཅིན་གོ་བརྡ་ལེགས་ཤོམ་སྦེ་སྤྲོད་ཚུགས་ནི་འདྲས་ཟེར། ཁྲག་ཤུགས་ཟེར་མི་འདི་ག་ཅི་ཨིན་ན་ཟེར་མི་ཅིག། ལགས་སོ་ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་གྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། དེ་དང་གཅིག་ཁར་ད་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་མ་པ་ཁྲག་ཤུགས་ཟེར་མི་གི་ནད་གཞི་འདི་ང་བཅས་ར་གི་གཟུགས་ཁ་ལུ་ཁྲག་གི་ཤུགས་འདི་མཐོ་དྲགས་སྦེ་ཡར་སོང་པ་ཅིན་ཨ་ནི་ལུ་ཁྲག་ཤུགས་ཟེར་སླབ་ཨིན་ལགས། ད་ཚད་འཛིན་འདི་ག་དེམ་ཅིག་སྦེ་ཁྲག་ཤུགས་སྦེ་བརྩིཝ་ཨིན་ན་ཟེར་བ་ཅིན་ཡར་ཐོག་ཁ་གི་140དང་ད་མར་འོག་གི་འདི་90ལས་བརྒལ་སོང་པ་ཅིན་ཁྲག་ཤུགས་སྦེ་བརྩིཝ་ཨིན་ལགས། དེ་མ་པ་ཁྲག་ཤུགས་འདི་མ་པ་ག་ཅི་སྦེ་ཐོབ་ག་ཅི་ལས་བརྟེན་ཏེ་ཐོབ་ཨིན་ན་ཟེར་བ་ཅིན་མ་པ་ང་བཅས་ར་གིས་འགྱུར་བཅོས་འབད་བཏུབ་པའི་རྒྱུ་རྐྱེན་དང་འགྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཡོདཔ་ཨིན་ལགས། ཏེ་འགྱུར་བཅོས་འབད་མ་བཏུབ་མི་རྒྱུ་རྐྱེན་འདི་ང་བཅས་ར་གི་ཨེ་ཇིང་ལགས། ལོ་རྒསཔ་ད་ལུ་ལོ་རྒསཔ་ད་ལུ་ང་བཅས་ར་གི་ཁྲག་གི་རྩ་འདི་ཚུ་ཡང་སྲ་ཀྲག་འགྱོ་ནི། དེ་དང་གཅིག་ཁར་ང་བཅས་ར་གི་ཕམ་སྤུན་ཆ་ལུ་ཡོད་པ་ཅིན་ཏེ་རིགས་ནང་ལུ་ཡོད་པ་ཅིན་ཏེ་རང་ལུ་ཡང་ཐོབ་ནི་གི་ཉེན་ཁ་ལགས། ཏེ་དེ་ཚུ་འདི་འགྱུར་བཅོས་འབད་མ་བཏུབ་པའི་རྒྱུ་རྐྱེན་འདི་ཚུ་ཨིན་མས་ལགས། ཏེ་འགྱུར་བཅོས་འབད་ཚུགས་མི་རྒྱུ་རྐྱེན་འདི་ག་ཅི་ར་ཡོདཔ་ཟེར་བ་ཅིན་གཅིག་འདི་ཚད་ལས་བརྒལ་བའི་ཚྭ་ཚད་ལས་བརྒལ་བའི་ཟ་བ་ཅིན་ལགས། ཨ་ནི་ལས་བརྟེན་ཏེ་གཉིས་པ་ཟེརཝ་ད་གཟུགས་ཁར་ཨ་ནི་གཟུགས་ལུས་སྦྱོང་མ་འབད་བར། དེ་ལས་ལུས་སྦྱོང་མ་འབད་བར་གཟུགས་མ་འབད་བར་སྡོད་ཡུན་རིངམོ་སྦེ་སྡོདཔ་ལས་བརྟེན་ཏེ་གིས་ཏེ་གཟུགས་ཁར་ཉམས་ཐག་ཚད་ལས་བརྒལ་བའི་ཉམས་ཐག་ཨ་ནི་འབདཝ་ད་ལུ་ཏེ་ཁྲག་ཤུགས་ཐོབ་ནི་གི་ཉེན་ཁ་འདི་སྦོམ་འབྱུང་མས་ཟེར་ཞུ་ནི་ལགས། དེ་དང་གཅིག་ཁར་ལུ་ད་ཏམ་ཁུ་དང་དེ་ལས་ཆང་མངམ་སྦེ་བཞེསཔ་ད་ལུ་དེ་ལས་བརྟེན་ཏེ་གིས་ཁྲག་ཤུགས་ཐོབ་ནི་གི་ཉེན་ཁ་འབྱུང་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ལོག་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ད་ལྟོ་གི་ནང་ལུ་མི་མང་གསོ་བའི་ལས་ཁུངས་ཀྱི་ལས་རིམ་གཙོ་འཛིན་འགོ་དཔོན་འོགམ་ལུ་ད་དང་ཞག་གཅིག་ཁ་ལས་ང་བཅས་ར་རྒྱལ་ཡོངས་ཀྱི་གནས་ཚད་ཁར་ལུ་ཏེ་འབུ་ཉེན་མེད་པའི་གི་ནད་གཞི་ཚུ་བརྟག་དཔྱད་འབད་འབདཝ་ད་ལུ་ཁྲག་ཤུགས་ཀྱི་འདི་ཚ་གྱང་ལང་ཤོས་ཅིག་ཨིན་པས་ཟེར། ཨ་ནི་འབདཝ་ད་ལུ་བརྟག་ཞིབ་འབད་བའི་གི་གྲུབ་འབྲས་ནང་ལུ་ཏེ་ཁྲག་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ར་ཐོན་ཏེ་ཡོད་ག་གི་ཁ་གསལ་ཅིག་རྐྱབ་གནང་ཟེར། ལགས་སོ་ལགས། ཏེ་ད་རེས་རྒྱང་བསྒྲགས་ཀྱི་ཁ་ཐུག་ལས་ང་བཅས་གསོ་བའི་ལྷན་ཁག་ལུ་ཏེ་མ་བུའི་གི་ནད་གཞི་གི་གོ་བརྡ་གི་ལས་རིམ་བཟུམ་སྦེ་གོ་བརྡ་སྤེལ་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཞུ་གེ་ལགས། ད་མ་པ་ང་བཅས་ར་གི་རྒྱལ་ཁབ་ནང་ལུ་ད་རེས་ནངས་པ་སྟབས་མ་བདེཝ་སྦོམ་ཤོས་ར་མ་བུའི་གི་ནད་གཞི་གི་གྲལ་ཁ་ལས་ཁྲག་ཤུགས་ཀྱི་ནད་གཞི་འདི་མཐོ་དྲགས་སྦེ་ཡོདཔ་ལས་བརྟེན་ཏེ་གིས་སྦེ་འདི་ནང་ལུ་ལྷན་ཁག་གི་ཁ་ཐུག་ལས་འབད་དེ་འབད་རུང་ད་ལས་རིམ་ལས་སྣ་གནམ་མེད་ས་མེད་ཁག་ཆེཝ་སྦེ་ར་བརྩིས་ཏེ་གིས་སྦེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་རྫོང་ཁག་21ག་ར་ནང་ལུ་སྦེ་ཏེ་གསོ་བའི་གི་བརྟག་ཞིབ་ཏེ་མ་བུའི་གི་ནད་གཞི་བརྟག་ཞིབ་འབད་ནི་གི་འདི་བདུན་ཕྲག་གསུམ་གྱི་རིང་ལུ་འགོ་འདྲེན་འཐབ་ཅི་ཞུ་ནི་ལགས། དེ་ཡང་དབྱིན་ཟླ་11པའི་གི་དབྱིན་ཚེས་14ལས་ཏེ་དབྱིན་ཟླ་12པའི་གི་དབྱིན་ཚེས་7བདུན་ཕྲག་གསུམ་གྱི་རིང་ལུ་བརྟག་ཞིབ་འབད་བའི་གི་ནམ་དུས་ལུ་ད་འདི་ནང་ལུ་ང་བཅས་ར་གི་རྫོང་ཁག་ག་ར་ནང་ལས་སྙན་ཞུ་ག་ར་བསྡུ་འབདཝ་ད་ལུ་འདི་ནང་ལུ་ཁྲག་ཤུགས་ཡོད་མི་གི་འབད་བ་ཅིན་ད་ང་བཅས་ར་གི་བསྡོམས་ཏེ་གིས་སྦེ་ག་དེམ་ཅིག་དེ་ཅིག་ང་བཅས་ཀྱིས་དབྱེ་ཞིབ་འདི་ནང་ལུ་ཞིབ་དཔྱད་འབད་ནུག་ཟེར་བ་ཅིན་213,000 ལྷགཔ་ཅིག་འདི་ང་བཅས་ཀྱི་མ་བུའི་ནད་གཞི་གི་འདི་ནང་ལུ་ང་བཅས་ཀྱིས་བརྟག་ཞིབ་འབད་ནུག། དེ་གི་གྲལ་ཁ་ལས་ད་ནད་འབུབ་ཟེར་རུང་ནད་གཞི་ང་བཅས་ཀྱི་ཁྲག་ཤུགས་ཡོད་མི་འབད་བ་ཅིན་9,000ལྷགཔ་ཅིག་ཁྲག་ཤུགས་ཡོད་པའི་གི་ངོས་འཛིན་འབད་དེ་གིས་སྦེ་ཏེ་ང་བཅས་ར་སྨན་ཁང་ཡོད་མི་ག་ར་ནང་ལུ་ད་ལྟོ་ནད་ཁྲག་ཤུགས་ཐོབ་སྟེ་ཡོད་མི་མི་ངོམ་འདི་ཚུ་ང་བཅས་ཀྱི་སྨན་བཅོས་ཀྱི་རིམ་པ་ནང་ལུ་བཙུགས་ཏེ་གིས་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་མར་ནཱ་ལུ་ཡང་གོ་སྐབས་ཅོག་ར་འཐདཔ་སྦེ་ཕུལ་འོང་ལགས། ད་ལྟོ་གི་ནང་ང་ཟས་བཅུད་མཁས་མཆོག་ལུ་ད་ང་བཅས་ར་འབྲུག་པའི་གི་བཞེས་སྒོ་བཟའ་ཐངས་ལས་བརྟེན་ཏེ་གིས་སྦེ་ཁྲག་ཤུགས་ཀྱི་ནད་གཞི་འདི་ཐོབ་ཨིན་པས་ཟེར་དར་ཁྱབ་འདི་ཨ་ནི་སྦེ་འདུག་ཟེར། འདི་བདེན་རྫུན་ཅིག་ག་དེ་སྦེ་ཡོད་ག། ང་བཅས་ར་བཟའ་ཐངས་ལས་བརྟེན་ཏེ་གིས་སྦེ་ཉེན་ཁ་དེ་ཚུན་ཚོད་ར་འབྱུང་མི་གུ་ཁ་གསལ་དུམ་གྲ་ཅིག་རྐྱབ་སྟེ་གིས་སྦེ་གསུང་ཚུགས་པ་ཅིན། ལགས། དང་པ་ར་འབྲུག་རྒྱང་བསྒྲགས་ལས་འཛིན་དང་ཏེ་གསོ་བའི་ལྷན་ཁག་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ཏེ་ད་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ནཱ་གིས་དྲི་བ་བཀོད་དོ་བཟུམ་སྦེ་ལགས། ང་བཅས་ར་གི་ ད་བཟའ་འཐུང་ཟེརཝ་ད་ལུ་ཏེ་འདི་ནང་ལུ་ཏེ་རྒྱུ་རྐྱེན་གཅིག་ཏེ་བཟའ་འཐུང་ནང་ལུ་བཞེས་སྒོ་གི་བཅུད་འདི་ལེགས་ཤོམ་སྦེ་སྤེལ་བཟའ་མ་ཚུགསཔ་ལས་བརྟེན་ཏེ་གིས་སྦེ་ཏེ་ནད་གཞི་འདྲཝ་མ་འདྲཝ་འབུ་ནད་མེད་པའི་ནད་གཞི་འདི་ཚུ་ཏེ་སྤྱིར་བཏང་གི་མ་པ་ཨིང་སྐད་ནང་འབད་བ་ཅིན་lifestyle related disease ཟེར་སྨོ་ལགས། འཚོ་བ་གནས་སྟངས་ཀྱི་ནད་གཞི་ཟེར་ཞུཝ་མས་ལགས། ང་བཅས་དྲོ་པ་ལོང་ཞིནམ་ད་ཕྱི་རུ་མ་ཉལ་ཚུན་ཚོད་ཀྱི་བར་ན་ལུ་ལཱ་དང་བྱ་བ་ག་ཅི་ར་འབད་ནི་ཡོདཔ་ཨིན་ན་ཨ་ནི་ལུ་ཏེ་ཅིག་བཞེས་སྒོ་འདི་ང་བཅས་འདི་ནང་ལུ་འཚོ་བ་གནས་སྟངས་ཀྱི་རྒྱུ་རྐྱེན་ནང་ལུ་ཚུདཔ་མས་པ་ལགས། ད་བཞེས་སྒོ་བཟའ་ཐངས་ཀྱི་ཐད་ཁར་ལུ་འབད་བ་ཅིན་ང་བཅས་ར་གི་ཏེ་ད་དྲོ་པའི་གི་བཞེས་སྒོ་འདི་ལུ་ཅིག་བལྟ་བ་ཅིན་ཏེ་ད་ཚྭ་འདི་མ་པ་ལས་ར་ད་མངམ་སྦེ་བཞེསཔ་སྦེ་ཏེ་དེ་སྦེ་བཞེསཔ་སྲོལ་ཏེ་གནམ་ལོ་2019གི་འབུ་ནད་མེད་པའི་ནད་གཞི་གི་རྒྱུ་རྐྱེན་གྱི་བཞེསཔ་སྲོལ་དང་འཁྲིལ་བ་ཅིན་བརྒྱ་ཆ་ལས་ཡོདཔ་ཅིག་ང་བཅས་ད་འཛམ་གླིང་གསོ་བའི་སྤྱི་ཚོགས་ལས་འབད་བ་ཅིན་རོགས་གྲམ་5གི་རྩིས་བཟའ་དགོ་ཟེར་ཨིན་པས་ལགས། ཨེམ་ཅིག་ལས་བརྒལ་ནི་མི་འོང་ཟེར། ཏེ་ནཱ་གི་བཞེསཔ་སྲོལ་དང་འཁྲིལ་བ་ཅིན་གྲམ་9ལས་ལྷགཔ་སྦེ་ལགས། ཚྭ་གི་བཅུད་ད་ཨ་ནེམ་ཅིག་བཟའ་སྡོད་ནུག། དེ་ལས་གནམ་ལོ་2023གི་གསོ་བའི་གི་བཞེསཔ་སྲོལ་ཅིག་དང་འཁྲིལ་བ་ཅིན་འདི་8.5གི་རྩིས་ཏེ་ཨ་ནེ་སྦེ་བཟའ་སྡོད་ནུག་ཟེར་ལགས། ཏེ་ད་ཚྭ་ཟེརཝ་ད་ལུ་ཚྭ་རྐྱངམ་ཅིག་མེན་མས་པ་ལགས། ང་བཅས་ཀྱི་འདི་ནང་ལུ་བཞེས་སྒོ་བཟའ་ཐངས་ར་ང་བཅས་ཀྱིས་བསྒྱུར་བཅོས་འགྱོ་མ་ཚུགས་པར་འདུག་པ་ལགས། ད་ང་བཅས་ར་གི་འཚོ་བ་གནས་སྟངས་འབདཝ་ད་ལུ་ད་ད་རེས་ནངས་པ་རྒྱལ་ཁབ་ཡར་རྒྱས་དང་འཁྲིལ་མི་འདི་ཚུ་ག་ར་ཁྲོམ་ཁ་ལས་ཕར་སྡོད་ཕར་དང་ཚུར་འགྱོཝ་ད་ཡང་ཏེ་སྣུམ་འཁོར་ནང་འགྱོ་སྦེ་འཚོ་བ་གནས་སྟངས་འདི་བསྒྱུར་བཅོས་ཡར་སོང་སྦེ་བཞེས་སྒོ་བཟའ་ཐངས་འདི་ང་བཅས་ཏེ་མི་ནགཔ་འདི་ཚུ་གི་བཞེས་སྒོ་བཟའ་ཐངས་བཟུམ་སྦེ་ར་ཏེ་བཞེས་སྒོ་གི་ལྟོ་གི་ཚད་གཞི་འདི་མངམ་སྦེ་བཟའ། བཞེས་སྒོ་འདི་གནམ་མེད་ས་མེད་ཚིག་ཚིག་སྔོ་སྔོ་འདི་ཚུ་བཟའ། དེ་ལས་བྱོ་ལ་ཚྭ་ཟེར་ང་བཅས་ཀྱིས་ཚྭ་འདི་རྐྱངམ་ཅིག་ལོངས་སྤྱོདཔ་མས་པ་ལགས། བྱོ་ལ་གི་དོན་ལུ། ཏེ་གཞན་བསྒྱུར་བཅོས་རྐྱབ་སའི་གི་ས་གོ་འདི་ལེ་ཤ་འདུག་པ་ལགས། ཚྭ་གི་ཚབ་མ་སྦེ་ད་རུང་རོགས་ཚྭ་ཟེརཝ་ད་ལུ་ད་རུང་ཨིང་སྐད་ནང་འབད་བ་ཅིན་ང་བཅས་ཀྱིས་སོ་ཌི་ཡམ་ཟེར་སླབ་མས་ལགས། ཚྭ་ནང་ཡོད་མི་གི་བཅུད། ཏེ་ངོ་མ་འདི་ར་ཨ་ནི་སོ་ཌི་ཡམ་ཟེར་མི་འདི་ཨིན་པས་པ་ལགས། ད་འདི་ནང་ལུ་འདི་ཚྭ་འདི་རྐྱངམ་ཅིག་ནང་ལས་མེན་པར་གཞན་མི་ད་རུང་སོ་ཌི་ཡམ་ཡོད་མི་གི་བཞེས་སྒོ་རྣམ་པ་མ་འདྲཝ་ལེ་ཤ་འདུག་པ་ལགས། ཨ་ནི་བཟུམ་འདི་ཚུ་ཡང་ང་བཅས་ཀྱིས་ཚད་ལས་བརྒལ་སྦེ་ལོངས་སྤྱོད། ཏེ་ལྟོ་དང་ཚོདམ་རྐྱངམ་ཅིག་ནང་མེན་པར་འདི་ནང་ལུ་འགྱོ་དགོ་པའི་གི་ཏེ་ད་གཞན་མི་གི་རིགས་སྨོ་ལགས། ད་ང་བཅས་ཀྱིས་དར་ཚི་ཅིག་གི་བླུག་ནི་མེད་རུང་ཡང་ང་བཅས་ར་གི་གཡུས་ཁ་ལས་ཐོན་མི་གི་བའི་གི་དར་ཚི་འདི་མེན་པར་ཞིནམ་ད་པེ་ཀེཊ་ནང་འོང་མི་གི་དར་ཚི་འདི་ཚུ་གཞན་མི་སྨོ་ལགས། འདི་ནང་ལུ་གནམ་མེད་ས་མེད་ཚྭ་ནང་ཡོད་མི་གི་བཅུད་སོ་ཌི་ཡམ་ཟེར་མི་འདི་ཚུ་ཚད་ལས་བརྒལ་སྦེ་འདུག། དེ་ལས་པེ་ཀེཊ་ནང་འོང་མི་གི་བཞེས་སྒོ་གི་རིགས་འདི་ཚུ་ད་མེ་གི་ལོ་ཝ་ཝའི་ལོ་དེ་ལས་ཨ་ནི་བཟུམ་འདི་ཚུ་ནང་ལུ་ཨ་ནི་སོ་ཌི་ཡམ་ཟེར་མི་གི་བཅུད་འདི་གནམ་མེད་ས་མེད་ཚད་ལས་བརྒལ་སྦེ་ལགས། སོ་ཨ་ནི་བཟུམ་ཡོདཔ་ད་ལུ་རང་གི་བཟའ་འཐུང་འདི་བསྒྱུར་བཅོས་རྐྱབ་ཚུགས་པ་ཅིན་འདི་ནང་ལུ་འདི་གིས་སྦེ་ཏེ་ཁྲག་ཤུགས་ཀྱི་ནད་གཞི་འདི་བཀག་ཐབས་འབད་ནི་ནང་ལུ་ཏེ་ཆ་རོགས་འདི་སྦེ་ར་འབད་ནི་མས་ཟེར་ལགས། ལགས། རང་གི་བཟའ་ཐངས་དང་སྤྱོད་ཐངས་ལས་བརྟེན་ཏེ་གིས་སྦེ་མར་ཕབ་རྐྱབ་ཚུགས་པས་ཟེར། ད་ཅི་འདི་ཁྲག་ཤུགས་ཟེར་བའི་སྒང་ལས་ཁྲག་ཤུགས་ཡོད་མི་འབད་རུང་ཐོབ་ནི་གི་ཉེན་ཁ་ཡོད་མི་འབད་རུང་ད་རུང་ཡང་ང་བཅས་ར་མི་སྡེ་ནང་ལུ་དར་ཁྱབ་ཅིག་ལུས་སྦྱོང་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་ནཱ་དངོས་ཁམས་སྨན་བཅོས་ཀྱི་ཁ་ཐུག་ལས་ཅིག་ཨ་ནི་ཅིག་གསན་གནང་ཟེར། ད་ཁྲག་ཤུགས་ཀྱི་ནད་གཞི་མར་ཕབ་རྐྱབ་ནི་གི་འབད་རུང་ཉེན་ཁ་དང་གནོད་པ་མར་ཕབ་རྐྱབ་ནི་གི་འབད་རུང་དུས་རྒྱུན་གྱི་ལུས་སྦྱོང་ཁག་ཆེ་ཧིང་ཅིག་ངོ་སྤྲོད་བཟུམ་ཅིག་སྦེ་གསུང་གནང་ཟེར། ལགས་སོ་ལགས། དང་པ་ར་རྒྱང་མཐོང་གཟིགས་བཞུགས་མི་ག་ར་ལུ་སྐུ་གཟུགས་བཟང་པོ་དང་དེ་ལས་ནཱ་རྒྱང་བསྒྲགས་དང་དེ་ལས་གསོ་བའི་ལྷན་ཁག་གི་ལས་རིམ་འདི་བཟུམ་ཅིག་གི་ནང་ལུ་ཏེ་བཅའ་མར་གཏོགས་ནི་གི་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཐད་ཀར་དུ་ནཱ་གིས་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ང་བཅས་ཀྱིས་ལུས་སྦྱོང་མ་འབད་བ་ཅིན་ལགས། ད་གཟུགས་ཁར་ལུ་ལུས་སྦྱོང་མ་འབདཝ་འདྲཝ་ཅིག་འབད་བ་ཅིན་འདི་དང་བསྟུན་པའི་གི་ཉེན་ཁ་མང་ཤོས་ཡོད་པའི་གི་ནང་ལས་ལགས། ད་གཅིག་འདི་ཁྲག་ཤུགས་ཨིན་མས་པ་ལགས། ད་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་ནང་ལུ་ཁྲག་ཤུགས་མ་ཐོབ་ནི་གི་དང་ཏེ་ཐོབ་ཚར་བའི་གི་ཤུལ་ལས་ཕན་པ་ལོགས་སུ་སྦེ་ཡོདཔ་ཨིན་ལགས། ད་མང་ཆེ་ཤོས་ར་ཏེ་ཁྲག་ཤུགས་མ་ཐོབ་ཀྱི་ཧེ་མ་ལུས་སྦྱོང་འབད་ཚུགས་པ་ཅིན་དེ་ལས་འདི་ནང་ལུ་བཀག་ཚུགསཔ་གི་གོ་སྐབས་ཡོདཔ་ཨིན་ལགས། དེ་བཟུམ་སྦེ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་འདི་ཐོབ་འདྲཝ་ཅིག་འབད་བ་ཅིན་ལགས། འདི་གི་ཐད་ཁར་ལུ་དང་པ་ར་ང་བཅས་ཀྱིས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཌོག་ཊར་གྱིས་གསུངས་ཏེ་ནཱ་ལུ་ཨ་ནི་ང་བཅས་ཀྱི་གཟུགས་ཀྱི་ལྗིད་ཚད་འདི་ཚུ་ཡར་སེང་འགྱོ་མི་དང་དེ་ལས་ཨ་ནི་ཚུ་གི་ཉེན་ཁ་ཡོད་པའི་གི་སྐོར་ལས་ལགས། ཏེ་ཨ་ནི་གིས་སྦེ་ད་གཟུགས་ཀྱི་ལྗིད་ཚད་འདི་ཚུ་མར་ཕབ་བཏང་ཚུགསཔ་ཨིན་ལགས། དང་པ་འདི་ཏེ་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་འདི་གིས་སྦེ་ཕན་ཐོགས་ཁྲག་ཤུགས་མར་ཕབ་ནི་ལུ་ཕན་ཐོགས་ཡོད་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་དོན་ཧིང་གི་དང་གློ་གི་ཁེ་ཀོ་ལེགས་ཤོམ་སྦེ་འགྱོཝ་ཨིན་ལགས། ཏེ་ལུས་སྦྱོང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དོན་ཧིང་གི་ཁེ་ཀོ་ར་ལེགས་ཤོམ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཁྲག་ཤུགས་ཀྱི་ནང་ལུ་ཐད་ཀར་ལྷོདཔ་ད་ལུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་ཐོགས་ལགས། དེ་བཟུམ་སྦེ་ར་ཏེ་ང་བཅས་ཀྱི་གཟུགས་ཁར་ལུ་ད་ཁྲག་ཤུགས་ཡར་སེང་འགྱོ་མི་རྒྱུ་རྐྱེན་གཅིག་འདི་ང་བཅས་ཀྱི་སི་ཊེསི་ཨིན་ཌིའུསི་སྦེ་འོང་ནི་འདུག་པ་ལགས། ཏེ་སེམས་ཁར་ལུ་ཚ་གྱང་ཕོག་སྟེ་གིས་སྦེ་དེ་ལས་ཁྲག་ཤུགས་ཡར་སེང་འགྱོ་མི་གི། སོ་ཁོང་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ལུས་སྦྱོང་འབདཝ་འདྲཝ་ཅིག་འབད་བ་ཅིན་དེ་ནང་ལུ་ཏེ་སེམས་ལུ་ཞི་བདེ་ཐོབ་ནི་དང་དེ་ལས་བདེ་བ་འགྱོ་སྟེ་གིས་སྦེ་ཏེ་ཁྲག་ཤུགས་མར་ཕབ་བཏང་ནི་གི་ཏེ་ཐབས་ལམ་ཏེ་ཨ་ནི་སྦེ་ཡོད་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་སྔོན་འགོག་གི་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། གཅིག་འདི་སྔོན་འགོག་ཟེརཝ་ད་གཅིག་ད་རེས་བཟུམ་མའི་གི་ལས་རིམ་གོ་བརྡ་སྤྲོད་ནི་ཚུ་ཨིན་པས་ཟེར། ཨ་ནི་འབདཝ་ད་ལུ་ང་བཅས་ར་ཁྲག་ཤུགས་ཀྱི་གོ་བ་བརྡ་སྤྲོད་འདྲཝ་དེ་ལས་བརྟག་དཔྱད་ཀྱི་སྨན་བཅོས་ཀྱི་རིམ་པ་ཚུ་སྟབས་བདེཝ་མ་བདེཝ་རེ་ཡོདཔ་ལས་བརྟེན་ཏེ་གིས་སྦེ་དར་ཁྱབ་ཨ་ནི་སྦེ་འགྱོ་འགྱོཝ་མེན་ན་ཟེར་གྱི་དོགས་པ་རེ་ཆགས་སྲིད་ནི་མས་ཟེར། ང་བཅས་ར་བཟུམ་ཅིག་འབད་རུང་ཁྲག་ཤུགས་འདི་ག་ཅི་ལས་བརྟེན་ཏེ་ཐོབ་ཨིན་ན་ག་ཅི་འབད་བ་ཅིན་དྲག་ག་ཟེར་ཧིང་སངས་ས་ཧ་མི་གོ་བས་ཟེར། ཨ་ནི་ཐད་ཁར་ག་ཅི་ཅིག་ཟེར་ནི་ཡོད་ག་ཟེར། ཏེ་ང་བཅས་ར་གི་གསོ་བའི་ལྷན་ཁག་དང་ཏེ་ང་བཅས་ར་གི་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་གྱི་ཐོག་ལས་སྦེ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ཡོད་མི་སྨན་ཁང་ཆུང་བ་187དེ་དེ་ལས་སྨན་ཁང་སྦོམ་60ལྷགཔ་ཅིག་ནང་ཡོད་མི་ག་ར་གིས་ང་བཅས་ར་གི་གསོ་བའི་ལས་བྱེདཔ་འདི་ཚུ་ལུ་སྦྱོང་བརྡར། ད་ང་བཅས་ཀྱིས་འདི་ནང་ལུ་སྦྱོང་བརྡར་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ད་ཨིང་སྐད་ནང་འབད་བ་ཅིན་ད་Service with Care and Compassion Initiative ཟེར་SSCI དེ་རྫོང་ཁ་ནང་ཞུ་དོ་བཟུམ་འབད་བ་ཅིན་ད་བྱམས་པ་དང་སྙིང་རྗེ་གི་ཐོག་ལས་སྦེ་ཞབས་ཏོག་ཞུ་ནི་གི་ནང་ལུ་ང་བཅས་ཀྱིས་ལས་རིམ་མ་འདྲཝ་ཅིག་འདི་གཞི་བཙུགས་འབད་དེ་གི་ཡོད་ཞུ་ནི་ལགས། འདི་ལས་རིམ་འདི་གི་གཙོ་བོ་ར་འདི་ནང་ལུ་ཁྱད་ཆོས་མ་ལྡནམ་ག་ཅི་ཁྱད་ཆོས་ལེགས་ཤོམ་ག་ཅི་ཡོད་སྨོ་ཟེར་བ་ཅིན་འདི་ནང་ལུ་ནདཔ་འོང་རེ་འོང་ཚད་སྨན་ཁང་ནང་ནདཔ་འོང་རེ་འོང་ཚད་གཞན་ནད་གཞི་ག་ཅི་ལས་ན་སྟེ་འབད་དེ་འབད་རུང་ཨིན་ཅི་མིན་ཅི་ར་ཁྲག་ཤུགས་འདི་འདི་ནང་ལུ་དབྱེ་ཞིབ་འབད་དགོ་པས། འདི་ནང་ལུ་ཨ་ནེ་སྦེ་བཀོད་དེ་ཡོད་ཞུ་ནི་ལགས། དེ་བཟུམ་སྦེ་འདི་ནང་ལུ་ད་ཁྲག་ཤུགས་ཡོད་ག་མེད་ག་ད་ནད་གཞི་འདི་དབྱེ་ཞིབ་འབད་འདི་ནང་དེ་ཉིད་ལས་གཟུགས་ཀྱི་ལྗིད་ཚད་འདི་ཚུ་ག་དེ་སྦེ་ཡོད་ག་མེད་ག་དབྱེ་ཞིབ་འབད་ཞིནམ་ལས་དེ་ལས་འདི་དང་བསྟུན་པའི་གི་དེ་ལས་གསོ་བའི་གི་ཧོང་ཏོ་ལས་བསླབ་བྱ་བྱིན་དགོཔ། འདི་ད་ལྟོ་ནཱ་ལུ་ང་བཅས་ར་གིས་གྲོས་བསྡུར་འབད་དོ་བཟུམ་སྦེ་ནཱ་ལུ་ཞུ་བ་ཕུལ་དོ་བཟུམ་སྦེ་ར་གཟུགས་ལྗིད་ཚད་ཉམས་ལེགས་ཉམས་གནམ་མེད་ས་མེད་ཡོདཔ་འདྲ་བཟུམ་འབད་བ་ཅིན་ཟས་བཅུད་ཀྱི་སྐོར་ལས་འདི་ནང་ལུ་བསླབ་བྱ་བྱིན་དགོཔ་དང་འདི་ནང་དེ་ཉིད་ལས་ལུས་སྦྱོང་འབད་དགོཔ་དང་ལུས་སྦྱོང་འབད་དགོ་པ་ཅིན་ཚད་གཞི་ག་དེམ་ཅིག་འབད་དགོཔ་ཨིན་ན་འདི་ཚུ་བསླབ་བྱ་མ་ཏོག་ཏོ་སྦེ་བྱིན་ནི་གི་ནང་ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སྨན་ཁང་ཡོད་རིགས་ཡོད་ཚད་ནང་ལུ་ང་བཅས་གསོ་བའི་ལྷན་ཁག་དང་དེ་བཟུམ་སྦེ་མཉམ་འབྲེལ་ཐོག་ལས་སྦེ་ང་བཅས་འཛམ་གླིང་སྤྱི་ཚོགས་ཀྱི་མཉམ་འབྲེལ་ཐོག་ལས་སྦེ་ཏེ་སྦྱོང་བརྡར་དང་འདི་ཚུ་ཕུལ་ཏེ་ར་ཡོད། དེ་བཟུམ་སྦེ་ར་ད་ལྟོ་གཡུས་སྒོ་ནང་ལས་ཕར་ཡོད་མི་སྨན་ཁང་གི་ནང་ལུ་ཡོད་མི་གསོ་བའི་ལས་བྱེདཔ་འདི་ཚུ་གིས་འབད་དེ་འབད་རུང་ཏེ་གོ་བརྡ་སྤྲོད་དེ་གི་ར་ཡོད་ཟེར་ཞུ་ནི་ལགས། ད་ཁྲག་ཤུགས་ཀྱི་ནད་གཞི་འདི་ང་བཅས་ར་ལུ་ཡོད་པ་ཅིན་དེ་གི་གནོད་པ་གཟུགས་ཁ་ལུ་དེ་གི་ཉེན་ཁ་ཚུ་ག་ཅི་ར་འབྱུང་འོང་ག་ཟེར་མི་ཅིག། ལགས། ད་མ་པ་ཁྲག་ཤུགས་ཀྱི་ནད་གཞི་གིས་སྦེ་ག་ཅི་ང་བཅས་གཟུགས་ནང་ན་ག་ཅི་འབྱུང་འོང་ཟེར་བ་ཅིན་ཁྲག་ཤུགས་ཀྱི་ཡུན་རིངམོ་སྦེ་མཐོ་དྲགས་སྦེ་སྡོད་ད་པ་ཅིན་ད་ང་བཅས་རའི་གཟུགས་ཁ་ལུ་ཁྲག་གི་རྩ་འདི་ག་ཏེ་ཡོདཔ་ཨིན་ལགས། ཁག་ཆེ་ཤོས་ར་ག་ཏེ་ཡོདཔ་ཟེར་བ་ཅིན་ང་བཅས་རའི་ཀླདཔ་དོན་ཧིང་མཁལ་རྡོག་དེ་ལས་མིག་ཏོ་ཨ་ནི་ཚུ་ནང་ཡོདཔ་ཨིན་ལགས། ཏེ་ཁྲག་ཤུགས་འདི་ཡུན་རིངམོ་སྦེ་སྡོདཔ་འདྲཝ་ཅིག་འབད་བ་ཅིན་ཨ་ནི་ཁྲག་གི་རྩ་འདི་ཚུ་མེདཔ་བཏང་ཏེ་གནོད་པ་བཀལཝ་ད་ལུ་ང་བཅས་ར་གི་ད་ནད་གཞི་འདྲཝ་མ་འདྲཝ་ཐོན་ནི་ཉེན་ཁ་སྦོམ་ཡོད་ཟེར་ཞུ་ནི་ལགས། དེ་ནང་ལས་ནད་གཞི་དོན་ཧིང་གི་ནད་གཞི་ཧཱརཊ་ཕེ་ལི་ཡར་ཟེར་སླབ་མས་ལགས། ཧཱརཊ་ཨེ་ཊེཀ་ཟེར་སླབ་མས། དེ་ལས་མཁལ་རྡོག་གི་ནད་གཞི་ཀིཌ་ནི་ཕེལ་འགྱོ། ཌའི་ལི་སིས་རྐྱབ་དགོཔ་ཐོན་སྨོ་ལགས། དེ་ལས་གསུམ་པམ་ཟེརཝ་ད་མིག་ཏོ་འདི་ཚུ་མིག་ཏོ་གི་རྩ་འདི་ཚུ་མེདཔ་བཏང་འབདཝ་ད་མ་མཐོངམ་འགྱོ། ཨ་ནི་འགྱོ་ནི་གི་ཉེན་ཁ། དེ་ལས་སི་ཊོརོཀ་ལགས་གཟེར་ནད་ཟེར་སི་ཊོརོཀ་གི་ཐོབ་ནི་གི་ཉེན་ཁ་སྦོམ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས་སོ། ཉེན་ཁ་ཚུ་ནཱ་དྲུང་འཚོ་གིས་གསུངས་མི་འདི་ཉན་དོ་ད་གནམ་མེད་ས་མེད་ཉེན་ཁ་སྦོམ་འདུག་ཟེར། ད་ཉེན་ཁ་འདི་སྦོམ་འགྱོ་འགྱོ་ར་ང་བཅས་ཀྱིས་དེ་སྦེ་ར་མ་བཞག་པར་ཞིན་ན་སྔོན་འགོག་ཁག་ཆེ་བས་ལགས། ད་སྔོན་འགོག་ཟེརཝ་ད་ལུ་གཅིག་འདི་ད་ཅི་ནཱ་ཟས་བཅུད་མཁས་མཆོག་གིས་གསུངས་ཏེ་ང་བཅས་ར་འབྲུག་པའི་གི་འཚོ་བའི་གནས་སྟངས་ལས་བརྟེན་ཏེ་གིས་སྦེ་ཐོབ་པས་ཟེརཝ་ད་ང་བཅས་ར་གི་བཟའ་ཐངས་ལས་བརྟེན་ཏེ་གིས་སྦེ་ཨིན་པས་ཟེར། ང་བཅས་ར་འབྲུག་པའི་གི་ང་བཅས་ར་འབྲུགཔ་ཚུ་གི་ནང་དུ་བཞེས་སྒོ་བཟའ་ཐངས་ནང་ལུ་བསྒྱུར་བཅོས་འབད་དགོཔ་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ག་ཅི་འབད་དགོཔ་ཡོད་ག་གི་ལམ་སྟོན་ཅིག་བསླབ་བྱ་ཅིག་བཀའ་དྲིན་བསྐྱང་གནང་ཟེར། དཔེར་ན་འབད་བ་ཅིན་ད་ང་བཅས་ར་གི་བཞེས་སྒོ་ཟཝ་ད་ལུ་བཞེས་སྒོ་གི་བཅུད་གུ་འཇུག་དགོ་པས་ལགས། བཞེས་སྒོ་གི་བཅུད་ནང་ལུ་ད་དཔེར་ན་ང་བཅས་ཀྱིས་ད་མང་ཆེ་ཤོས་སྦེ་ཟ་མི་ང་བཅས་འབྲུགཔ་འདི་ཚུ་གིས་འདི་མངམ་ར་ང་བཅས་ལྟོ་སྦེ་ཟ་མི་འདི་ལུ་གཙོ་བོ་བཏོནམ་མས་པ་ལགས། ལྟོ་སྦེ་ཟ་མི་འདི་དཔེར་ན་འབད་བ་ཅིན་འབྲུ་སྣ་གི་རིགས་འདི་ཚུ་མས་སྨོ་ལགས། ཏེ་འདི་ནང་ལུ་འདི་ག་ར་ད་ཀར་བོ་ཧའི་ཌེཊ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་ཏེ་འདི་ཅི་ནི་གི་བཅུད་མས་པ་ལགས། ཟཝ་ད་འདི་མངམ་སྦེ་མི་འོང་། དེ་འབདཝ་ད་ཁ་ལས་མར་ཟ་ཕོཝ་ནང་ལྷོད་ཞུ་བའི་སྒང་ལས་ཅི་ནི་ལུ་འགྱུརཝ་མས་པ་ལགས། གུ་ལུ་ཀོསི་ལུ། སོ་ཨ་ནི་འདི་ཚུ་འདི་ང་བཅས་ཁེ་ཀོ་བཏོན་ནི་གི་བཞེས་སྒོ་མས་པ་ལགས། བཞེས་སྒོ་གི་བཅུད། དེ་ལས་ད་རུང་ཕར་གཡུས་ཁ་ལས་ཕར་སྡོད་མི་འདི་ཚུ་སྦེ་འབད་བ་ཅིན་འདི་ལཱ་འབད་འུ་སྡུག་འབདཝ་ད་ལུ་ལྟོ་འདི་ཨ་ཙི་མང་སུ་སྦེ་ཟ་ད་རུང་ཏེ་འདི་ཕར་ཟ་ཟཝ་འདི་ཞུ་ཚུགསཔ་ད་ལུ་གཟུགས་ཁ་ལུ་ཉམས་སྦེ་མི་སྡོད་པ་ལགས། ཏེ་དེ་ལས་ང་བཅས་ཁྲོམ་ཁར་སྡོད་མི་འདི་ཚུ་དེ་ལས་ང་བཅས་ཡིག་ཚང་ནང་ཕར་འགྱོ་མི་བླམ་ཆོསཔ་དང་ཨ་ནེམ་འདི་ཚུ་ཚོང་རྐྱབ་མི་འདི་ཚུ་ཏེ་ད་རེས་ནངས་པ་ཌའི་བི་ཊིསི་ཟེར་སླབ་རུང་འདྲ་ཁྲག་ཤུགས་ཟེར་སླབ་རུང་འབུ་ནི་མེད་པའི་ནད་གཞི་སྨོ་ལགས། ཨོ་བི་སི་ཊི་ཟེར་ཉམས་ཚད་ལས་བརྒལ་སྦེ་བཏང་མི་འདི་ཚུ་ག་ར་མང་ཆེ་ཤོས་ཅིག་ཁྲོམ་ཁ་ལས་ཕར་འདུག་པ་ལགས། ཨ་ནི་འདི་ཚུ་འདི་ཏེ་བཞེས་སྒོ་བཟའ་ཐངས་འདི་ཏེ་ཕར་གཡུས་ཁ་མི་ནགཔ་འདི་ཚུ་གིས་བཟུམ་སྦེ་ར་ཟ་སྡོད་ནུག། དེ་འབདཝ་ད་ཏེ་ལུས་སྦྱོང་འབད་ནི་མེད་ལཱ་འབད་འུ་སྡུག་ནི་མེད་ཞུ་མ་ཚུགས་པའི་སྒང་ལས་གཟུགས་ཁ་ལུ་ཉམས་ཚད་ལས་བརྒལ་སྦེ་བཏང་སྦེ་སྡོདཔ་མས་སྨོ་ལགས། ཨ་ནི་འབདཝ་ད་ལུ་ཏེ་དེ་ལས་ ད་འདི་ནང་ལུ་ཅི་ནི་གི་བཅུད་རྐྱངམ་ཅིག་མེན་པས་ལགས། ད་རུང་ད་ཅི་ལོག་ཅི་ར་ཞུ་དགོ་པས་ལགས། ཚྭ་གི་བཅུད་དེ་འདུག་སྨོ་ལགས། ཚྭ་ནང་ལུ་ཡོད་མི་གི་སོ་ཌི་ཡམ་ཟེར་མི་གི་བཅུད། ད་རུང་འདི་དང་ཅོག་ར་འཐདཔ་སྦེ་ད་རུང་ང་བཅས་ཀྱིས་ཏེ་རུང་གསོ་བའི་གི་ལྷན་ཁག་གི་ཞིབ་འཚོལ་དང་འཁྲིལཝ་ད་ལུ་གནམ་ལོ་2023གྱི་ཞིབ་འཚོལ་དང་འཁྲིལཝ་ད་ལུ་ང་བཅས་འབྲུགཔ་འདི་ཚུ་གིས་ད་རུང་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་མ་པ་ལས་ལངམ་སྦེ་མི་བཞེས་པས་ཟེར་ལགས། ཏེ་ཉིནམ་གཅིག་ནང་འབད་བ་ཅིན་ཡོདཔ་ཅིག་ཕོརཔ་ང་བཅས་ཀྱིས་ཚོདམ་ཟ་མི་གི་ཕོརཔ་འབད་བ་ཅིན་ཕོརཔ་ལྔ་ལྔ་གི་རྩིས་ཟ་དགོ་པས་ཨིན་མས་ལགས། འཛམ་གླིང་གསོ་བའི་གཞི་ཚོགས་འདི་ཚུ་གི་ཁ་ཐུག་ལས་འབད་བ་ཅིན། དེ་འབདཝ་ད་ཨ་ནེམ་ཅིག་སྦེ་བཞེས་མི་འདི་ང་བཅས་འབྲུགཔ་འདི་ཚུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་ལས་70དེ་ཅིག་གིས་ཚོད་བསྲེ་དང་ཤིང་འབྲས་ཀྱི་རིགས་འདི་ཚུ་ལངམ་སྦེ་མི་བཞེས་པས་ཟེར་ལགས། དེ་ལས་ཚོད་བསྲེ་དང་ཤིང་འབྲས་འདི་ཚུ་ནང་ད་རུང་བཅུད་ད་རུང་ཨ་ནི་པོ་ཊེ་ཤི་ཡམ་ཟེར་སླབ་འབད་རུང་ཚྭ་གི་བཅུད་ཅིག་འདུག་པ་ལགས། ཨ་ནི་འདི་ཚུ་ཡང་ཏེ་ད་ང་བཅས་ཀྱི་ད་ཚྭ་ནང་ཡོད་མི་གི་བཅུད་བཟུམ་སྦེ་ར་ཡོདཔ་ཅིག་འདྲ་འདྲ་སྦེ་ཡོད་པ་ཅིན་འདི་གིས་སྦེ་ཏེ་དྲག་ཤུགས་དང་དེ་ལས་ནང་ཟུམ་ནང་ལུ་ཏེ་ད་བཀག་ཐབས་འབད་ཚུགས་ཟེར་ལགས། ཨ་ནི་སྦེ་ཞིབ་འཚོལ་མཛད་དེ་འདུག་ལགས། ཨ་ནི་འབདཝ་ད་ལུ་ང་བཅས་ར་གི་ད་བཞེས་སྒོ་འདི་ཟ་ཐངས་འབད་བ་ཅིན་ཏེ་དཔེ་དཔེ་འདི་སྦེ་སྨོ་ལགས། ལྟོ་གི་ཚད་གཞི་འདི་ཨ་ཙི་མར་ཕབ་རང་ལཱ་གནམ་མེད་ས་མེད་འུ་སྡུག་པའི་གི་ལཱ་འབད་ནི་མིན་འདུག། ལུས་སྦྱོང་གནམ་མེད་ས་མེད་ཅིག་འགྱོ་ནི་མིན་འདུག་ཟེར་བ་ཅིན་ལྟོ་གི་ཚད་གཞི་འདི་མར་ར་ཕབ། དེ་ལས་དེ་དང་འདྲཝ་སྦེ་ཏེ་བཅུད་སོ་སོ་འདི་པྲོ་ཊིན་ཟེར་སླབ་མས་ལགས། ང་བཅས་ཀྱི་ཤ་ཉ་སྒོང་རྡོག་གི་རིགས་འདི་ཚུ་དར་ཚིལ་གྱི་རིགས་འདི་ཚུ་སྨོ་ལགས། དེ་ལས་ཨོམ་གྱི་རིགས་འདི་ཚུ་དེ་ལས་ཚོད་བསྲེ་ཚོདམ་བསྲེ་ནང་ལས་འབད་བ་ཅིན་ཏེ་དཱལ་ལོ་ཅ་ན་ལོ་སྲནམ་ཅུམ་གྱི་རིགས་འདི་ཚུ་འབད་བ་ཅིན་ཏེ་རུང་པྲོ་ཊིན་ཟེར་མི་འདི་ང་བཅས་གཟུགས་སྟོབས་སྒྲིང་སྒྲིང་སྦེ་བཞག་ནི་གི་མ་སལ་འདི་ཚུ་སྒྲིང་སྒྲིང་བཟོ་ནི་གི་དོན་ལུ་གནམ་མེད་ས་མེད་ཕན་པས་པ་ལགས། ཁྲག་བཏང་ནི་ཨིན་རུང་འདྲ་ག་ཅི་གཟུགས་ཁ་ལུ་བཅུད་ཁག་ཆེ་ཏོག་ཏོ་འདི་ཚུ་ག་ར་ཨ་ནི་པྲོ་ཊིན་ནང་ལས་ཐོབ་པས་པ་ལགས། ཨ་ནི་བཟུམ་འདི་ཚུ་ཨ་ཙི་ཅིག་ཡར་སེང་དེ་ལས་འདི་དང་འདྲཝ་སྦེ་ཏེ་ད་ད་རེས་ནངས་པ་ག་ར་ཨ་ནི་སྦེ་ཇང་ཕུཌ་ཟེར་སླབ་མས་སྨོ་ལགས། པེ་ཀེཊ་གི་བཞེས་སྒོ་འདི་ཚུ་ག་ཏེ་དྲག་དྲག་མར་ཕབ། པྲོ་སེསི་ཕུཌ་ཟེར་སླབ་ཨ་ནི་འདི་ཚུ་ག་ཏེ་དྲག་དྲག་མར་ཕབ་འབད་ཚུགས་པ་ཅིན་ཏེ་འདི་བཀག་ཐབས་ནང་ལུ་གནམ་མེད་ས་མེད་ཏེ་ཕན་པ་འདུག་ཟེར་ལགས། ང་བཅས་ར་ཁྲག་ཤུགས་ཀྱི་ནད་གཞི་ཡོད་མི་ཚུ་ལུ་དོགས་པ་ག་ཅི་འདུག་ཟེར་བ་ཅིན་ཁོང་ལུ་ལུས་སྦྱོང་ག་ཅི་བཟུམ་ཅིག་འབད་བ་ཅིན་ཁོང་ལུ་ཕན་ག་ཟེར། ཨ་ནི་ལུས་སྦྱོང་འབད་མི་ལས་བརྟེན་ཏེ་གིས་སྦེ་ཁོང་སྨན་མ་ཟ་བར་སྡོད་སྨན་བཅོས་མ་འབད་རུང་བཏུབ་ག་ཟེར། སྨན་བཅོས་ཀྱི་ཚབ་མ་སྦེ་ལུས་སྦྱོང་གིས་བཏུབ་ག་ཟེར་གྱི་དོགས་པ་བཀོད་མི་རེ་འདུག། དེ་ཅིག་ག་ཅི་ཟེར་ནི་ཡོད་ག་ཟེར། ཏེ་འདི་གི་ཐད་ཁར་ལྷོདཔ་ད་ལུ་ང་བཅས་ཁག་ཆེ་ཤོས་འདི་ར་ལགས། ཏེ་ང་བཅས་ཀྱི་དབྱེ་རིམ་གྱི་སྐོར་ལས་མཁྱེན་དགོ་པའི་ཁག་ཆེ་བས་ལགས། ཁྲག་ཤུགས་ཀྱི་ཐད་ཁར་ལྷོདཔ་ད་ལུ་ཏེ་ཁྲག་ཤུགས་ཀྱི་ཐད་ཁར་ལྷོདཔ་ད་དབྱེ་རིམ་དང་པ་གི་ནང་ཡོད་པ་ཅིན་ཏེ་མང་ཆེ་ཤོས་ར་མ་པ་ལུས་སྦྱོང་དང་དེ་ལས་ཁ་སྲུང་འབད་དེ་གིས་སྦེ་ཏེ་མར་ཕབ་བཏང་ཚུགས་ལགས། ཏེ་བཏང་ཞིནམ་ད་དེ་ལས་སྨན་འདི་དུས་ཐོག་ལས་ཏེ་བཞག་ནི་མི་འོང་ལགས། ཏེ་རོགས་དྲུང་འཚོ་འདི་ཚུ་དང་གཅིག་ཁར་ཌོག་ཊར་འདི་ཚུ་དང་གཅིག་ཁར་ཏེ་དཔྱད་ཞིནམ་ད་ཁྲག་ཤུགས་ཀྱི་ཚད་གཞི་འདི་མར་ཕབ་སྟེ་ར་དུས་ཡུན་མངམ་སྦེ་སྡོད་པ་ཅིན་ཏེ་འདི་ནང་ལུ་བཀག་ཐབས་དང་ཡང་ཅིན་སྨན་འདི་ཏེ་བཞག་ནི་ཨིན་ན་དེ་ལས་ཕར་ལས་སྦེ་རོགས་དྲུང་འཚོ་འདི་ཚུ་གིས་སྦེ་ཐག་བཅད་འོང་ལགས། ཏེ་དེ་བཟུམ་སྦེ་ར་ཏེ་དབྱེ་རིམ་གཉིས་པ་དང་གསུམ་པ་ནང་ཡོདཔ་བཟུམ་ཅིག་འབད་བ་ཅིན་ཏེ་ལུས་སྦྱོང་དང་དེ་ལས་ཁ་སྲུང་འབད་མི་འདི་ཏེ་སྨན་གྱི་རྒྱབ་སྐྱོར་བཟུམ་ཅིག་སྦེ་ཨིན་ལགས། ཏེ་འདི་ནང་ལུ་སྨན་འདི་བཞེས་པའི་གི་སྐབས་ལུ་ལུས་སྦྱོང་འབད་ཁ་སྲུང་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་སྨན་གྱི་ཤུགས་ཡང་ཅིན་སྨན་གྱི་གྱངས་ཁ་འདི་ཚུ་ཏེ་མར་ཕབ་བཏང་ཚུགས་པའི་གི་ནུས་པ་ཡོད་ལགས། དེ་འབདཝ་ད་སྨན་གྱི་ཚབ་མ་འབད་དེ་འདི་ལུས་སྦྱོང་དང་ཁ་སྲུང་རྐྱངམ་གཅིག་གིས་ཏེ་དབྱེ་རིམ་གཉིས་པ་དང་དེ་ལས་གསུམ་པ་ནང་ལྷོད་པ་ཅིན་ཏེ་མི་བཏུབ་ཟེར་ཞུ་ནི་ལགས། དེ་བཟུམ་སྦེ་ར་ད་ནཱ་གི་དྲི་བ་དང་པ་གི་ནང་ལུ་ལགས། ད་དང་པ་གི་ལན་ཕུལཝ་འདྲཝ་ཅིག་འབད་བ་ཅིན་ལགས། ད་ལུས་སྦྱོང་ག་བཟུམ་ཅིག་འབད་དགོ་ག་ཟེར། ད་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ལགས། སྤྱིར་བཏང་ལུ་མ་པ་ང་བཅས་མང་ཤོས་ཀྱིས་ར་ཏེ་འཇམ་ཤོས་ར་ཏེ་ལུས་སྦྱོང་གི་ཐད་ཁར་ལྷོདཔ་ད་ལུ་ཏེ་ལམ་རྒྱུག་ནི་འདི་ཨིན་མས་སྨོ་ལགས། ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ལགས། ཆ་རོགས་ཚུ་གིས་གསུངས་དོ་བཟུམ་སྦེ་ར་ནཱ་ལུ་ད་སྣུམ་འཁོར་གྱི་ཚབ་མ་སྦེ་ལམ་སྦེ་བྱོན་ཚུགས་པ་ཅིན་ལགས། དེ་མ་པ་ལུས་སྦྱོང་ཨིན་ལགས། མ་པ་ང་བཅས་ཀྱི་དངོས་ཁམས་རིག་ལྡན་སྨན་བཅོས་ཀྱི་ཧོང་ཏོ་ལས་འབད་བ་ཅིན་ལུས་སྦྱོང་གི་དབྱེ་རིམ་ཨོ་ང་བཅས་ཁག་ཆེ་འདི་སོ་སོ་སྦེ་ཁག་ཆེ་སྟེ་ཡོདཔ་ད་ལུ་དང་པ་འདི་ཨེ་རོ་བིག་ཨེགསར་སའིཛ་ཟེར་ལགས། སོ་ཨ་ནཱ་ལུ་ང་བཅས་ཀྱི་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་དོན་ལུ་ལུས་སྦྱོང་ཡོད་ལགས། ཏེ་འདི་གི་ཐད་ཁར་ལྷོདཔ་ད་ལུ་ཏེ་འཛམ་གླིང་གཙོ་བོའི་གི་ཤེས་ཚོགས་དང་གཅིག་ཁར་འཁྲིལཝ་ད་ལུ་ཏེ་འབད་ཚུགས་པ་ཅིན་ཉིནམ་གཅིག་ནང་ལུ་ཉུང་ཤོས་ར་ཏེ་སྐར་མ་30གི་རྩིས་འབད་དགོ་ཟེར། ཏེ་བདུན་ཕྲག་གཅིག་ནང་ཉིནམ་ལྔ་དེ་ཅིག་ལགས། ཏེ་ཡོངས་བསྡོམས་སྦེ་རྐྱབ་པ་ཅིན་བདུན་ཕྲག་གཅིག་ནང་ལུ་ཏེ་ང་བཅས་ཀྱི་སྐར་མ་ནང་ཕབ་པ་ཅིན་150དེ་ཅིག་ཏེ་ཨེ་རོ་བིག་ཨེགསར་སའིཛ་གི་ལུས་སྦྱོང་འདི་འབད་དགོ་ཟེར་ཨ་ནི་སྦེ་བཀོད་དེ་འདུག། ཏེ་ཨེ་རོ་བིག་ཨེགསར་སའིཛ་ཟེར་སླབ་ད་ད་རུང་དོགས་སེལ་འབད་བ་ཅིན་གློཝ་དང་དོན་ཧིང་གི་ཁེ་ཀོ་བཏང་ནི་གི་མེན་རུང་ལགས། ཏེ་ལུས་སྦྱོང་དཔེ་འབད་བ་ཅིན་ང་བཅས་བང་རྒྱུག་ནི་གི་ཅིག། དེ་ལས་ལམ་མགྱོགས་སུ་ཅིག་སྦེ་རྒྱུག་ནི་གི་རྩལ་རྐྱབ་ནི་ལོ་ཞབས་ཁྲ་རྐྱབ་ནི་གི། དེ་ལས་ད་ང་བཅས་ནཱ་གི་ནང་བཟུམ་ཅིག་འབད་བ་ཅིན་ཏེ་མཆོད་རྟེན་སྐོར་ར་རྐྱབ་སྦེ་ཤུགས་སྦེ་རྒྱུག་ནི་གི་ཅིག། ཏེ་ཡང་ཅིན་མདའ་འདི་ཚུ་རྐྱབ་འབདཝ་ད་མདའ་དང་སྡེར་མགོ་འདི་ཚུ་རྩེད་འབད་བའི་སྐབས་ལུ་ཏེ་ཕར་དང་ཚུར་མངམ་འགྱོ་དགོཔ་ཐོན་འབད་བའི་སྐབས་ལུ་ཏེ་བུང་མངམ་སྦེ་ལེན་དགོ་མི་འདི་ཚུ་ལུ་ཏེ་ཨེ་རོ་བིག་ཨེགསར་སའིཛ་ཟེར། ཏེ་དབྱེ་བ་གཅིག་འདི་ཨ་ནི་ཨིན་ལགས། ད་གཉིས་པ་འདི་ང་བཅས་ཀྱི་ཨ་ནི་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ཨ་ནི་ལུས་སྦྱོང་འབད་དགོ་པའི་ཁག་ཆེ་ལགས། ཏེ་འདི་ནང་ལུ་འདི་ག་ཅི་སྦེ་ཟེར་བ་ཅིན་ཏེ་ཁྲག་ཤུགས་ཡོད་མི་དང་གཅིག་ཁར་སྦེ་མང་ཆེ་ཤོས་ར་ཏེ་ང་བཅས་ཀྱི་གཟུགས་ཀྱི་ད་ཅི་ལྗིད་ཚད་ཀྱི་སྐོར་ལས་བཟུང་སྟེ་འདི་བཟུམ་སྦེ་ར་ཏེ་ང་བཅས་ཌའི་བི་ཊིསི་ཟེར་གོ་རམ་གྱི་ན་ཚ་ཡོད་མི་གི་ཏེ་འདི་གི་ཐད་ཁར་ལྷོདཔ་ད་ལུ་སི་ཊེན་ཐེ་ནིང་ཨེགསར་སའིཛ་ཟེར་ཁེ་ཀོ་བཏང་ནི་གི་ལགས། ལུས་སྦྱོང་འདི་ཚུ་འབདཝ་འདྲཝ་ཅིག་འབད་བ་ཅིན་ཏེ་ཐད་ཀར་དུ་ཏེ་ འདི་ནང་ལུ་ཕན་པ་ར་ཡོདཔ་ཨིན་ལགས། ཏེ་དེ་བཟུམ་སྦེ་གསུམ་པ་གི་དབྱེ་བ་འདི་ལགས་ལུས་སྦྱོང་གི་དབྱེ་བ་འདི་འབད་བ་ཅིན་ཏེ་ང་བཅས་རི་ལེག་སེ་ཤཱན་ཨེགས་སར་སའིཛ་ཟེར་བུང་གཏོང་ལེན་འབད་ནི་གི་ལགས་ད་སྒོམ་རྐྱབ་ནི་གི་ལུས་སྦྱོང་འདི་ཚུ་འབད་ཚུགས་པ་ཅིན་ཏེ་འདི་ནང་ལུ་ང་བཅས་སེམས་ཁ་གི་ཚ་གྱང་དང་དེ་ལས་སྡུག་བསྔལ་འདི་ཚུ་ཨ་ཙི་ཕབ་བཏང་ཞིནམ་ད་དེ་ལས་ཞི་བདེ་ཐོབ་ནི་གི་ནང་ལུ་དེ་ལས་ལྷག་པར་དུ་ཁྲག་ཤུགས་མར་ཕབ་ནི་ལུ་ཏེ་ཕན་པ་ཡོད་ཟེར་ཞུ་ནི་ཨིན་ལགས། ཏེ་ངོ་མ་ར་ཁྲག་ཤུགས་ཀྱི་ནད་གཞི་མ་ཐོབ་པར་སྦེ་སྔོན་འགོག་འབད་ནི་འདི་ཁག་ཆེ་ལགས། ཐོབ་ཚར་བ་ཅིན་འདི་མར་ཕབ་རྐྱབ་ནི་འདི་ཁག་ཆེ་ལགས། ཨ་ནི་འབདཝ་ད་མཇུག་གི་བསླབ་བྱ་དང་ལམ་སྟོན་ཅིག་ག་ཅི་ར་གནང་ནི་ཡོད་རུང་ལས་རིམ་གཟིགས་མི་ཚུ་ལུ། ལགས་སོ་ལགས། ད་མཇུག་ར་ད་འབྲུག་རྒྱང་བསྒྲགས་ལས་རིམ་གཟིགས་གནང་མི་ག་ར་ལུ་ལགས། ང་རའི་ཧོངས་ལས་འབད་བ་ཅིན་ད་ཁྲག་ཤུགས་ཀྱི་ནད་གཞི་འདི་གནམ་མེད་ས་མེད་ཉེན་ཁ་ཅན་གྱི་ནད་གཞི་ཨིན་ཟེར་ཞུ་ནི་ལགས། ད་ཁྲག་ཤུགས་ལས་བརྟེན་ཏེ་གིས་སྦེ་ནདཔ་མང་ཤོས་ར་དོན་ཧིང་གི་ནད་གཞི་ཐོབ། ད་ལྟོ་ཚུན་ཚོད་ང་བཅས་ར་གི་ཀེཐ་ལེབ་ནང་ལགས་ལོ་གཉིས་ཀྱི་ནང་འཁོད་ནང་400་དེ་ཅིག་གིས་ཨ་ནི་གཤག་བཅོས་འབད་ཡི་ལགས། དེ་ནང་ལས་200་དེ་ཅིག་གིས་དོན་ཧིང་ནད་གཞི་ཐོབ་སྟེ་འདུག་ལགས། 200་དེ་ཅིག་དོན་ཧིང་ནད་གཞི་ཐོབ་པའི་ནང་ལས་བརྒྱ་ཆ་ལས་འབད་བ་ཅིན་80་དེ་ཅིག་གིས་ཁྲག་ཤུགས་འདི་མ་པ་ལས་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་དེ་དང་འདྲཝ་སྦེ་ད་གཟེར་ནད་ཐོབ་མི་འདི་ཚུ་ལགས། སི་ཊོརོཀ་ཐོབ་མི་ནདཔ་འདི་ཚུ་ཡང་མང་ཤོས་ར་ཁྲག་ཤུགས་ཀྱི་ནད་གཞི་ར་འོང་མས་ཟེར་ཞུ་ནི་ལགས། ད་ཨ་ནི་འབད་ནི་འདི་གིས་ད་གཅིག་འདི་ད་ཁྲག་ཤུགས་ཐོབ་མི་མ་ཐོབ་མི་ཆ་ཁྱབ་ལུ་གཅིག་འདི་ཨ་ནི་ད་ལུས་སྦྱོང་དང་ད་བཞེས་སྒོ་གི་ཐོག་ལས་སྦེ་ད་བཀག་ཐབས་འབད་ནི་གི་གཅིག་ལགས། ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་མང་ཤོས་ར་ཚ་གྱང་ག་ཅི་འབགཔ་མས་ཟེར་བ་ཅིན་ད་ཁྲག་ཤུགས་ལས་བརྟེན་ཏེ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་ཏེ་ཨ་ནི་ཚ་གྱང་མ་འབག་པར་མང་ཤོས་ར་ད་སྨན་ཟཝ་ད་ལུ་དེ་གི་གནོད་པ་ག་དེ་སྦེ་བཀལ་འོང་ག་ཟེར་སའིཌ་ཨི་ཕེཀཊ་ག་དེ་སྦེ་ཐོན་འོང་ག་ཟེར། ཚར་གཅིག་ཨ་ནི་འགོ་བཙུགས་ཞིནམ་ལས་མི་ཚེ་གཅིག་ཟ་དགོཔ་ཐོནམ་མས་ཟེར། དེ་བ་འདི་མ་ཟཝ་དྲག་པས་ཟེར། ཨ་ནི་སྦེ་མནོ་བསམ་བཏང་ཐངས་འདུག་པ་ལགས། ཏེ་དེ་སྦེ་མ་བཏང་ཞིནམ་ད་ད་ཁྲག་ཤུགས་ཡོད་མི་ཆ་ཁྱབ་ཀྱིས་ད་ལུས་སྦྱོང་འབད་བཞེས་སྒོ་ཡང་ཁ་གསོ་སྨོ་ཤིག་ལགས། ད་དེ་དང་གཅིག་ཁར་ད་རང་གི་ཁྲག་ཤུགས་དང་འཁྲིལ་ཏེ་སྨན་ཡང་བཞེས་པ་ཅིན་ལགས། ད་དེ་གིས་ཕན་པ་སྦོམ་འབྱུང་ནི་ཨིན་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ནཱ་སློབ་དཔོན་དཀར་ཆུང་ལུ་ད་ཁྲག་ཤུགས་ཀྱི་བརྟག་ཞིབ་ཡང་གནང་དགོ་པས་གནང་ས་ནུག། ཉེན་ཁ་དང་གནོད་པ་ཚུ་ག་ར་ང་བཅས་ནཱ་གྲོས་བསྡུར་གྱི་རིམ་པ་ནང་ཐོན་ཡི་ཟེར། ད་འདི་ཚུ་བཀག་ཐབས་འབད་དགོ་སྔོན་འགོག་སྒྲིག་དགོ་ལྷན་ཁག་གི་ཁ་ཐུག་གི་ལས་རིམ་ཚུ་གནམ་མེད་ས་མེད་ཁག་ཆེ་ཟེར། ཨ་ནི་འབདཝ་ད་འདི་ཚུ་གདོང་ལེན་འབད་ནི་གི་དོན་ལུ་འཆར་གཞི་དང་ལས་རིམ་གྱི་རིམ་པ་རེ་ག་ཅི་སྒྲིག་དོ་ག་ཟེར་མི་ཅིག། ལགས་སོ། ད་ང་བཅས་ཀྱི་འདི་ནང་ལུ་ད་གཙོ་བོ་ར་ཁག་ཆེ་ཏོག་ཏོ་མ་པ་མ་བུ་གི་ནད་གཞི་གི་ནང་ལུ་ཐད་ཁར་ལྷོདཔ་ད་ལུ་གཅིག་ལས་བལྟ་བ་ཅིན་མ་པ་གསོ་བའི་ལྷན་ཁག་གི་འགན་ཁུར་རྐྱངམ་ཅིག་མེན་པས་ཞུ་ནི་ལགས། ད་ལས་སྡེ་ལས་ཁུངས་རང་རང་ས་སོ་སོ་ད་འདི་ནང་དེ་ཉིད་ལས་མི་ངོམ་རེ་རེ་བཞིན་དུ་གིས་ར་ཚ་གྱང་འབག་སྟེ་གིས་སྦེ་འགན་ཁུར་ལེན་དགོཔ་འདི་ཁག་ཆེ། ཨིན་དེ་འབད་རུང་ར་ད་ལྟོ་གསོ་བའི་ལྷན་ཁག་གི་ཧོངས་ལས་འདི་ནང་ལུ་ང་བཅས་ཀྱིས་གདོང་ལེན་ཟེར་རུང་འདི་ནང་ལུ་གཙོ་བོ་ར་ང་བཅས་ཀྱི་གོ་བརྡ་གི་སྤེལ་ནི་གི་ནང་ལུ་འདི་ང་བཅས་ཀྱི་གཙོ་རིམ་བཟུམ་ཅིག་ར་ང་བཅས་གསོ་བའི་ལྷན་ཁག་གིས་འདི་ནང་ལུ་སྦྱོང་བརྡར་ཕུལ་ཏེ་གིས་སྦེ་ང་བཅས་ཀྱི་གསོ་བའི་ལས་བྱེདཔ་འདི་ཚུ་གི་གོ་བརྡ་གི་ལས་རིམ་ནང་ལུ་ང་བཅས་ཀྱིས་འགོ་དང་འདི་འབད་དོ་ཞུ་ནི་ལགས། ཏེ་གཉིས་པ་ཟེརཝ་ད་ལུ་འདི་ཁག་ཆེ་ཏོག་ཏོ་ཅིག་ང་བཅས་ར་གི་ཆོས་དང་གསོ་བ་གི་ཐོག་ལས་སྦེ་མཉམ་འབྲེལ་གྱི་ཐོག་ལས་སྦེ་གོ་བརྡ་གི་ལས་རིམ་ནང་ལུ་ཕན་ཐོགས་ནི་མས་ཟེར་མནོ་སྟེ་གིས་སྦེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་གཞུང་གྲྭ་ཚང་དང་ཆོས་སྡེ་དང་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ཀྱིས་བླམ་ཆོསཔ་ཏེ་མཁན་པོ་དང་ག་ར་ལུ་ང་བཅས་ཀྱིས་ཏེ་གོ་བརྡ་གི་ལས་རིམ་བཟུམ་ཅིག་ཕུལ་ཞིནམ་ལས་སྦེ་ཏེ་ཁོ་ར་གི་གྲྭ་ཚང་ཆོས་སྡེ་ནང་ལས་ཕར་མ་བུ་གི་ནད་གཞི་གི་རྒྱུ་རྐྱེན་དང་ནད་གཞི་གི་ཉེན་ཁ་འདི་ཚུ་ག་དེ་སྦེ་ཨིན་ན་གོ་བརྡ་སྤེལ་ནི་དང་འདི་ནང་དེ་ཉིད་ལས་ཏེ་གཡུས་སྒོ་ནང་བཞུགས་མི་འདི་ཚུ་གིས་བླམ་ཆོསཔ་འདི་ཚུ་གིས་འབད་དེ་འབད་རུང་ཏེ་ཆོས་བཤད་གནང་ནི་གི་དོན་ལུ་ང་བཅས་ཀྱིས་གོ་བརྡ་གི་ལས་རིམ་བཟུམ་ཅིག་ཨ་ནེ་སྦེ་ཕུལ་དོ་ཞུ་ནི་ལགས། དེ་བཟུམ་སྦེ་ར་ཁག་ཆེ་ཏོག་ཏོ་ཅིག་ག་ཅི་ཡོད་གོ་ཟེར་བ་ཅིན་ད་ཨིང་སྐད་ནང་འབད་བ་ཅིན་Know your number ཟེར། མི་ངོམ་རེ་རེ་བཞིན་དུ་གིས་རང་རང་སོ་སོ་གི་ཨང་གྲངས་འདི་མཁྱེན་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འདི་ཨང་གྲངས་མཁྱེན་དགོཔ་ཟེརཝ་ད་ལུ་འདི་ཨང་གྲངས་ག་ཅི་སྨོ་ཟེར་བ་ཅིན་འདི་ཡང་རང་གི་གཟུགས་ཁ་གི་ཁྲག་ཤུགས་ཀྱི་ཚད་གཞི་ག་དེམ་ཅིག་ཡོདཔ་ཨིན་ན་འདི་མཁྱེན་དགོཔ་འདི་ག་ནི་བ་ཁག་ཆེ་ཟེར་ཞུ་ནི་ལགས། ད་འདི་མཁྱེན་ནི་གི་དོན་ལུ་ད་འདི་ནང་ལུ་བརྟག་ཞིབ་མ་འབད་བར་ཡོདཔ་བཟུམ་འབད་བ་ཅིན་ཏེ་རང་ས་གི་སྦོ་ལོགས་ཁར་ཡོད་པའི་གི་སྨན་ཁང་ཆུང་བ་ཆེ་བ་ག་ཏེ་ཡོད་དེ་འབད་རུང་འདི་ནང་ལུ་བྱོན་ཏེ་གིས་སྦེ་དབྱེ་ཞིབ་འབད་དེ་གིས་སྦེ་འདི་ནང་ལུ་གལ་སྲིད་ག་དེམ་ཅིག་སྦེ་ཁྲག་ཤུགས་ཡོད་པའི་གི་ངོས་འཛིན་འབད་དོ་བཟུམ་འབད་བ་ཅིན་འདི་ནང་ལུ་སྨན་བཅོས་ཀྱི་རིམ་པ་འདི་ཚུ་འགོ་བཙུགས་ཏེ་གིས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ང་ཨ་ནི་ལུ་དྲི་བ་ལོགས་སུ་སྦེ་མི་ཞུ་ཟེར། སྐར་མ་རེ་རེ་གི་གོ་སྐབས་ངེ་གི་དྲི་བ་ནང་མ་ཚུདཔ་ནཱ་གིས་གསུང་དགོ་པས། ཨ་ནི་ ཉེན་ཁ་ཡོད་མི་གནོད་པ་ཡོད་མི་ཚུ་གིས་འདི་མཁྱེན་ན་མཁྱེན་དགོ་ཟེར་མི་ལུས་སོ་པ་ཅིག་སྐར་མ་རེ་རེ་གི་གོ་སྐབས་ཕུལ་གེ་ཟེར་ཟེར་ཅིག་ཁྱེར་ཆོག། ལགས་བཀའ་དྲིན་ཆེ་ལགས། མ་པ་ག་ར་ད་ཅི་གོང་ལས་ཞུ་ཚར་ཡི་ལགས། མ་པ་ད་མཇུག་ར་ཏེ་ད་ཚྭ་གི་སྐོར་ལས་ལོག་ཅི་ར་ཞུཝ་ད་ལུ་ཏེ་ད་ང་བཅས་ཀྱིས་ཚྭ་མར་ཕབ་ཟེར་ར་ཞུཝ་མས། དེ་འབདཝ་ད་ཚྭ་མར་ཕབ་ད་ལུ་བཞེས་སྒོ་འདི་ཁ་ལུ་བྱོག་ལ་མིན་འདུག་ཟེར་མི་གིས་ལགས་ཨ་ནི་སྦེ་ལགས་ཕར་ལས་ཨ་ནི་སྦེ་དྲི་བ་བཀོདཔ་མས་པ་ལགས། ད་འདི་ནང་ལུ་ཏེ་ད་ག་དེ་སྦེ་ཐབས་ཤེས་གནས་སྐབས་ག་དེ་སྦེ་སྟོན་ནི་ཡོད་ཟེར་བ་ཅིན་ཏེ་བྱོག་ལ་འདི་མས་པ་ལགས། ཚྭ་འདི་བྱོག་ལ་ཚྭ་ཟེར་སྨོ་ལགས། ང་བཅས་གཡུས་ཁ་ལས་ཕར་འབད་རུང་ཨ་ནི་ཞིབ་འཚོལ་ཅིག་ལུ་འགྱོཝ་ད་ལུ་ང་བཅས་དྲག་ཤོས་ཡོད་མི་འདི་ཁྲོམ་ཁ་དང་ཕྱདཔ་ད་རུ་རལ་ཨེ་རི་ཡ་ཟེར་ང་བཅས་ཕར་མཐའ་ཟུར་ནང་ལས་ཕར་ཡོད་མི་འདི་ཚུ་ལུ་ཚྭ་དྲག་ཤོས་ནད་གཞི་འདི་མང་སུ་སྦེ་འདུག་ཟེར་ཨ་ནི་བཟུམ་ཅིག་ཞིབ་འཚོལ་ཅིག་འདུག་ལགས། ཏེ་ད་བྱོག་ལ་ཚྭ་ཟེར་སྨོ་ལགས། ཚྭ་འདི་མར་ཕབ་སོངམ་ད་ལུ་ཚྭ་འདི་ཕབ་ཞིནམ་ད་ད་བྱོག་ལ་གི་དོན་ལུ་ཏེ་འདི་ནང་ལུ་ང་བཅས་ཀྱིས་ད་སྒོགཔ་ལོ་ས་ག་ལ་མེན་ད་སྨོ་ལགས། ཨ་ནི་བཟུམ་གྱི་ལགས་རིགས་འདི་ཚུ་ལྕགས་སྒོགཔ་གི་རིགས་འདི་ཚུ་ལུ་དེ་ལས་ང་བཅས་ཀྱིས་ཨ་ནི་སྦེ་བཅུག་སྦེ་ག་ཡ་པ་ལགས། བྱོག་ལ་འདི་ཨ་ནི་བཟུམ་ཨིན་པ་ཅིན་ཏེ་གཞན་མི་བཅུག་སྦེ་ཡོད་མི་གི་བཞེས་སྒོ་གི་རིགས་རྣམས་འདི་ཚུ་ལ་སེལ་རྐྱབ། དེ་ལས་ད་རུང་ད་རེས་ནངས་པ་སོསི་གི་རིགས་འདི་ཚུ་རྣམ་པ་མ་འདྲཝ་ལེ་ཤ་ར་འདུག་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ད་ཚྭ་ཟེརཝ་ད་ལུ་འདི་ནང་ལུ་ང་བཅས་ཀྱི་སོ་ཌི་ཡམ་ཀློ་རའིཌ་ཟེར་བརྒྱ་ཆ་ལས་40་ཨ་ནི་ཚྭ་འདི་མས་པ་ལགས། སོ་ཌི་ཡམ་ཟེར་མི་འདི། སོ་ཨ་ནི་འདི་ཨ་ཙི་ཉུང་སུ་སྦེ་ཡོད་མི་གི་ཏེ་སོསི་གི་རིགས་འདི་ཚུ་འདུག་སྨོ་ལགས། ཨ་ནི་བཟུམ་འདི་ཚུ་ཏེ་ལག་ལེན་འཐབ་ད་པ་ཁྱད་མེད་ཟེར་ལགས། དེ་འབདཝ་ད་ལུ་ཚྭ་གི་ཚད་གཞི་འདི་འབདན་ཏེ་མར་ཕབ་ན་ཟེར། ལགས་སོ། ད་ཚྭ་ཨ་རྟག་ཧ་ལུགས་སྦེ་ཐོམ་ཅིག་ར་བླུགས་ཏེ་སྡོད། དེ་ལས་ད་རུང་འདི་ཐོག་ཁ་ལུ་སོསི་གི་རིགས་འདི་ཚུ་བླུགས་ད་པ་ཅིན་ཏེ་ད་རུང་སོ་ཌི་ཡམ་ཚང་མ་འདི་ནཱ་སྨོ་ལགས། ཞུ་མི་ཚུ་ཚྭ་གི་ཚང་མ་སྦེ། ལགས་སོ། ཏེ་ཨ་ནི་སྦེ་སོསི་གི་རིགས་འདི་ཚུ་ཨ་ཙི་རེ་བླུགས་བྱོག་ལ་གི་དོན་ལུ་སྦེ་སྦེ་ཏེ་སོ་ཌི་ཡམ་འདི་མར་ཕབ་ཚུགས་པས་ཟེར་ལགས། ཨ་ནེམ་ཅིག་ཞུ་ནི་སྦེ་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ད་ངེ་གི་ནཱ་ལས་ཞུ་ནི་ཟེར་རུང་ལགས། ད་ཁག་ཆེ་ཤོས་འདི་ར་ང་བཅས་ལུས་སྦྱོང་འདི་འབད་དགོ་པས་ལགས། ལུས་སྦྱོང་འབད་བ་ཅིན་ཏེ་དང་པ་འདི་བཀག་ཐབས་མཛད་ཚུགས་པས་ལགས། ཏེ་ད་ག་དེམ་ཅིག་སྦེ་ཐོབ་ཚུགསཔ་འདྲཝ་ཅིག་འབད་བ་ཅིན་ལགས། དྲག་ཤོས་ཀྱི་ན་ཚ་འདི་གཟུགས་ཁ་ལུ་ཐོབ་འདྲཝ་ཅིག་འབད་བ་ཅིན་འདི་ནང་ལས་མར་ཕབ་ནི་གི་ད་དེ་ལས་སྨན་འདི་ཚུ་གྱངས་ཁ་མར་ཕབ། དེ་ལས་འདི་ནང་ལུ་ལུས་སྦྱོང་འབད་བ་ཅིན་ཏེ་ཕན་པ་གོང་ལས་ཞུ་ཡི་ལགས། ད་ཁག་ཆེ་ཤོས་འདི་ལུས་སྦྱོང་འབད་བའི་གི་སྐབས་ལུ་ལགས། ཏེ་ག་ཅི་ཐུགས་ཁར་བསྣམ་དགོཔ་སྨོ་ཟེར་བ་ཅིན་ཏེ་ལུས་སྦྱོང་འབད་མ་བཏུབ་མི་འདི་ཚུ་ལགས། ད་ཁག་ཆེ་ཤོས་འདི་ག་ཅི་འབད་མ་བཏུབ་སྨོ་ཟེར་སླབ་པ་ཅིན་ཏེ་ང་བཅས་བུང་བཀག་སྟེ་བཞག་དགོ་མི་གི་ལགས། ལུས་སྦྱོང་འདི་ཚུ་ལགས། ཏེ་ཨ་ནི་ཚུ་མཛད་ནི་མི་འོང་ལགས། ཏེ་ཨ་ནི་ཚུ་གི་ནང་ལུ་ད་རུང་དྲག་ཤོས་ཡར་སེང་ཞིནམ་ད་དེ་ལས་ཉེན་ཁ་ཐོན་འོང་། དེ་བཟུམ་སྦེ་ལུས་སྦྱོང་མ་འབད་གི་ཧེ་མ་ལུ་དང་པ་ར་ཝརམ་ཨཔ་ཨེག་སར་སའིཛ་ཟེར་གཟུགས་དྲོད་བཏང་ནི་གི་དང་དེ་ལས་འབད་ཚར་བའི་གི་རྟིང་ད་ཏེ་ཀུལ་ཌའུན་ཨེག་སར་སའིཛ་འདི་ཚུ་ཏེ་ཨ་ནི་དྲོད་བྱང་ནི་གི་དོན་ལུ་ཏེ་ཨ་ནི་ཚུ་མཛད་དགོ། དེ་བཟུམ་སྦེ་ག་དེམ་ཅིག་སྦེ་ལུས་སྦྱོང་འབད་བའི་གི་སྐབས་ལུ་ཏེ་མགུ་ཁོག་བུང་བཀག་དོ་བཟུམ་སྦེ་བུང་བཏང་མ་ཚུགསཔ་སྦེ་དེ་ལས་བྱང་ཁོག་འདི་ཚུ་ན་འབད་བ་ཅིན་དེ་ལས་འུ་སྡུག་དོ་བཟུམ་གནམ་མེད་ས་མེད་འུ་སྡུག་དོ་བཟུམ་སྦེ་ཚོར་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་འབད་ནི་འདི་བཞག་དགོ་ཟེར་ཞུ་ནི་ཨིན་ལགས། ད་མཇུག་འདི་ར་དེ་ལས་ང་བཅས་ཀྱིས་ཨ་ནི་ལུས་སྦྱོང་འབད་བའི་སྐབས་ལུ་ད་ཅི་གོང་ལས་ཞུ་དོ་བཟུམ་སྦེ་ཨེ་རིམ་གྱི་ནང་ལུ་འབད་བ་ཅིན་དྲག་ཤོས་ཀྱི་དབྱེ་ཁག་གསུམ་པ་གི་ནང་ལས་ཡར་བརྒལ་ཏེ་འགྱོ་བ་ཅིན་ད་160་ལས་ཡར་བཏབ་མཐོ་ཤོས་འདི་160་ལས་ཡར་བཏབ་འགྱོ་སྟེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་མང་ཤོས་འདི་100་ལས་ཡར་བཏབ་འགྱོ་སྟེ་ཡོདཔ་ཅིག་འབད་བ་ཅིན་ཏེ་འདི་ནང་ལུ་ལུས་སྦྱོང་མ་འབད་གི་ཧེ་མ་དྲག་ཤོས་བལྟ་དགོ། ཏེ་འབདཝ་ད་ལུ་ཡང་བལྟ་དགོ། ཏེ་འབད་ཚརཝ་ད་ལུ་ཡང་ལགས་སོ། བལྟ་དགོཔ་འདི་ཁག་ཆེ་ཟེར་ཞུ་ནི་ཨིན་ལགས། ལུས་སྦྱོང་འདི་འབད་དགོ། དེ་འབདཝ་ད་འདི་གི་ཉེན་ཁ་ཡང་སེམས་ཁར་བཞག་ཉེན་ཁ་ཡང་སེམས་ཁར་བཞག། བཀའ་དྲིན་ཆེ་ལགས། ནཱ་འབྲེལ་བ་ཡོད་པའི་གི་མི་ངོམ་ནཱ་བུ་ཨིན། ངེའི་ཁ་ཐུག་ལས་ཁ་གསལ་རྐྱབ་དགོཔ་ག་ནི་མིན་འདུག་ཟེར་བཅུད་བསྡུ་སུ་ཅིག་སྦེ་མ་བཏུབ་བཏུབ་སྦེ་ཟེར་གསུངས་གནང་སྟེ་གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། ནཱ་མཁས་མཆོག་ཚུ་གིས་གསུངས་མི་འདི་ཐུགས་ཁར་བསྣམས་ཏེ་གི་སྦེ་ཕྱག་ཞུ་བ་ཅིན་འདི་གིས་རང་ལུ་ར་ཕན་ནི་ཨིན་པས་ཟེར། ག་ར་གིས་ཐུགས་ཁར་བསྣམས་ཏེ་གི་སྦེ་བཀའ་དྲིན་བསྐྱང་གནང་། ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་པར་ནང་འབོ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732 དང་17348481 དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16 ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17 གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་5 ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། བྱོན་འདོད་ཡོད་མི་ཚུ་གིས་17771787 དང་1784568 ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་པི་ཊི་ཨི་དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཞི་བ་ལྟ་སྐོར་དང་ལག་ཤེས་ཀྱི་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་མོང་སྒར་རྫོང་ཁག་འབྲས་སྤུངས་རྒེད་འོག་ཟུང་ལེན་ལས་སྐྱེས་ལོ་43ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་པདྨ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་20ལས་58འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་17653366གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4ལས་8ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་ཆོག་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178112དང་17678640དེ་ལས་77439649གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་དེ་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11པའི་ཚེས་1ལས་5་སྤྱི་ཟླ་12པའི་སྤྱི་ཚེས་20ལས་25ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་26ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12པའི་སྤྱི་ཚེས་19གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་ མ་ཡུམ་ཆོས་དབྱིངས་དབང་མོ་རྡོ་རྗེ་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བྱབས་ཁྲུས་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7ལུ་མ་ཎི་དུང་སྒྲུབ་བྱབས་ཁྲུས་ཚོགས་འཁོར་དང་གྲུབ་དབང་མཆོག་གི་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་20ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་10ཐམ་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26གི་དྲོ་པ་ཆུ་ཚོད་9ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673 དང་17160482ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་77447700དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོད་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོད་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་0917299681དང་སྨན་གཡོགམ་དང་གཅིག་ཁར་0919931715 393དེ་ལས་སྨན་བྱིན་མི་དང་གཅིག་ཁར་0918922622 642ནང་ལུ་འབྲེལ་བ་འཐབ་གནང་ཟེར་མས། བསོད་ནམས་ཚེ་རིང་གིས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཆོས་དོན་གྱི་གཟིགས་སྐོར་ནང་བྱོན་ཏེ་སྦེ་ད་རེས་ལོག་སྟེ་ར་ཁོ་རའི་གདན་ས་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཕེབས་གནང་ནུག། རྩི་རང་ལུ་གནམ་གཤིས་སྔོན་བརྡ་གི་ཐོན་སྐྱེད་ཅིག་ཤུལ་མའི་གི་ཟླཝ་ནང་ལས་རྐྱབ་ནི་ཨིནམ་ལས་དེ་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་དང་ཉེན་བརྡའི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། ཧཱ་ལུ་ཚོང་ལམ་ལེགས་ཤོམ་ཅིག་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ཞབས་ཏོག་བྱིན་མི་དེ་ལས་ཁྱིམ་གྱི་ཇོ་བདག་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། འཕྲོ་མཐུད་དེ་སྦེ་ཏེ་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཟླཝ་གཅིག་དེ་ཅིག་གི་རིང་ལུ་ཆོས་དོན་གཟིགས་སྐོར་ནང་ལུ་བྱོན་ཡོདཔ་ཨིན། ད་རེས་སྐྱབས་རྗེ་མཆོག་ལོག་སྟེ་ར་ཁོ་ར་གི་གདན་ས་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་བྱོན་པའི་གི་ལམ་ཁར་ངང་ལམ་པད་དཀར་ཆོས་གླིང་གྲྭ་ཚང་ནང་ལུ་གཟིགས་ཞིབ་གནང་ནུག། གཟའ་ལྷགཔ་གི་ཚེ་སྐྱབས་རྗེ་རིན་པོ་ཆེ་གིས་ཀྲོང་གསར་མང་སྡེ་ཆུ་གློག་མེ་ཁྲིད་ཁང་ནང་བྱོན་ཏེ་ཁྲིད་ཁང་འདི་སྟབས་མ་བདེཝ་ག་ནི་ཡང་མ་ཐོན་པར་ལཱ་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཐུགས་སྨོན་ཕུལ་གནང་ནུག། དེ་ལས་ཉིནམ་དེ་གི་ཚེ་ར་སྐྱབས་རྗེ་མཆོག་གིས་གུ་རུའི་གནས་རྩ་ཅན་ཅིག་ཨིན་མི་ནབ་ཇི་སྐོར་ཕུག་ལུ་བྱོན་ཡོདཔ་ཨིན་མས། དེ་གི་ནངས་པ་སྐྱབས་རྗེ་རིན་པོ་ཆེ་གིས་ནབ་ཇི་ལྷ་ཁང་རབ་གནས་མཛད་དེ་སྐོར་ཕུག་རྒེད་འོག་གི་མི་སེར་ཚུ་ལུ་བཀའ་དབང་ཡང་གནང་ནུག། དེ་ལས་ཉི་མ་ཁམས་ཅིག་ཁར་པན་སྦང་དྲུང་ཁག་ནང་བྱོན་ཏེ་ཁ་ཙ་འཁོན་རིགས་རྣམ་གསུམ་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་དཔག་མེད་ཀྱི་བཀའ་དབང་གནང་ཡོདཔ་ཨིན་མས། དེ་གི་ཤུལ་ཕྱི་རུ་ཁམས་ཅིག་ཁར་ངང་ལམ་དྲུང་ཁག་ནང་བྱོན་གནང་ནུག། ཏེ་སྐྱབས་རྗེ་རིན་པོ་ཆེ་གིས་ཆོས་དོན་གཟིགས་སྐོར་གྱི་སྐབས་ས་གནས་ཁག་གི་ལྷ་ཁང་ཚུ་རབ་གནས་གནང་ཡོདཔ་མ་ཚད་ལོ་ལྟར་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་འདི་ཡང་དབུ་བཞུགས་མཛད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དང་ཝེཊ་ནམ་གྱི་ནང་པའི་གི་ཆོས་སྡེ་གཉིས་ཀྱི་བར་ན་ལུ་འབྲུག་དང་ཝེཊ་ནམ་ཆོས་ཚོགས་ཀྱི་མཐུན་ཚོགས་གཞི་བཙུགས་འབད་ནི་གི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་འབདཝ་ལས་ད་ལས་ཕར་རྒྱལ་ཁབ་གཉིས་ཀྱི་ཆོས་དང་ལམ་སྲོལ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རུང་ཆོས་སྡེ་གཉིས་ཀྱི་ཆོས་ཕྱོགས་ཀྱི་མཛད་རིམ་ཚུ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་དང་གནས་སྐོར་དེ་ལས་ཤེས་ཡོན་བརྗེ་སོར་གྱི་ལས་རིམ་ཚུ་ཡང་མཉམ་འབྲེལ་འབད་ནི་ལུ་གཙོ་བོ་བཏོན་ནི་མས། རྒྱལ་ཁབ་གཉིས་ཀྱི་ནང་པའི་ཆོས་སྡེ་གཉིས་ཀྱི་ལས་རིམ་མཉམ་འབྲེལ་དང་འགོ་འདྲེན་འཐབ་ནི་གི་དོན་ལུ་ཏེ་ངོ་ཚབ་ཚུ་བཏོན་ནི་མས། ཏེ་ལས་རིམ་དང་ཏེ་ལས་འགུལ་ཚུ་གི་དོན་ལུ་མ་དངུལ་དང་གཞན་མི་གི་ཞབས་ཏོག་ཚུ་ཕན་ཚུན་གྱི་གནད་དོན་ཚུ་དང་འཁྲིལ་ཏེ་སྦེ་ཐག་བཅད་ནི་མས། རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་ཏེ་མཐུན་འབྲེལ་འདི་ཚུ་ཡང་གནམ་མེད་ས་མེད་སྒྲིང་སྒྲིང་འགྱོ་བའི་ཁར་ལུ་ནཱ་ལས་ཕར་ཏེ་གཙུག་སྡེ་གཉིས་ཀྱིས་རྒྱལ་ཁབ་ཀྱི་རང་རང་སོ་སོའི་རྒྱལ་ཁབ་དང་མི་སྡེ་དེ་ལས་འདི་ནང་ལུ་ཆོས་དང་ལམ་སྲོལ་ཏེ་གོང་འཕེལ་དང་དེ་ལས་རྗེས་སུ་འབད་ནི་ནང་ལུ་ཏེ་འབྲེལ་ཡོད་རང་རང་སོ་སོའི་གཞུང་དང་ཏེ་འབྲེལ་ཡོད་གཙུག་སྡེ་ནང་ལས་ཏེ་ངོས་ལེན་ཐོབ་ཚུགས་ནི་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཁ་སྐད་སླབ་ནི་ཐད་ཀྱི་ཐད་ཁ་སྐད་སླབ་ནི་གི་སློབ་གཉེར་གྲོགས་རམ་ཟེར་སླབ་མི་ཨ་ནི་འདི་ཚུ་ཐོབ་ནི་འདི་ལས་ཁོང་གིས་ཁས་ལེན་ནི་ཁོང་གིས་ངོས་ལེན་ཡི། དཔེ་འབད་བ་ཅིན་ཏེ་དེ་ཚེ་ཁམས་ཅིག་ཁར་ད་ཧ་ནོའི་གཙུག་ལག་སློབ་སྡེ་གི་ཁ་ཐུག་ལས་ང་བཅས་གཙུག་ལག་དགེ་ལྡན་གཙུག་ལག་འདི་ཚུ་ནང་ལུ་ཏེ་སློབ་གཉེར་གྲོགས་རམ་ཁོང་དགེ་འདུན་པ་ཞལ་གྲངས་10་ལུ་གནང་སྟེ་ཡོད་ལགས། རྩི་རང་ལུ་Upper Air Observation Facility ཟེར་མི་གི་རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་ཅིག་གཞི་བཙུགས་འབད་ནི་ཨིན་མས། ཏེ་འདི་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་རྟོག་དང་ཧེ་མ་ལས་ཉེན་བརྡ་འབད་ནི་གི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལས་འགུལ་དེ་ཤུལ་མའི་གི་ཟླཝ་ནང་ལས་རྐྱབ་ནི་འགོ་བཙུགས་ཟེར་ཨིན་མས། རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་འདི་ཡང་སུད་སི་གི་ལས་སྡེ་ཅིག་གིས་རྒྱབ་སྐྱོར་འབད་དེ་ཡོདཔ་ད་མཐུན་རྐྱེན་འདི་ཡང་རྩི་རང་གྲམ་ཕུག་ལུ་སྦེ་རྐྱབ་ནི་ཨིན་མས། ཏེ་རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་འདི་ཡང་Weather Balloon ཟེར་མི་འདི་ལག་ལེན་འཐབ་སྟེ་གནམ་གཤིས་སྔོན་བརྟག་འབད་ནི་གི་དོན་ལས་འཕྲུལ་ཆས་ཚུ་བཙུགས་ཡོད་པའི་མཐུན་རྐྱེན་ཅིག་ཨིན་མས། ཏེ་མཐུན་རྐྱེན་འདི་རྐྱབ་ནི་གི་དོན་ལས་ད་རེས་རིན་བསྡུར་གྱི་དབྱེ་ཞིབ་ཚུ་འབད་བའི་བསྒང་ར་འདུག། འདི་དང་གཅིག་ཁར་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་གནམ་གཤིས་སྔོན་བརྟག་གི་Weather Balloon ཟེར་མི་འདི་ཉིནམ་གཅིག་ནང་ཚར་གཉིས་གནམ་ཁར་བཏང་ནི་ཨིནམ་ད་འདི་ཡང་དྲོ་པ་ཆུ་ཚོད་6་ལུ་ཚར་གཅིག་དང་ཕྱི་རུ་ཆུ་ཚོད་6་ལུ་ཚར་གཅིག་བཏང་ནི་ཨིན་མས། ཏེ་འཕྲུལ་ཆས་བཙུགས་ཏེ་ཡོད་མི་Weather Balloons འདི་གིས་གནམ་ཁར་ཀི་ལོ་མི་ཊར་30་ལས་40་ཚུན་གྱི་བར་ན་ལས་ཕར་དྲོད་ཤུགས་དང་རློན་གཤེར་དེ་ལས་རླུང་གི་ཤུགས་ཚད་དང་ཕྱོགས་ག་ཏེ་ལས་འཕུཝ་ཨིན་ན་ཚུ་བལྟ་ཚུགས་ནི་ཨིན་མས། དེ་བཟུམ་སྦེ་ཀི་ལོ་མི་ཊར་300་ལས་400་གི་བར་ན་གནམ་གཤིས་ཀྱི་དུས་ཚོད་ངོ་མའི་གནས་སྡུད་ཚུ་བསྡུ་སྟེ་དུས་མཐུན་སྙན་ཞུ་ཚུ་དེ་འཕྲོ་ལས་ལུང་ཕྱོགས་དང་འཛམ་གླིང་གནམ་གཤིས་སྔོན་བརྟག་ལྟེ་བ་ཚུ་ནང་བཏང་ཚུགས་ནི་ཨིན་མས། དེ་གིས་སྦེ་འབྲུག་གི་གནམ་གཤིས་སྔོན་བརྡ་འདི་ལུང་ཕྱོགས་དང་འཛམ་གླིང་གནམ་གཤིས་ལྟེ་བ་ཚུ་དང་མཉམ་འབྲེལ་སྒྲིང་སྒྲི་བཟོ་ཚུགས་ནི་ཨིནམ་སྦེ་བཀོད་ནུག། རྩིས་གྲངས་རྫོང་ཁག་འདི་བར་ན་འབད་ནི་འདི་གིས་ལགས། ཨ་ནི་གི་རྫོང་ཁག་མངམ་གི་ནང་ང་བཅས་ཀྱིས་སི་ཊ་ཌི་དང་མེ་ཞར་མེནཊ་འབད་ཚུགས་པས་ལགས། ཨ་པ་ཡ་གིས་ལགས། གཙོ་བོ་ཅིག་ཨ་ནི་ལགས། དེ་ལས་ཅིག་མར་ལགས་ང་བཅས་ཀྱིས་མར་ད་ལྟོ་མར་ས་ཆ་ཨིན་མི་ལགས། ང་བཅས་ཀྱི་ད་ལྟོ་མར་ཨིན་མི་འདི་ད་ལྟོ་ཌེ་སི་མལ་90ནང་འབད་མི་ལགས། ནཱ་ནི་ནང་ང་བཅས་ཀྱི་ས་གི་ཐད་ཁར་ཡོདཔ་ད་ས་ཡང་གནམ་མེད་ས་མེད་མར་སྟབས་བདེ་ཏོག་ཏོ་ཡོད་པས་ལགས། ཏེ་ལམ་ཡོད་ས་ལས་ལམ་ཡོད། དེ་ལས་མར་ཐོན་ཁུངས་མ་འདྲཝ་འདྲཝ་མ་འདྲཝ་ང་བཅས་ག་ར་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡོད་ལགས། ཐིམ་ཕུག་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་1500ལྷགཔ་ཅིག་གི་ས་ཁར་ས་ཆ་བྲིས་90ནང་ལུ་ཐོག་གཉིས་སྦེ་ཐིམ་ཕུག་ཚུ་ཚངམ་སྦེ་བཙུགས་ཏེ་རྐྱབ་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མི་ནང་གནམ་གཤིས་ཀྱི་གནད་དོན་བསྡུ་ལེན་འགོ་བཙུགས་མི་དེ་གིས་གནམ་གཤིས་སྔོན་བརྡ་གི་འཛོལ་བ་དེ་བརྒྱ་ཆ་60དེ་ཅིག་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཉིནམ་བདུན་ལས་10གྱི་བར་ན་གནམ་གཤིས་ཀྱི་སྔོན་བརྡ་ཚུ་བློ་གཏད་ཚུགསཔ་སྦེ་འབད་ཚུགས་ཟེར་ཨིན་མས། ད་ལྟོ་ཚུན་ང་བཅས་ཀྱིས་ད་སོ་སོ་ལུ་ཨ་ནི་ལགས་རི་ལའི་འབད་དེ་འབད་ལགས། ཌེ་ཊ་ཚུ་མང་ཤོས་ལགས་ང་བཅས་ཀྱིས་མ་པ་ཨིན་ཏེ་ང་བཅས་ཀྱི་སར་ཝིསི་སི་ཊེ་ཤཱན་ཚུ་གི་ཌེ་ཊ་ཚུ་ང་བཅས་ཀྱིས་འབད་དོ་ལགས། ང་བཅས་སྨོ་ལགས་ང་བཅས་ཀྱི་སི་ཊེ་ཤཱན་ལེ་ཤ་ཡོད་པ་ལུ་མི་ཡོད་པ་ཡོད་པ་ལུ། དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་སོ་སོ་ལས་ལེན་ཏེ་དེ་གི་ནང་ལས་རྐྱངམ་ཅིག་མེན་པར་ལགས་ང་བཅས་ཀྱི་ང་ར་གི་ང་བཅས་ཀྱི་ཨོན་ཌེ་ཊ་ར་ཡོད་པ་ཅིན་ལགས་ཨ་ནཱ་གནམ་མེད་ས་མེད་ཕན་ཐོགས་ལགས། སོ་ཨ་ནི་གི་རྒྱབ་ཁར་རྐྱངམ་ཅིག་ང་བཅས་ཨེ་ཀུ་རེ་སི་མངམ་ཐོན་འོང་ལགས། ལས་འགུལ་འདི་ཡང་འཛམ་གླིང་སྤྱི་ཚོགས་ཀྱི་ཉེན་བརྡའི་ལམ་ལུགས་དང་མཐུནམ་སྦེ་བཟོ་སྟེ་ཡོདཔ་ད་འདི་ཡང་སྤྱི་ལོ་2027མཇུག་བསྡུ་ཁམས་ཅིག་ལས་མི་སེར་ཚུ་ལུ་སྲུང་སྐྱོབ་འབད་ཚུགས་པའི་ཉེན་བརྡ་ལམ་ལུགས་ཀྱི་ཞབས་ཏོག་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་མཐུན་རྐྱེན་འདི་སྤྱི་ལོ་2027གྱི་ལོ་ཕྱེད་དེ་ཅིག་ཁར་རྐྱབ་ཚར་ཏེ་སྤྱི་ལོ་2027མཇུག་བསྡུ་ཁམས་ཅིག་ཁ་ལས་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་ནི་སྦེ་འདུག། འདི་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལས་འགུལ་འདི་གིས་འབྲུག་ལུ་རྐྱེན་ངན་གྱི་གྲ་སྒྲིག་དང་གནམ་གྲུའི་ཉེན་སྲུང་དེ་ལས་གནམ་གཤིས་གནས་སྟངས་ཚུ་སྒྲིང་སྒྲི་བཟོ་ནི་ལུ་བརྩོན་ཤུགས་བསྐྱེད་མི་ལས་རིམ་སྦོམ་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་གི་ནང་པའི་གི་གསོ་རིག་སློབ་ཚོགས་ཀྱི་ཉལ་ཁང་གསརཔ་རྐྱབ་ནི་གི་དོན་ལུ་ད་རིས་ཐིམ་ཕུག་ཀ་བ་བྱ་ས་ལུ་སྦེ་ས་བླང་རྟེན་འབྲེལ་མཛད་གནང་ནུག། མཐུན་རྐྱེན་གསརཔ་འདི་གིས་ཉལ་ཁྱིམ་ནང་ལུ་སློབ་ཕྲུག་མ་ཤོང་པའི་དཀའ་ངལ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོན་མི་འདི་སེལ་ཚུགས་ནི་མས། བུམོ་གི་ཉལ་ཁང་གསརཔ་རྐྱབ་ནིའི་དོན་ལུ་ས་བླང་རྟེན་འབྲེལ་འདི་ཡང་ད་རིས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་མཛད་གནང་ནུག། ཏེ་ལས་རིམ་འདི་གི་སྐབས་ལུ་གསོ་བའི་བློན་པོ་དང་རྒྱ་གར་གྱི་གཞུང་ཚབ་ཡིག་ཚང་ལས་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་སྒང་གསོ་བའི་བློན་པོ་གིས་གསུངས་མི་ནང་དེང་སང་གི་གནས་སྟངས་དང་མཐུན་པའི་རིག་རྩལ་ལྡན་པའི་གསོ་བའི་ལས་བྱེདཔ་འདི་མང་སུ་སྦེ་དགོཔ་ཐོན་དོ་ཡོད་མི་དང་བསྟུན་ཤེས་རིག་དང་སྦྱོང་བརྡར་དེ་མ་ཚད་གཞི་རྟེན་མཁོ་ཆས་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་དེ་ལས་ཚུན་ཚོད་ཏེ་ཨམ་སྲུ་གི་ཞག་ཉལ་སའི་གི་འདི་ལེགས་ཤོམ་ཅིག་སྦེ་བཟོ་མ་ཚུགས་པས་ཞུ་ནི་ལགས། ད་ཨ་ནི་ད་གནམ་མེད་ས་མེད་ཁག་ཆེ། ཏེ་ད་རེས་ཨ་ནི་འགོ་བཙུགསཔ་ད་གཅིག་ཁར་ད་ལས་ཕར་ལུ་འབད་དེ་འབད་ཟེར་རུང་ཏེ་དེ་ལས་བརྟེན་ཏེ་སྦེ་ང་བཅས་ར་ཁོང་བློ་བདེ་ཏོག་ཏོ་སེམས་འདི་ཚུ་སྐྱིད་ཏོག་ཏོ་སྦེ་ཏེ་ཁོང་ར་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡོན་ཏན་སྦྱང་ནི་ནང་ལུ་གནམ་མེད་ས་མེད་ཕན་རླབས་ཆེ། ཏེ་དེ་ལས་ཁོང་སྡོད་སའི་གི་ས་གོ་དེ་ཏེ་ནཱ་ང་བཅས་ར་གི་ས་གོ་གི་ནང་ཁོངས་ནང་ར་ཡོད་ནི་འདི་གིས་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་ཞུ་ནི། ཏེ་ཐོག་ལྔ་འབད་མི་ཉལ་ཁྱིམ་འདི་ཡང་དམིགས་བསལ་གྱིས་ར་སློབ་ཕྲུག་བུམོ་ཚུ་མ་ཤོང་པའི་དཀའ་ངལ་སེལ་བ་གིས་མ་ཚད་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། ད་ལྟོ་འབད་བ་ཅིན་སྦྱོང་བརྡར་འབད་བའི་སྒང་ཡོད་མི་སློབ་ཕྲུག་བུཚ་དང་བུམོ་ཚུ་སྒྲིང་ཁྱིམ་གཅིག་ནང་སྡོད་དགོཔ་ཐོན་ཏེ་ཡོདཔ་ད་སྦྱོང་བརྡར་འབད་མི་དགེ་སློང་ཚུ་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་ཚུ་ནང་ལས་ཕར་བཞག་ཡོདཔ་ཨིན་མས། སྒྲིང་ཁྱིམ་གསརཔ་ནང་ལུ་ཐོག་ལྔ་འབདཝ་ད་ལུ་འོག་ཐོག་འདི་ར་ཏེ་ང་བཅས་ཀྱི་ཨ་ནི་ཨ་ལུ་ཚུ་གི་ཌའི་ནིང་ཧོལ་ཏེ་བཟའ་ས་འཐུང་ས་གི་ས་གོ་གནམ་མེད་ས་མེད་རྒྱ་སྟབས་བདེ་ཏོག་ཏོ་སྦེ་ཡོད་ཞུ་ནི་སྦེ་ཨིན། འདི་གིས་མ་ཚད་པར་ད་ཨ་ནི་སྒྲིང་ཁྱིམ་འདི་ལེགས་ཤོམ་སྦེ་གྲུབ་པའི་སྒང་ལས་ང་བཅས་བུཚ་བུམོ་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ཤེས་ཡོན་སྦྱང་བའི་སྐབས་སུ་གསོ་བ་རིག་པའི་གི་ཏེ་ཤེས་ཡོན་སྦྱང་བའི་སྐབས་སུ་ལུ་ད་ཨ་ནི་གི་ཏེ་ཤེས་ཡོན་གྱི་གོང་འཕེལ་འདི་ཚུ་ཏེ་མཐུན་རྐྱེན་འདི་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་འབྱུང་ནི་འདི་གིས་དེ་ལས་ཁོང་གི་རྒྱུད་ལུ་དེ་ལས་གསོ་བ་རིག་པའི་གི་ཤེས་ཡོན་འདི་ཚུ་གནམ་མེད་ས་མེད་ཀྱི་རྒྱ་ཆེ་ཏོག་ཏོ་སྦེ་སྦྱང་ནི་གི་གོ་སྐབས་སྦོམ་སྦེ་ར་འབྱུང་ཚུགས་ཞུ་ནི་སྦེ་ཨིན་ལགས། ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་100དེ་ཅིག་གནས་ནི་བཟུམ་ཅིག་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལས་འགུལ་དེ་གི་རིན་བསྡུར་ཚུ་ཡང་འབད་ཚར་ཏེ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཡང་འཕྲལ་ར་འགོ་བཙུགས་ཏེ་ལོ་གསུམ་དེ་ཅིག་ནང་ལཱ་ཚུ་ཡོངས་རྫོགས་མཇུག་བསྡུ་ཚུགས་པའི་དམིགས་གཏད་ཨིན་མས། དེ་བཟུམ་སྦེ་ར་དུས་སྟོན་འདི་གི་སྐབས་ལུ་རྒྱ་གར་གཞུང་གིས་ས་ཡ་3ལྷགཔ་ཅིག་གནས་པའི་སྡོད་ཁྲི་32འབད་མི་འགྲུལ་འཁོར་བཱསི་ཅིག་ཡང་ རྩིས་སྤྲོད་ཡོདཔ་ད་དེ་ཡང་ན་ཧིང་སློབ་ཕྲུག་24སྦེ་འགོ་བཙུགས་མི་འབྲུག་གི་དྲུང་འཚོའི་སྦྱོང་བརྡར་ལས་རིམ་འདི་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། སློབ་ཕྲུག་འདི་ཚུ་ལོ་ངོ་གཉིས་པའི་ནང་ལྷོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྨན་བཅོས་ཀྱི་སྦྱོང་བརྡར་འབད་ནི་ཨིན་མས། ཏེ་ཉལ་ཁང་འདི་སྦྱོང་བརྡར་ལྟེ་བ་ལས་ཀི་ལོ་མི་ཊར་8དེ་ཅིག་འགྱོ་དགོ་པའི་ལྟག་པ་ལུ་ཨིནམ་ད་སྐྱེལ་འདྲེན་གྱི་ཐད་ཁར་གདོང་ལེན་སྦོམ་སྦེ་ར་བྱུང་ཡོདཔ་ཨིན་མས། ལས་རིམ་འདི་ཚུ་ལས་བརྟེན་རྒྱ་འབྲུག་གཉིས་ཀྱི་མཐུན་འབྲེལ་ཡར་དྲག་དང་གསོ་བ་དང་ཤེས་རིག་དེ་ལས་གཞི་རྟེན་མཁོ་ཆས་ཡར་དྲག་གི་ཐད་ཁར་ཁས་བླངས་དམ་ཟབ་ཡོད་པའི་བརྡ་མཚོན་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་རློབས་ཀྱི་གྱངས་ཁ་ཉུང་སུ་ཡོད་པའི་གི་རྫོང་ཁག་ཚུ་གི་གྲས་ལས་གཅིག་ཧཱ་རྫོང་ཁག་འདི་འབདཝ་ལས་རྫོང་ཁག་འདི་ནང་དཔལ་འབྱོར་ཡུན་བརྟན་སྦེ་བཞག་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། རྫོང་ཁག་ནང་ལུ་མི་རློབས་14000དེ་ཅིག་ལས་བརྒལ་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ལཱ་འབད་མི་དེ་ལས་རྫོང་ཁག་གི་ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་མི་རློབས་ཀྱི་ཏེ་གྱངས་ཁ་མར་ཕབ་འགྱོ་མི་དེ་གིས་རྫོང་ཁག་ནང་འཁོད་ལུ་འཚོ་བའི་གི་གནས་སྟངས་ཡར་དྲག་གཏང་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་ཚོང་པའི་གི་འཐུས་མི་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཨ་ཙི། ཧཱ་ཁྲོམ་ཁ་ལུ་སྤྲོ་སྟོན་གྱི་ཆང་ཁང་བཙུགས་ཏེ་སྡོད་མི་ཀེ་ལེ་རྡོ་རྗེ་གིས་སླབ་མིའི་ནང་ཧེ་མའི་ལོ་ཚུ་ནང་ལས་ཁོ་གི་ཚོང་འབྲེལ་ལུ་གདོང་ལེན་བྱུང་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁོ་གིས་ཚོང་ལཱ་འདི་ལེགས་ཤོམ་སྦེ་འགྱོ་བའི་རེ་བ་བསྐྱེད་དེ་འགོ་བཙུགས་ཡོད་རུང་ད་རེས་བདུན་ཕྲག་ངལ་གསོ་གི་སྐབས་ལུ་ཡང་མི་འོང་མི་མེད་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཀེ་རོ་ཀི་བཙུགས་སྦེ་ཏེ་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ད་ངེའི་ཀེ་རོ་ཀི་འདི་ཏེ་ད་ལོང་ད་འདི་ཚུ་ཏེ་ཕར་བཞག་ད་ཁྱིམ་ཁང་ལས་ཐོན་ཚུགས་པར་ལཱ་ཁག་རྐྱབ་མས་ལགས། ད་མི་རློབས་མེད་པའི་དཀའ་ངལ་ལས་བརྟེན་ཏེ་ཏེ་ད་ལོང་ད་འདི་ཚུ་ཏེ་ཕར་བཞག་ད་ཁྱིམ་ཁང་ལས་ད་མི་རློབས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་ང་ར་ཧོངས་ལས་ད་གཞུང་གི་ཏེ་ཕྱག་ལཱ་མཛད་མི་འདི་ཚུ་ལུ་ད་ཚར་གཅིག་ད་གནས་སྐབས་ཐབས་ཤེས་གསརཔ་ཅིག་ཡོད་འབད་བ་ཅིན། ད་རུང་ཀེ་ལེ་གིས་ཧཱ་ལུ་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་འདི་གཞན་མི་རྫོང་ཁག་ཚུ་ནང་བཟུམ་སྦེ་མཐུན་རྐྱེན་ཚུ་ཚངམ་སྦེ་མེད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། ད་ང་བཅས་ར་ཧཱ་རྫོང་ཁག་འདི་ད་རྫོང་ཁག་ཟེར་མིང་འབོ་ད་རྫོང་ཁག་ཟེར་སླབ་ཨིན། ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ཚོང་གི་ཐད་ཁར་ལས་འབད་དེ་འབད་རུང་འདྲ། ཏེ་ད་ནགས་ཚལ་གྱི་ང་བཅས་ཕོ་རེསཊ་གི་འབད་དེ་འབད་རུང་ཏེ་ནཱ་བ་ག་ཅི་ལེན་ཏེ་འབད་རུང་ང་བཅས་སྤ་རོ་འགྱོ་དགོ་ལགས། ཏེ་ད་ནཱ་ཚོང་རྐྱབ་མི་གིས་འབད་དེ་འབད་རུང་ཁྲལ་ཨིན་ཀམ་ཊེགསི་ལོ་ཊེཌ་ཀྱི་ལའི་སེནསི་རི་ནིའུ་འདི་ཚུ་ཏེ་ང་བཅས་སྤ་རོ་ཐིམ་ཕུག་ལུ་འགྱོ་སྟེ་འབད་དགོ། ཏེ་ཨ་ནི་འབདཝ་ད་ད་ནཱ་མིང་འབོ་ད་ལུ་རྫོང་ཁག་ཟེར་སླབ་ཨིན། ལཱ་ག་ཅི་ར་འབད་རུང་ནཱ་བ་ག་ཅི་ར་ཞུ་སྟེ་འབད་རུང་ང་བཅས་སྤ་རོ་ཐིམ་ཕུག་ལས་ཕར་འགྱོ་དགོ་ལགས། དེ་བཟུམ་སྦེ་གཞན་མི་ཚོང་པ་ཚུ་གིས་ཡང་ཧཱ་ལུ་འཕྲལ་འཕྲལ་ར་ཚོང་ཁང་དང་ཁྱིམ་ཚུ་སྟོངམ་ཐལ་མི་ལུ་བལྟ་སྟེ་ཚ་གྱང་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཧཱ་ཁྲོམ་ཁར་ཚོང་ཁང་སྟོངམ་ཡོད་པའི་སྐོར་ལས་གསལ་བསྒྲགས་འབད་མི་འདི་མར་ཕབ་སོང་སྟེ་ཡོདཔ་མ་ཚད་ཁྱིམ་གྱི་ཁང་གླ་ཡང་ཧ་ལམ་ཕྱེད་ཀ་དེ་ཅིག་གིས་ར་མར་ཕབ་སོང་ནུག་ཟེར་བཤད་ཅི། དེ་ཚུ་ནང་མ་པ་ལས་མི་ར་མིན་འདུག་ལགས། ད་ནཱ་ལོག་ཌའུན་རྐྱབ་རྐྱབ་བཟུམ་སྦེ་ཏེ་མི་ཡང་མིན་འདུག་སྡོད་མི་ཡང་མིན་འདུག། ད་ང་བཅས་ལོག་གནས་སྟངས་མི་ཚུ་རེ་ཟེར་ཞུ་དོ་ལགས། ད་མི་འདི་ཐོབ་ས་ག་ལས་མེད། ཏེ་མི་ཉམ་ཆུང་མི་མི་འབད་ས་ལས་ཨ་ལུ་ག་ཨིན་ན་ཏེ་ཁྱིམ་ནང་ཨ་ནི་གཡོག་མེད་ལཱ་མེད། ཏེ་ཨ་ནི་སྦེ་ར་སྡོད་ཡི་ཟེར་ཞུ་དོ། ག་ཨིན་ལས་ནཱ་ཧཱ་ལུ་སྐྱོ་ཡི་ལགས། ད་ཧཱ་ལུ་ར་མི་མ་པ་ལས་མི་འོང་འབབ་ཟེར་མི་མ་པ་ལས་མེད། ཚོང་ཁང་ག་ཨིན་སྒོ་བསྡམས་ཏེ་ཁྱིམ་ནང་རན་སྡོད་མི་མིན་འདུག་ལགས། ད་རུང་གཞན་ཁར་འབད་བ་ཅིན་རེན་ཡར་འཛེགས་པས་ལགས། ང་བཅས་ནཱ་འབད་བ་ཅིན་རེན་7,000འབད་བ་ཅིན་ད་བཞི་དགུ་འབབ་པས། ད་འོ་ན་ལས་ཁྱིམ་ག་ར་སྒོ་བསྡམས་སྦེ་མི་ག་ར་ཁྱིམ་འོང་ད་མི་རྐྱབ། ས་ཡང་ག་ར་གོང་མར་ཕབ། ཁྱིམ་ཡང་མི་རྐྱབ་ཟེར་སླབ་སྟེ་ད་ཁྱིམ་ནང་མི་སྡོད་མི་མ་པ་ལས་མེད། ཁྱིམ་ག་ར་སྟོངམ་ཨིན་ལགས། ཏེ་ལ་ལུ་ཅིག་ལོང་འོང་ད་མ་ཚུགས་པར་ཨ་ནི་སྡོད་ནི་ལགས། དེ་ལས་འཚོ་བ་གླ་འཁོར་ལུ་བརྟེན་ཏེ་སྐྱོང་མི་ཚུ་ལུ་ཡང་གདོང་ལེན་ཅོག་ར་འཐདཔ་སྦེ་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཧཱ་ལུ་མི་རློབས་མེད་པའི་ཁར་ཕྱི་ལས་འོང་མི་ཡང་དེ་ཅིག་ར་མེདཔ་ལས་འཚོ་བ་སྐྱོང་ནི་ལུ་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་གླ་འཁོར་གཏང་མི་གི་ཐད་ཁར་འབད་དེ་འབད་རུང་ཏེ་ད་རེས་ནཱ་ལུ་མི་མེད་པའི་སྒང་ལས་ཏེ་ང་བཅས་ནི་ཁང་གླའི་འཐུས་ཚུ་བ་ཏེ་ལཱ་ཁག་བཏང་སྟེ་ཏེ་ཨ་ནི་འབདཝ་ད་ལུ་ད་གཞུང་གི་ཁ་ཐུག་ལས་ཏེ་ང་བཅས་ནཱ་ལུ་གཡུས་ཁ་ལུ་སྡོད་མི་འདི་ཚུ་གི་དོན་གཟིགས་ཏེ་གིས་སྦེ་ཏེ་ང་བཅས་ཚོང་ལཱ་དང་ཏེ་ལཱ་ཏེ་སྡོད་མི་འདི་ཚུ་གི་དོན་ལུ་ཏེ་ཨ་ཙི་ཅིག་མི་རློབས་འདི་ཏེ་ནཱ་ལུ་མངམ་སྦེ་སྡོད་ཚུགས་པའི་གི་ཏེ་ལམ་ཅིག་སྟོན་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི། ཏེ་ཧཱ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་འབད་རུང་དཀའ་ངལ་འདི་ཚུ་ཡོདཔ་སྦེ་ཨིནམ་ད་གནད་དོན་འདི་གི་ཐད་ཁར་རྫོང་ཁག་འདི་ནང་གི་སྤྱི་ཚོགས་ཀྱི་འཐུས་མི་དང་རྫོང་ཁག་ཚོགས་འདུ་ནང་ལུ་བསྟུན་གྲོས་ལེ་ཤ་ཅིག་ར་འབད་ཡི་ཟེར་ཨིན་མས། དེ་བཟུམ་སྦེ་རྫོང་ཁག་འདི་ནང་ལྟ་བཤལ་ཡར་དྲག་གཏང་ནི་སྦེ་ཡོདཔ་ལས་འདི་གིས་ནང་འཁོད་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨིན་རུང་ལྟ་བཤལ་དང་འབྲེལ་བ་མེད་མི་ཚོང་པ་དང་ས་གནས་ཀྱི་མི་ཚུ་གིས་ལྟ་བཤལ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་མི་འདི་གིས་རྐྱངམ་ཅིག་མི་ག་ར་ལུ་ཕན་ཐོགས་མི་ཚུགས་ཟེར་ཨིན་མས། ཕྱི་གི་ལྟ་བཤལཔ་འདི་འོང་པའི་སྒོ་ལས་ཏེ་ད་ཁོང་ར་རུ་ཏེ་ད་ལྟ་བཤལ་དུ་འདི་གི་རུ་ཡར་ཟ་ཁང་འདི་ནང་འགྱོ། ཏེ་ཉིནམ་གཅིག་དེ་གཉིས་དེ་ཅིག་ཟ་ཁང་འདི་ནང་སྡོད། ཏེ་དེ་སྦེ་འབད་ས་ལས་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རའི་ནཱ་ཏེ་ད་ཁྱིམ་ཁང་གླ་ནང་སྡོད་མི་ཏེ་དེ་ཚུ་ལུ་ང་རའི་ཁ་ཐུག་ལས་འབད་ཏེ་ཕན་པ་ག་ནི་ཡང་མ་མཐོང་། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་རྫོང་ཁག་ནང་མི་ལེ་ཤ་འོང་ནི་གི་དོན་ལུ་དང་དཔལ་འབྱོར་ཡུན་བརྟན་སྦེ་བཞག་ནི་གི་དོན་ལུ་གཙུག་སྡེ་དང་སྤེལ་ཁང་ཚུ་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་ས་གནས་མང་ཤོས་ཅིག་ནང་ལུ་བལ་གྱི་ལཱ་འབད་ཚུགས་དོ་ཡོད་རུང་ཏེ་ལཱ་འདི་འབད་ནི་ནང་ལུ་སྤྲོ་བ་དང་དང་འདོད་བསྐྱེད་མི་འདི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཏེ་ལཱ་འདི་གི་དོན་ལུ་སྦེ་ལས་མི་ལེ་ཤ་དགོ་པའི་ཁར་དུས་ཚོད་ལེ་ཤ་འགོར་དོ་ཡོད་ནི་འདི་གིས་ཨིན་མས། ཨིན་རུང་ད་རེས་བདེ་ཆེན་གླིང་རང་བཞིན་བལ་གྱི་སྡེ་ཚན་ལུ་བལ་གྱི་བཟོ་སྦྱོར་འཕྲུལ་ཁང་ཅིག་ཏེ་གཞི་བཙུགས་འབད་དེ་ཡོདཔ་ལས་འདི་གིས་མི་སེར་སོ་ནམ་པ་བལ་གྱི་ལཱ་འབད་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། ཧེ་མ་འབད་བ་ཅིན་བདེ་ཆེན་གླིང་རྒེད་འོག་ནང་ལུ་བལ་གྱི་ལཱ་འདི་རྒྱ་ཆེ་དྲགས་སྦེ་འབད་དོ་ཡོད་རུང་ཤུལ་ལས་ཕྱི་ལས་ནང་འདྲེན་འཐབ་མི་བལ་ཚུ་འཇམ་ཏོག་ཏོ་སྦེ་ཐོབ་ཚུགས་མི་ལུ་བརྟེན་ནང་འཁོད་ཀྱི་བལ་གྱི་ལཱ་འབད་མི་འདི་མར་ཕབ་སོང་ནུག། ཏེ་ཧེ་མ་ཚར་གཅིག་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བའི་གནས་སྟངས་དང་ལམ་སྲོལ་བཟུམ་ཅིག་སྦེ་བལ་གྱི་ལཱ་འདི་འབད་དེ་ཡོདཔ་ལས་ད་རེས་ལམ་སྲོལ་འདི་ཡར་དྲག་གཏང་ནི་གི་དོན་ལུ་བདེ་ཆེན་གླིང་ལུ་ཡོད་པའི་ཨམ་སྲུའི་སྡེ་ཚན་ཅིག་གིས་བལ་གྱི་ལཱ་འདི་ལོག་སྟེ་ར་འབད་ནི་འགོ་བཙུགས་ཡོདཔ་ཨིན་མས། འདི་དང་གཅིག་ཁར་འཕྲལ་ཁམས་ཅིག་ཁར་སྡེ་ཚན་ལུ་ད་རེས་ནངས་པའི་དུས་དང་མཐུན་པའི་བལ་གྱི་ལཱ་འབད་ནིའི་འཕྲུལ་ཁང་ཅིག་རྒྱབ་སྐྱོར་འབད་མི་ལུ་བརྟེན་ད་རེས་མི་ཚུ་བལ་གྱི་ལཱ་ལེ་ཤ་སྦེ་འབད་མ་དགོཔ་ལས་བལ་གྱི་ལཱ་འབད་ནི་ལུ་སེམས་ཤུགས་ཐོབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་བལ་གྱི་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་ཡོད། དུས་ཚོད་ལེ་ཤ་འགོརཝ་ཨིན། ཨིན་རུང་འཕྲལ་ཁམས་ཅིག་ཁར་ང་བཅས་རའི་ཁ་རྗེ་ལས་བརྟེན་འཕྲུལ་ཆས་ཅིག་ཐོབ་ཡོདཔ་ལས་ང་བཅས་ཀྱི་ལཱ་འདི་འཇམ་ཏོང་ཏོ་ཡར་སོ་ཡི། ད་རེས་འཕྲུལ་ཆས་ཚུ་བཙུགས་ཡོད་ནི་དེ་གིས་ང་བཅས་ཀྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་གིས་སྦེ་ད་ལས་ཕར་ལཱ་འདི་བརྩོན་ཤུགས་བསྐྱེད་དེ་འབད་ནི་གི་འཆར་གཞི་ཡོད། ང་བཅས་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་སྟེ་ལཱ་སྟབས་བདེ་ཏོག་ཏོ་སྦེ་བཟོ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན། ཏེ་ཨམ་སྲུའི་སྡེ་ཚན་འདི་གིས་ད་ལས་ཕར་བལ་གྱི་ལཱ་འདི་ཡུན་བརྟན་དང་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་མ་ཚད་ཁོང་གི་ལམ་སྲོལ་འདི་ཡང་ཉམས་སྲུང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ལོག་ཞུ་གེ་ལགས། སྐྱབས་རྗེ་རིན་པོ་ཆེ་མཆོག་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཆོས་དོན་གཟིགས་སྐོར་ནང་ལུ་བྱོན་ཏེ་སྦེ་ད་རེས་ལོག་སྟེ་ར་ཁོ་རའི་གདན་ས་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཕེབས་གནང་ནུག། ཚེ་རིང་ལུ་གནམ་གཤིས་སྔོན་བརྡ་གི་མཐུན་རྐྱེན་ཅིག་ཤུལ་མའི་གི་ཟླཝ་ནང་ལས་རྐྱབ་ནི་ཨིནམ་ལས་འདི་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་དང་ཉེན་བརྡའི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། ཧཱ་ལུ་ཚོང་ལམ་ལེགས་ཤོམ་ཅིག་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ཞབས་ཏོག་བྱིན་མི་དེ་ལས་ཁྱིམ་གྱི་ཇོ་བདག་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་མ་ཚད་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་སྦེ་འདུག། ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་11པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་བདག་ངན་པ་གཡུས་ཕོག་ལ་ཐོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རི་ནི་ཡི་རྩི་ལྷམ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཁྱིམ་གསར་བུ་འགོ་བཙུགས་ནི་དང་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་2ལྷག་པའི་ཧེ་མམ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་རི་ནི་ཡི་རྩི་ལྷམ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་བུ་ནང་ལུ་འཛུལ་ནི་སྡོད་ནི་སྤོ་ནི་རྟེན་འབྲེལ་རྩིས་ནི་དང་སོ་ནམ་ཞིང་ལཱ་འབད་ནི་དེ་ལས་དར་འཕྱར་ནི་དང་སྨན་འཇོག་ནི་ཚུ་ལེགས་ཤོམ་འདུག། ཨིན་ཏེ་ར་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐེངས་མ་དྲུག་གི་རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། མོང་སྒར་རྫོང་ཁག་འབྲས་སྤུངས་རྒེད་འོག་ཟུང་ལེན་ལས་སྐྱེས་ལོ་43་ཁྲག་དེ་བི་པོ་ཟི་ཊིབ་འབད་མི་ངོམ་པདྨ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་20་ལས་58་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་17653366་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4་ལས་8་ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་མཆོད་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1768252་དང་1767864་དེ་ལས་7743964་9་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11་པ་དེ་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11་པའི་ཚེས་1་ལས་5་སྤྱི་ཟླ་12་པའི་སྤྱི་ཚེས་20་ལས་25་ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་26་ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11་གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12་པའི་སྤྱི་ཚེས་19་གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12་པའི་གི་སྤྱི་ཚེས་21་ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་དགོན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111་ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21་པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11་པའི་གི་ཚེས་7་ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆས་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12་པའི་གི་སྤྱི་ཚེས་20་ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་10་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12་པའི་གི་སྤྱི་ཚེས་2་ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་176773་དང་17160482་ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026་སྤྱི་ཟླ་དང་པའི་སྤྱི་ཚེས་1་ལས་གོང་ཚད་བརྒྱ་ཆ་5་གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་774777་དང་77378846་གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11་པའི་སྤྱི་ཚེས་24་ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026་སྤྱི་ཟླ་2་པའི་སྤྱི་ཚེས་25་ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91782996881་དང་སྨན་གཡོགམ་དང་གཅིག་ཁར་ཀླད་ཀོར་919315393་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་918926264་ནང་ལུ་འབྲེལ་བ་འཐབ་གནང་ཟེར་མས། སྒོ་དང་ཏེ་ང་བཅས་སྒོ་སྒྲིག་སྒེར་ཁ་འདི་ཚུ་ཁ་ཐུག་ལུ་འབད་བ་ཅིན་ཏེ་ང་བཅས་ཤིང་འདི་ཚུ་རུལ་འགྱོཝ་ལས་བརྟེན་ཏེ་ཏེ་ང་བཅས་རྩིགཔ་འདི་ཚུ་དང་ཏེ་ཟངས་ཤིང་འདི་ཚུ་མེདཔ་འགྱོ་སྟེ་ཏེ་ག་ར་བབས་རྐྱབ་ནུག་ལགས། ཏེ་ཨ་ནི་བབས་རྐྱབ་སའི་ས་གོ་ནང་ཡང་ཏེ་ང་བཅས་ཀྱིས་ཤིང་འདི་ཚུ་ཡང་ག་ར་བསོགས། གྱང་དང་རྩིགཔ་འདི་ཚུ་ཡང་ག་ར་ལོག་སྟེ་ར་གསརཔ་རྐྱབ། དེ་ལས་ང་བཅས་ཀྱིས་ད་རྩིགཔ་གནམ་མེད་ས་མེད་ས་ཡོམ་ལས་བརྟེན་ཏེ་ཤུགས་སྦེ་ག་འགྱོ་མི་ཡོད་སའི་ས་གོ་འདི་ཚུ་ནང་ལུ་ཕར་འབད་བ་ཅིན་ཚེམ་རྐྱབ་ནི་ཟེར་འདུག་ལགས། རྩིགཔ་ནང་ལུ་དོང་བཅོ་ཞིནམ་ལས་ཏེ་ཨ་ནཱ་ལུ་ཤིང་གཉའ་ཤིང་བཟུམ་སྦེ་བཟོ་ཞིནམ་ལས་ལོག་ཚེམ་རྐྱབ། དེ་ལས་ལོག་སྟེ་ས་དང་རྡོ་གིས་ལོག་བསུབ། ཏེ་ཧེ་མ་སྔར་ག་ཨིནམ་བཟུམ་སྦེ་བཟོ་ཡི་ཟེར་ཞུ་དོ་ལགས། ཏེ་ཤིང་ཆས་འདི་ཚུ་འབད་བ་ཅིན་ཏེ་ཤིང་འདི་ཚུ་མ་ཚུགས་ས་ཅིག་ག་ར་རུལ་ཡར་སོང་ནུག་ལགས། ཏེ་ཤིང་ཆས་སླབ་ད་ཏེ་ང་བཅས་ཀྱིས་ཏེ་ཤིང་ག་ར་སྦེ་བསོགས་མ་བཏང་ལགས། ཤིང་ནང་ལུ་འབད་བ་ཅིན་ང་བཅས་ཀྱིས་ལྕམ་གཏིང་གཞི་དེ་ལས་རྣམ་པ་དེ་ལས་སྒོ་སྒྲིག་སྒོ་རབ་གསལ་འདི་ཚུ་ཏེ་ག་ར་བསོགས་ཡི་ལགས། ཏེ་ཀ་ཆས་འདི་ཚུ་ཡང་བསོགས་ཡི་ལགས། དེ་འབདཝ་ད་བསོགས་ད་ག་ར་མ་བསོགས་ལགས། ཏེ་ང་བཅས་ཀྱིས་ཤིང་རུལ་ཡོད་མི་འདི་ཚུ་ག་ར་བཏོག་བཏང་། དེ་ལས་ཨ་ནི་གུ་མཐུད་གསརཔ་སྦེ་རྐྱབ་ལགས། དེ་ལས་གསུམ་པ་སླབ་ད་ཏེ་ཡར་ལྷ་ཁང་ནང་ཁོངས་ནང་གི་ལྡེབས་རིས་འདི་ཚུ་ཏེ་གྱང་འདི་ཚུ་ག་འགྱོཝ་ལས་བརྟེན་ཏེ་གིས་སྦེ་ཏེ་ལྡེབས་རིས་འདི་ཚུ་ག་ར་ལ་ལུ་ཕར་འདི་ཚུ་དོག་འགྱོ་ཨ་ནི་སྦེ་གནམ་མེད་ས་མེད་སྐྱོན་ཤུགས་ར་ཕོག་ནུག་ལགས། ཏེ་ང་བཅས་ཏེ་ལྡེབས་རིས་འདི་ཚུ་ག་ར་ཐང་ཀ་ཉམས་གསོ་གིས་སྦེ་ཉམས་གསོ་ཞུ་ཡི་ལགས། ཏེ་བཞི་པ་ཟེརཝ་ད་ཏེ་གཅིག་འདི་ད་ང་བཅས་ལྷ་ཁང་གི་མཐའ་འཁོར་འདི་ཏེ་དཀོན་གཉེར་ཁྱིམ་ཅིག་དང་དེ་ལས་གཏོར་བཞེངས་ཁང་ཅིག་འདུག་ལགས། ཏེ་ཨ་ནི་ང་བཅས་དཀོན་གཉེར་གྱི་ཁྱིམ་འདི་དང་གཏོར་ཁྱིམ་འདི་ཕྱི་ཁར་བཏོན་བཏང་ཡི་ལགས། རྡོ་ཤ་ནང་ལས་ཨེ་མ་གི་ཁྱིམ་ཏེ་ཁྱམས་ཁྱིམ་ཡོད་མི་ཚུ་ག་ར་ཕྱིར་བཏོན་ཏེ་ལྷ་ཁང་གི་གདོང་ཁ་ལས་ཏེ་རྡོ་ཤ་ཡོངས་ཁྲི་ཁྲི་སྦེ་ཨ་ནི་ཚུ་ག་ར་བཙུགས་བཏང་ཡི་ཞུ་དོ་ལགས། དེ་ལས་མར་ལྷ་ཁང་མགོན་ཁང་གི་རྒྱ་ཁ་ལུ་ཕར་ཧེ་མ་ནས་སྦེ་ཅ་ལ་ཏེ་ཧ་རོ་བཞག་སྦེ་ཨ་ནི་ཡོད་མི་འདི་ཚུ་ཏེ་ཨ་ནི་ག་ར་ཅ་ལ་ཨིནམ་ཚུ་བཏོན་ཞིནམ་ལས་ཏེ་དེ་ནང་ལུ་ག་ར་ཏེ་རྡོ་ཤ་མ་བཏུབ་བཏུབ་སྦེ་ཏེ་རྡོ་ལེབ་སྒྲིག་གནང་ཡི་ཞུ་དོ་ལགས། དེ་ལས་ང་བཅས་ཡར་ལྷ་རྫོང་བཀྲ་ཤིས་སྒང་དགོན་པ་ལུ་ཡར་གྱི་གློག་མེ་འདི་འབད་བ་ཅིན་རྫོང་ཁག་དང་སྲིད་བྱུས་ལྷན་ཁག་མཉམ་རུབ་ཀྱི་ཐོག་ལས་སྦེ་ཡར་གྱི་གློག་མེ་འདི་ཨ་ནི་སྦེ་བཙུགས་གནང་ཡི་ཟེར་ཞུ་དོ་ལགས། དེ་ལས་ཐོག་གཉིས་པ་ནང་བཟུམ་ཅིག་འབད་བ་ཅིན་ཏེ་དེ་ནང་གི་རྣམ་པ་དེ་ལས་ཡར་ལས་མར་གྱི་ཏེ་མཐིལ་གཞི་ཏེ་ཨ་ནི་ཚུ་ག་ར་ཏེ་ད་ཤིང་ཆ་མེདཔ་ཐལ་ཧེ་མ་སྤོས་ཀྱིས་ཟ་སྦེ་ཏེ་ལྟ་བུ་ཐལཝ་ཟ་ཨ་ནི་ལུས་མི་ཆ་ཁྱབ་འདི་ཏེ་དེ་ཚུ་ག་ར་ཏེ་ད་གསརཔ་སྦེ་ར་ཏེ་ཨ་ནི་སྦེ་བཟོ་གནང་ཡི་ཞུ་ནི་ལགས། ཏེ་ཐོག་གསུམ་པ་ནང་བཟུམ་ཅིག་འབད་རུང་ཐོག་གསུམ་པ་ནང་ལས་ཏེ་ཨ་ནི་སྦེ་ད་ཤིང་ཆ་འདི་ཚུ་ཏེ་ལྕམ་དེ་ལས་མཐིལ་གཞི་ཨེ་ད་འདི་ཚུ་ག་ར་མེདཔ་འགྱོ་མི་ཚུ་ཨ་ནི་ཚུ་ག་ར་ཏེ་གསརཔ་སྦེ་ཏེ་བཟོ་གནང་ཡི་ཞུ་དོ་ལགས། ནང་ཁོངས་ནང་ཤིང་ཆ་འདི་ཚུ་གསརཔ་སྦེ་བཟོ་སྟེ་འབད་རུང་ད་ད་རེས་ནངས་པ་ང་བཅས་ར་ཨ་ནི་མཇལ་བ་ཅིན་དེ་ལས་ཏེ་ཤིང་ཆ་ག་ནི་ཡང་མ་སོརཝ་བཟུམ་སྦེ་ར་ཏེ་ཨེ་མ་གི་སྔར་སྲོལ་ག་ཨིནམ་སྦེ་གི་ཏེ་ཨ་ནི་ལམ་ལུགས་ཨ་ནི་གུ་ཐོག་ཏུ་སྦེ་ར་ཏེ་ཚོན་གྱི་ཁ་དོག་ཨ་ནི་ཚུ་འབད་འབད་རུང་ཏེ་ཉམས་བཅོས་མ་རྐྱབ་བཟུམ་སྦེ་ར་ཏེ་མཐོང་སྦེ་ཏེ་ད་ཨ་ནི་ཚུ་ག་ར་ད་རེས་ནངས་པ་གི་ད་ཏེ་ཁྱད་ཆོས་ཀྱི་ཐོག་ལས་འབད་ཞིནམ་ལས་ཏེ་ཨ་ནི་སྦེ་ཏེ་མ་བཏུབ་སྦེ་མཛད་གནང་ཡི་ཞུ་དོ་ལགས། ཏེ་ཕར་ད་ཨ་ནི་གནས་བརྟན་16གི་ལྷ་ཁང་ནང་བཟུམ་ཅིག་འབད་རུང་ཏེ་ཨ་ནཱ་ལས་ག་ར་ལྕམ་ཏེ་ཅིག་ཕིཊ་18དེ་རེ་ཨིན་མས་ལགས། ཏེ་ཨ་ནི་ཚུ་ག་ར་ད་སྤོས་ཀྱིས་ཟ་མེདཔ་ཐལ་ཨ་ནི་ལུས་མི་འདི་ཚུ་ཏེ་འདི་ཚུ་ག་ར་ཏེ་གསརཔ་སྦེ་བཟོ། ཏེ་དེ་ནང་ལས་མཐིལ་གཞི་ཨེ་ད་འདི་ཚུ་ཏེ་མཆོད་བཤམ་གྱི་ཡལ་བ་ཨ་ནི་སྦེ་མཆོད་བཤམ་སྤོས་ཀྱིས་ཟ་ཨ་ནི་འབད་མི་འདི་ཚུ་ཏེ་མཆོད་ཁྲི་ཏེ་ཨ་ནི་ཚུ་ག་ར་ཏེ་ད་མ་བཏུབ་སྦེ་ར་ཏེ་ཨ་ནི་གསརཔ་བཟོ་གནང་ཡི་ལགས། ལྷ་ཁང་གི་གསེར་ཏོག་ཏེ་ཧེ་མ་ག་ཡོད་མི་འདི་ར་ཏེ་ཨ་ནི་ཚུ་ད་བཅོ་ཁ་མ་བཏུབ་བཏུབ་སྦེ་རྐྱབ་གནང་སྦེ་ཏེ་གསེར་འདི་ཚུ་སྒྲོན་ཏེ་གསེར་ཏོག་ཨ་ནི་སྦེ་ཏེ་བཀལ་གནང་ཡི་ཞུ་དོ་ལགས། ཨ་ནི་ཡུམ་རིན་པོ་ཆེ་མོ་ར་གིས་ར་ཨ་ནི་སྦེ་ཏེ་ག་ར་ཕྱག་ལེན་གནང་སྦེ་བཟོ་གནང་ཡི་ཟེར། ཏེ་ད་ལྟོ་གསེར་ཏོག་གི་ལོ་རྒྱུས་སླབ་དོ་ཅིག་ར་བཏང་མི་མེད་ལགས། ང་བཅས་ར་ནཱ་རྐྱངམ་ཅིག་མེན་པར་ཞིནམ་ལས་ཏེ་ཕར་སྤ་རོ་ལུ་ཏེ་གནམ་ལོ་2022ལུ་ཡང་ཏེ་ཕར་སྐྱིད་ཆུ་ཇོ་བོའི་གི་ཏེ་སྐུ་མདུན་གྱི་གསེར་ཏོག་འདི་ཏེ་ག་ར་གསེར་སྒྲོན་ཏེ་ཏེ་མ་བཏུབ་བཏུབ་སྦེ་ཏེ་ཡུམ་རིན་པོ་ཆེ་གིས་ཨ་ནི་སྦེ་ཏེ་མཛད་གནང་ནུག་ཞུ་དོ་ལགས། ཏེ་དེ་བཟུམ་སྦེ་དེ་ལས་གནམ་ལོ་དུས་ཅི་གནམ་ལོ་2023ལུ་སྤ་རོ་རྫོང་ནང་ལས་ཏེ་གསེར་ཏོག་ཁག་གཉིས་འབད་མི་ཅིག་གསར་སྒྲུབ་གནང་སྦེ་ཏེ་ཨ་ནི་སྦེ་ག་ར་མ་དངུལ་འདི་ཚུ་ག་ར་ཡུམ་རིན་པོ་ཆེ་མོ་ར་གིས་གནང་སྟེ་སྦེ་ཏེ་ཕར་སྤ་རོ་རྫོང་གི་གསེར་ཏོག་ཏེ་ཨ་ནི་སྦེ་བཀལ་གནང་ནུག་ཞུ་དོ་ལགས། ཏེ་དེ་ལས་ང་བཅས་ར་བཀྲ་ཤིས་སྒང་དགོན་པ་གི་ཏེ་གསེར་ཏོག་བཟུམ་ཅིག་འབད་རུང་དུས་ཅི་ཏེ་ཟླཝ་ལྔ་པའི་གི་ཏེ་སྤྲེལ་ཟླ་ཚེས་10དང་འཁྲིལ་སྦེ་རྡོ་རྗེ་སློབ་དཔོན་རིན་པོ་ཆེ་བྱོན་གནང་། ཏེ་སློབ་དཔོན་རིན་པོ་ཆེ་ཁ་ཐུག་ལས་དེ་ལས་ཏེ་མདོ་ལུགས་རབ་གནས་འདི་ཚུ་ག་ར་གནང་སྦེ་ཏེ་རྟགས་དང་རྟེན་འབྲེལ་གནམ་མེད་ས་མེད་ལེགས་ཤོམ་སྦེ་འགྲིག་སྦེ་ཏེ་ང་བཅས་ར་ཆ་ཁྱབ་ལུ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ཨིན་ལགས། གསེར་ཏོག་རབ་གནས་མཛད་པའི་སྐབས་འདི་ལུ་ཡང་ཏེ་ཐུགས་ཀྱི་བརྩེ་བ་གིས་ཏེ་མ་ཕོག་པར་ཏེ་དགོན་པ་འདི་ནང་ལུ་ཞབས་ཀྱིས་བཅགས་ཏེ་སྦེ་ཏེ་ཡུམ་རིན་པོ་ཆེ་མོ་ར་བྱོན་གནངམ་མ་ཚད་ཏེ་སྲསམོ་བཞི་པདྨ་ལྷ་སྒྲོན་དང་མི་ལ་ཨ་ཞེ་སྐལ་བཟང་ཏེ་གཞན་སྐུ་འཁོར་འདི་ཚུ་ཏེ་དེ་སྦེ་བྱོན་གནང་སྦེ་ཏེ་ཁོང་གིས་གནམ་མེད་ས་མེད་ཐུགས་སྨོན་མ་ཐུབ་ཐུབ་སྦེ་གནང་། ཏེ་ཉིནམ་གཅིག་གི་ལས་རིམ་འདི་གནམ་མེད་ས་མེད་མ་ཐུབ་སྦེ་དེ་སྦེ་བྱོན་ཞུ་དོ་ལགས། ཏེ་ཡར་ལུ་ལས་འགུལ་འགོ་བཙུགསཔ་ད་ང་བཅས་ཟླཝ་18ཀྱི་དོན་ལུ་སྦེ་འགོ་བཙུགས་བཙུགསཔ་ཨིན་ལགས། ཏེ་ལས་འགུལ་འདི་འགོ་བཙུགསཔ་ཅིག་ར་ཏེ་ང་བཅས་ནད་ཡམས་ཀྱིས་སྟབས་མ་བདེ་བར་ཏེ་ད་རེས་འབདཝ་ད་ཏེ་ལོ་གསུམ་དེ་ཅིག་ལང་སོ་ཡི་ལགས། ཏེ་ལོ་གསུམ་དེ་ཅིག་ཏེ་ནད་ཡམས་ནང་ལུ་སྟབས་བདེཝ་མ་བདེཝ་ཐོན་ནུག། ཏེ་ལོ་གསུམ་ནང་ལུ་ཏེ་མཇུག་བསྡུ་སྦེ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་དོ་ལགས། ཡོདཔ་ཅིག་ད་2023འབདཝ་ད་ལུ་ལོ་ངོ་གསུམ་དེ་ཅིག་གི་རིང་ལུ་མ་ཐུབ་ཐུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཞུ་ནི་ལགས། ཏེ་དེའི་སྐབས་འདི་ལུ་ཏེ་རུང་རུང་གཞུང་ལས་དེ་ལས་ང་བཅས་ར་ད་རྫོང་ཁག་ཏེ་རྒེད་འོག་དེ་ལས་ང་བཅས་ར་ནཱ་སློབ་གྲྭ་ཁ་ཐུག་ལས་འབད་རུང་ཏེ་ག་ར་རབ་རུབ་བཏང་སྦེ་ཏེ་མ་འདི་ཏེ་ངོ་མ་འདི་ར་ཏེ་ཡུམ་རིན་པོ་ཆེ་གིས་འགོ་འདྲེན་མཛད་གནང་སྦེ་ཏེ་ད་ག་ར་ཏེ་མ་ཐུབ་ཐུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་ལས་ང་བཅས་ར་དབྱིན་ཟླ་10པའི་གི་ཏེ་སྤྱི་ཚེས་9། དེ་ལས་ཏེ་རང་ཟླ་8པའི་གི་25ལུ་དེ་ལས་ཏེ་ང་བཅས་ར་རབ་གནས་འདི་རྡོ་རྗེ་སློབ་དཔོན་རིན་པོ་ཆེ་གི་དབུ་བཞུགས་ཀྱི་ཐོག་ལས་སྦེ་ཏེ་གྲུབ་པ་དང་ཚེ་དཔག་མེད་ཀྱི་ཏེ་གསུང་ཆོག་འདི་ཚུ་གནང་ཡི་ཞུ་ནི་ལགས། གཙུག་ལག་ཁང་འདི་ལ་རབ་ཏུ་གནས་པར་བྱ་ཡི་གང་སུ་ཡང་རུང་། ས་ཕྱོགས་འདི་ན་གནས་པའི་ལྷ་དང་ཀླུ་དང་ལྷ་མ་ཡིན་དང་གནོད་སྦྱིན་དང་སྲིན་པོ་དང་ཡི་དྭགས་དང་ཤ་ཟ་དང་འཇིགས་བྱེད་དང་འབྱུང་པོ་དང་ནམ་མཁའ་ལྡིང་དང་མིའམ་ཅི་དང་རིམ་པ་རྣམས། དེ་ལས་ད་བཀྲ་ཤིས་མངའ་གསོལ་གྱི་ནང་ལྷོདཔ་ད་ལུ་ཏེ་དེ་ལས་ཏེ་རྒྱལ་ཡུམ་རིན་པོ་ཆེ་ཐུགས་ཀྱི་བརྩེ་བ་གཟིགས་གནང་སྟེ་སྦེ་ཏེ་དེ་ནང་ལུ་ཏེ་ཡུམ་རིན་པོ་ཆེ་ཏེ་ཕྱག་ཕེབས། ཏེ་དེ་བཞིན་དུ་དེ་ལས་ཨ་ཞེ་བསོད་ནམས་ཆོས་སྒྲོན་ཏེ་དེ་ལས་ཨ་ཞེ་པདྨ་ལྷ་སྒྲོན་དེ་ལས་ཨ་ཞེ་སྐལ་བཟང་དེ་གཞན་ཡང་སྐུ་འཁོར་དེ་ལས་ང་བཅས་ར་གི་བླམ་ཆོསཔ་ཏེ་ཐད་ཁར་ལས་ཀྱི་ཏེ་མི་སེར་དེ་ལས་ད་ང་བཅས་ར་ནཱ་གི་རྒེད་འོག་རྫོང་ཁག་ཏེ་དེ་ཚུ་ག་ར་གི་མི་སེར་ཚུ་གཅིག་ཁར་འཛོམས་ཏེ་སྦེ་ཏེ་ཨ་ནི་རབ་གནས་ཀྱི་ཏེ་ལས་རིམ་འདི་དེ་སྦེ་བརྩི་སྲུང་ཞུ་ཞུ་ནི་འདི་གིས་ཏེ་གནམ་མེད་ས་མེད་ཏེ་ང་བཅས་ར་སྐལ་བ་བཟང་ཡི་ཞུ་ནི་ལགས། ཏེ་རང་མི་གི་སྐབས་འདི་ལུ་ཏེ་རྟགས་དང་རྟེན་འབྲེལ་འདི་ཚུ་ག་ར་མ་ཐུབ་ཐུབ་སྦེ་བྱུངམ་མ་ཚད་གནམ་གཤིས་གནས་སྟངས་འདི་ཚུ་ག་ཏེ་ལས་འབད་རུང་ཏེ་གནམ་མེད་ས་མེད་ག་ཅི་དེ་ཅིག་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནི་སྦེ་འོང་འབདཝ་འདི་གིས་ཏེ་ད་ང་བཅས་ཀྱིས་དེ་གི་ད་རྟེན་འབྲེལ་ལས་བརྟེན་ཏེ་སྦེ་ཏེ་ཡུམ་རིན་པོ་ཆེ་གི་མཛད་འཕྲིན་འདི་ཚུ་ཏེ་གོང་ནས་གོང་དུ་སྦེ་ཏེ་དེ་སྦེ་འཕེལ་ཚུགས་པའི་གི་ཏེ་རེ་བ་དང་སྨོན་ལམ་ཏེ་ང་བཅས་ཁ་ཐུག་ལས་ཨ་ནི་སྦེ་ཏེ་གཅིག་ཁར་སྦེ་འཛོམས་བཏབ་ཚུགས་ནི་འདི་གིས་ཏེ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ཨིན་ལགས། འགྲོ་བ་སེམས་ཅན་ཐམས་ཅད་ཀྱི་ཕྱག་བགྱིས་ཏེ། མཆོད་པའི་དོན་དུ་འགྲོ་བའི་སྤྲུལ་པ་སུ་ཡིས་མཛད་པ་མངོན་སུམ་དུ་མཛད་པར་གྱུར་ཅིག། བླ་མ་མཉེས་བྱེད་ཐབས་མཁས་ཀྱིས། ཆོས་སྐྱོང་སྲུང་མ་རྣམས་ཀྱི་བཀྲ་ཤིས་ཤོག། ནོར་གྱི་དབང་ཕྱུག་རིན་ཆེན་གཏེར་ཁ་འབྱེད། གནོད་སྦྱིན་ནོར་ཞགས་མ་མོ་གིང་གིས་མཆོད། བྱང་ཆུབ་སྤྱོད་ཡི་རྒྱལ་པོ་བཟང་པོ་དང་། དངོས་གྲུབ་མཆོག་སྩོལ་རྣམ་པའི་བཀྲ་ཤིས་ཤོག། འཁོར་བ་ཇི་སྲིད་དུ་འགྲོ་བའི་དོན། ཁྱབ་པ་ཆེན་པོ་འབྱུང་བ་དང་། ལྷག་པར་ཡོན་གྱི་བདག་པོ་མི་དབང་རྒྱལ་ཡུམ་རིན་པོ་ཆེ་སྐུ་ཚེ་ཞབས་པད་བརྟན་ཅིང་མཛད་འཕྲིན་ཕྱོགས་བཅུར་རྒྱས་པའི་སླད་དུ་ཡུངས་ཀར་གྱི་རྫས་ཕུལ་བ་ལ་བརྟེན་ནས་བཀྲ་ཤིས་པར་གྱུར། དེ་ལས་ང་བཅས་ར་ཡུམ་རིན་པོ་ཆེ་གིས་ཏེ་ང་བཅས་ར་ད་ནཱ་གི་དགོན་སྡེ་འདི་རྐྱངམ་ཅིག་མེན་པར་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་མཐའ་དབུས་མེད་པའི་གི་ཏེ་ཆོས་སྡེ་ཐེམ་ཐེ་ཁ་ལས་ཕར་ཏེ་མ་བཏུབ་བཏུབ་སྦེ་ཏེ་ད་ཕྱག་ལཱ་དེ་སྦེ་མཛད་གནང་མི་གི་ཏེ་བཀའ་དྲིན་དགའ་ཚོར་བཟུམ་ཅིག་སྦེ་ཏེ་ང་བཅས་ར་ད་ཆོས་སྡེ་གི་ཁ་ཐུག་ལས་འབད་སྦེ་ཏེ་རྡོ་རྗེ་སློབ་དཔོན་རིན་པོ་ཆེ་གིས་ཏེ་ཡུམ་གྱི་སྐུ་གསུང་ཐུགས་ལུ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཇི་སྲིད་ནམ་གནས་ཀྱི་བར་དུ་ལུ་ཏེ་བཞུགས་ཚུགས་པའི་གི་ཏེ་རྟེན་འབྲེལ་ལུ་དམིགས་ཏེ་སྦེ་ཏེ་སྐུ་གསུང་ཐུགས་ཀྱི་མཎྜལ་འདི་ཚུ་ཏེ་ཕུལ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཡུམ་རིན་པོ་ཆེ་གིས་ཏེ་ཕྱག་ལཱ་ཏེ་ནེ་མཛད་གནངམ་མ་ཚད་ཏེ་ལྷག་པར་དུ་ག་ད་ང་བཅས་ནཱ་ལཱ་འབད་མི་ཏེ་ད་ལཱ་ང་ར་ལས་འགོ་བཙུགས་ཏེ་སྦེ་ནཱ་གི་ལྷ་ཁང་ཉམས་བཅོས་ནང་ལུ་ཏེ་འབྲེལ་གཏོགས་མེན་པར་ཡོད་རིགས་ཡོད་ཚད་ཏེ་རྒེད་འོག་རྫོང་ཁག་འདི་ཚུ་ག་ར་ལུ་དེ་ལས་ལས་བྱེད་པ་མི་མང་ཧེང་དེམ་ལུ་ཏེ་གསོལ་རས་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་མ་ཏོག་ཏོ་སྦེ་དེ་སྦེ་གནང་ཡི་ཟེར་ཞུ་དོ་ལགས། ཏེ་ངོ་མ་ར་ཨིན་པ་ཅིན་འདི་ད་དེ་བཟུམ་སྦེ་གསོལ་རས་འདི་ཏེ་ང་བཅས་ལུ་གནང་ནི་མེན་པར་ཞིནམ་ལས་ང་བཅས་རའི་ཁ་ཐུག་ལས་ཏེ་ག་དེ་དེ་སྦེ་སོ་སོ་ཏེ་ཕར་ཕྱག་ཞུ་ནི་གི་དེ་མེན་པས། ཨིན་ས་ཅི་རུང་ཡུམ་རིན་པོ་ཆེ་ཁ་ཐུག་ལས་ཏེ་ང་བཅས་ག་ར་ལུ་ཏེ་ད་གསོལ་རས་འདི་ཚུ་ཏེ་ཨ་ནི་མ་ཏོག་ཏོ་སྦེ་ཏེ་གནང་ཡི་ཟེར་ཞུ་ནི་ཨིན་ལགས། ཏེ་ང་ར་བཟུམ་ཅིག་འབད་རུང་ལགས། ཏེ་ལས་འགུལ་འདི་ནང་ལུ་ཏེ་ལས་འགུལ་འཛིན་སྐྱོང་པ་སྦེ་ཕྱག་ཞུ་ནི་ཐོབ་མི་འདི་ལུ་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་སྦེ་ཨིན་ལགས། ཏེ་ལོ་ངོ་གསུམ་དེ་ཅིག་གི་རིང་ལུ་ཏེ་ཨ་ནི་སྦེ་ཏེ་ལྷ་ཁང་འདི་ད་སྔར་སྲོལ་གྱི་ལམ་ལུགས་ག་རྙིངམ་གུ་སྦེ་བཞག་སྟེ་སྦེ་མ་བཏུབ་བཏུབ་སྦེ་ཏེ་ཨ་ནི་ཉམས་གསོ་མཛད་གནང་ཡི་ཟེར་ཞུ་ནི་ལགས། ཏེ་ད་ག་ར་ཏེ་མ་བཏུབ་བཏུབ་སྦེ་ཨ་ནི་གྲུབ་སོང་མི་འདི་ཏེ་ཡུམ་རིན་པོ་ཆེ་གི་བཀའ་དྲིན་ཨིན་ཟེར་ཞུ་དོ་ལགས། ཏེ་དེ་འབདཝ་ལས་བརྟེན་ཏེ་སྦེ་ད་ང་བཅས་ར་ཆ་ཁྱབ་ཀྱིས་ཏེ་འདི་ནམ་ར་འབད་རུང་ད་ང་བཅས་ར་ཆོས་སྡེ་ཡོངས་ཀྱི་ཁ་ཐུག་ལས་ཏེ་ཡུམ་རིན་པོ་ཆེ་གི་སྐུ་གསུང་ཐུགས་ཀྱི་ཏེ་འགྱུར་བ་ག་ནི་ཡང་མེད་པར་སྦེ་ཏེ་ཡུན་རིང་དུ་གནས་བཅུག་ཟེར་གྱི་ཏེ་ང་བཅས་ར་ཁ་ཐུག་ལས་ད་བཀའ་དྲིན་དགེ་སྦྱོང་ལས་འགོ་བཙུགས་ཏེ་ཏེ་ཆོས་འབུམ་སྡེ་ག་ཅི་ར་བཏང་སྟེ་སྦེ་འབད་རུང་ད་ང་བཅས་ར་ད་འབྲུག་རྒྱལ་ཁབ་ནང་ལུ་ཏེ་མི་དབང་སྐུ་འཁོར་ལྷན་རྒྱས་ཏེ་དགེ་སློང་བར་གསུམ་ག་ར་ལུ་ཏེ་ཇི་སྲིད་ནམ་གནས་ཀྱི་བར་དུ་བསྟན་པ་འདི་ཏེ་ཡུན་རིང་དུ་གནས་བཅུག་ཟེར་སྨོན་ལམ་འདི་ཏེ་ང་བཅས་ར་ཆོས་སྡེ་ཁ་ཐུག་ལས་ཏེ་ད་ལྟོ་ཚང་ར་འདི་འོང་ཟེར་དེ་སྦེ་ཞུ་ནི་ཨིན། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་འབོ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481 དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་གི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་2པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17771787དང་17845680ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སཱལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་100ལུ་PTEདང་IELTSཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷའི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13་འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7་ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13་འདི་ཕྱིའི་མི་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12་པའི་སྤྱི་ཚེས་23་ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་མོང་སྒར་རྫོང་ཁག་འབྲས་སྤུངས་རྒེད་འོག་ཟུང་ལེན་ལས་སྐྱེས་ལོ་43་ཁྲག་དེ་བི་པོ་ཟི་ཊིབ་འབད་མི་ངོམ་པདྨ་དེ་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་58་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་17653366་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4་ལས་8་ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་མཆོད་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178152དང་17678649་ཀླད་ཀོར་དེ་ལས་7743964་9་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11་པ་འདི་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11་པའི་ཚེས་1་ལས་5་སྤྱི་ཟླ་12་པའི་སྤྱི་ཚེས་20་ལས་25་ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་26་ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11་གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12་པའི་སྤྱི་ཚེས་19་གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12་པའི་གི་སྤྱི་ཚེས་21་ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111་ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21་པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11་པའི་གི་ཚེས་7་ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12་པའི་གི་སྤྱི་ཚེས་20་ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་10་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞལ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12་པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་www.bnb.bt ནང་དང་སྤྱི་ཟླ་12་པའི་གི་སྤྱི་ཚེས་2་ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673་དང་17160482་ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026 སྤྱི་ཟླ་དང་པའི་སྤྱི་ཚེས་1་ལས་གོང་ཚད་བརྒྱ་ཆ་5་གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་7744770000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026 སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་199317153903་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་1829262264གཉིས་ནང་ལུ་འབྲེལ་བ་འཐབ་གནང་ཟེར་མས། དགོངས་རྫོགས་ཆེ་ལྡན་གྱི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། མིག་གིས་མ་མཐོང་བའི་ཞ་ཚིལ་གྱི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་བྱུངམ་ཨིན། ཨ་ནི་ཞ་ཚིལ་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་ཚིལ་གྱི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་ཚིལ་གྱི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། བསོད་ནམས་ཚེ་རིང་གིས་ལོག་སྟེ་ར་སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན་ཞུ་གེ་ལགས། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཆོས་དོན་གྱི་གཟིགས་སྐོར་ནང་བྱོན་ཏེ་སྦེ་ད་རེས་ལོག་སྟེ་ར་ཁོ་རའི་གདན་ས་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་ཕེབས་གནང་ནུག། རྩི་རང་ལུ་གནམ་གཤིས་སྔོན་བརྡ་གི་ཐོན་སྐྱེད་ཅིག་ཤུལ་མའི་གི་ཟླཝ་ནང་ལས་རྐྱབ་ནི་ཨིནམ་ལས་དེ་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་དང་ཉེན་བརྡའི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། ཧཱ་ལུ་ཚོང་ལམ་ལེགས་ཤོམ་ཅིག་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ཞབས་ཏོག་བྱིན་མི་དེ་ལས་ཁྱིམ་གྱི་ཇོ་བདག་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། འཕྲོ་མཐུད་དེ་སྦེ་ཏེ་གནས་ཚུལ་ཁ་གསལ་སྦེ་ཞུ་གེ། སྐྱབས་རྗེ་རིན་པོ་ཆེ་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཟླཝ་གཅིག་དེ་ཅིག་གི་རིང་ལུ་ཆོས་དོན་གཟིགས་སྐོར་ནང་ལུ་བྱོན་ཡོདཔ་ཨིན། ད་རེས་སྐྱབས་རྗེ་མཆོག་ལོག་སྟེ་ར་ཁོ་ར་གི་གདན་ས་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་ལུ་བྱོན་པའི་གི་ལམ་ཁར་ངང་ལམ་པད་དཀར་ཆོས་གླིང་གྲྭ་ཚང་ནང་ལུ་གཟིགས་ཞིབ་གནང་ནུག། གཟའ་ལྷགཔ་གི་ཚེ་སྐྱབས་རྗེ་རིན་པོ་ཆེ་གིས་ཀྲོང་གསར་མང་སྡེ་ཆུ་གློག་མེ་ཁྲིད་ཁང་ནང་བྱོན་ཏེ་ཁྲིད་ཁང་འདི་སྟབས་མ་བདེཝ་ག་ནི་ཡང་མ་ཐོན་པར་ལཱ་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཐུགས་སྨོན་ཕུལ་གནང་ནུག། དེ་ལས་ཉིནམ་དེ་གི་ཚེ་ར་སྐྱབས་རྗེ་མཆོག་གིས་གུ་རུའི་གནས་རྩ་ཅན་ཅིག་ཨིན་མི་ནབ་ཇི་སྐོར་ཕུག་ལུ་བྱོན་ཡོདཔ་ཨིན་མས། དེ་གི་ནངས་པ་སྐྱབས་རྗེ་རིན་པོ་ཆེ་གིས་ནབ་ཇི་ལྷ་ཁང་རབ་གནས་མཛད་དེ་སྐོར་ཕུ་རྒེད་འོག་གི་མི་སེར་ཚུ་ལུ་བཀའ་དབང་ཡང་གནང་ནུག། དེ་ལས་ཉིན་མ་ཁམས་ཅིག་ཁར་པན་སྦང་དྲུང་ཁག་ནང་བྱོན་ཏེ་ཁ་ཙ་འཁོན་རིགས་རྣམ་གསུམ་གྱི་མི་སེར་སྟོང་ཕྲག་ལས་བཅད་མི་ཚུ་ལུ་ཚེ་དཔག་མེད་ཀྱི་བཀའ་དབང་གནང་ཡོདཔ་ཨིན་མས། དེ་གི་ཤུལ་ཕྱི་རུ་ཁམས་ཅིག་ཁར་ངང་ལམ་དྲུང་ཁག་ནང་བྱོན་གནང་ནུག། ཏེ་སྐྱབས་རྗེ་རིན་པོ་ཆེ་གིས་མཆོད་རྟེན་གཟིགས་སྐོར་གྱི་སྐབས་ས་གནས་ཁག་གི་ལྷ་ཁང་ཚུ་རབ་གནས་གནང་ཡོདཔ་མ་ཚད་ལོ་ལྟར་ཆུ་ཁ་རྫོང་ཁག་གི་སྨོན་ལམ་ཆེན་མོ་དེ་ཡང་དབུ་བཞུགས་མཛད་གནང་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ད་རེས་སྤུ་ན་ཁ་རྫོང་ནང་ལུ་སྦེ་གཞུང་གྲྭ་ཚང་དང་ཝེཊ་ནམ་གྱི་ནང་པའི་གི་ཆོས་སྡེ་གཉིས་ཀྱི་བར་ན་ལུ་འབྲུག་དང་ཝེཊ་ནམ་ཆོས་ཚོགས་ཀྱི་མཐུན་ཚོགས་གཞི་བཙུགས་འབད་ནི་གི་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། དེ་འབདཝ་ལས་ད་ལས་ཕར་རྒྱལ་ཁབ་གཉིས་ཀྱི་ཆོས་དང་ལམ་སྲོལ་གྱི་མཐུན་ལམ་འདི་ཧེང་སྐལ་ར་རྩ་བརྟན་བཟོ་ཚུགས་པའི་རེ་བ་འདུག། དེ་བཟུམ་སྦེ་ད་རུང་ཆོས་སྡེ་གཉིས་ཀྱི་ཆོས་ཕྱོགས་ཀྱི་མཛད་རིམ་ཚུ་མཉམ་འབྲེལ་གྱི་ཐོག་ལས་འགོ་འདྲེན་འཐབ་ནི་དང་ཞལ་འཛོམས་དང་གནས་སྐོར་དེ་ལས་ཤེས་ཡོན་བརྗེ་སོར་གྱི་ལས་རིམ་ཚུ་ཡང་མཉམ་འབྲེལ་འབད་ནི་ལུ་གཙོ་བོ་བཏོན་ནི་མས། རྒྱལ་ཁབ་གཉིས་ཀྱི་ནང་པའི་ཆོས་སྡེ་གཉིས་ཀྱི་ལས་རིམ་མཉམ་འབྲེལ་དང་འགོ་འདྲེན་འཐབ་ནི་གི་དོན་ལུ་ཏེ་ངོ་ཚབ་ཚུ་བཏོན་ནི་མས། ཏེ་ལས་རིམ་དང་ཏེ་ལས་འགུལ་ཚུ་གི་དོན་ལུ་མ་དངུལ་དང་གཞན་མི་གི་ཞབས་ཏོག་ཚུ་ཕན་ཚུན་གྱི་གནད་དོན་ཚུ་དང་འཁྲིལ་ཏེ་སྦེ་ཐག་བཅད་ནི་མས། རྒྱལ་ཁབ་གཉིས་ཀྱི་བར་ན་ལུ་ཏེ་ཕན་ཚུན་གྱི་ཏེ་མཐུན་འབྲེལ་འདི་ཚུ་ཡང་གནམ་མེད་ས་མེད་སྒྲིང་སྒྲིང་འགྱོ་བའི་ཁར་ལུ་ནཱ་ལས་ཕར་ཏེ་གཙུག་སྡེ་གཉིས་ཀྱིས་རྒྱལ་ཁབ་ཀྱི་རང་རང་སོ་སོའི་རྒྱལ་ཁབ་དང་མི་སྡེ་དེ་ལས་འདི་ནང་ལུ་ཆོས་དང་ལམ་སྲོལ་ཏེ་གོང་འཕེལ་དང་དེ་ལས་རྗེས་སུ་འབད་ནི་ནང་ལུ་ཏེ་འབྲེལ་ཡོད་རང་རང་སོ་སོའི་གཞུང་དང་ཏེ་འབྲེལ་ཡོད་གཙུག་སྡེ་ནང་ལས་ཏེ་ངོས་ལེན་ཐོབ་ཚུགས་ནི་ལུ་གནམ་མེད་ས་མེད་ཁེ་ཕན་ཡོད་ཟེར་ཞུ་ནི་ལགས། ཁ་སྐད་སླབ་ནི་ཐད་ཀྱི་ཐད་ཁ་སྐད་སླབ་ནི་གི་སློབ་གཉེར་གྲོགས་རམ་ཟེར་སླབ་མི་ཨ་ནི་འདི་ཚུ་ཐོབ་ནི་འདི་ལས་ཁོང་གིས་ཁས་ལེན་ཁོང་གིས་ངོས་ལེན་ཡོད། དཔེ་འབད་བ་ཅིན་ཏེ་དུས་ཚོད་ཁམས་ཅིག་ཁར་ད་ཧ་ནོའི་གཙུག་ལག་སློབ་སྡེ་གི་ཁ་ཐུག་ལས་ང་བཅས་གཙུག་ལག་དགེ་ལྡན་གཙུག་ལག་འདི་ཚུ་ནང་ལུ་ཏེ་སློབ་གཉེར་གྲོགས་རམ་ཁོང་དགེ་འདུན་པ་ཞལ་གྲངས་10ལུ་གནང་སྟེ་ཨིན་ལགས། རྩི་རང་ལུ་Upper Air Observation Facility ཟེར་མི་གི་རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་ཅིག་གཞི་བཙུགས་འབད་ནི་ཨིན་མས། ཏེ་འདི་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་རྟོག་དང་ཧེ་མ་ལས་ཉེན་བརྡ་འབད་ནི་གི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་གིས་ལས་འགུལ་དེ་ཤུལ་མའི་གི་ཟླཝ་ནང་ལས་རྐྱབ་ནི་འགོ་བཙུགས་ཟེར་ཨིན་མས། རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་འདི་ཡང་སུད་སི་གི་ལས་སྡེ་ཅིག་གིས་རྒྱབ་སྐྱོར་འབད་དེ་ཡོདཔ་ད་མཐུན་རྐྱེན་འདི་ཡང་རྩི་རང་གྲམ་ཕུ་ལུ་སྦེ་རྐྱབ་ནི་ཨིན་མས། ཏེ་རླུང་གི་གནས་ཚད་ལྟ་རྟོག་འབད་ནི་གི་མཐུན་རྐྱེན་འདི་ཡང་Weather Balloon ཟེར་མི་འདི་ལག་ལེན་འཐབ་སྟེ་གནམ་གཤིས་སྔོན་བརྟག་འབད་ནི་གི་དོན་ལས་འཕྲུལ་ཆས་ཚུ་བཙུགས་ཡོད་པའི་མཐུན་རྐྱེན་ཅིག་ཨིན་མས། ཏེ་མཐུན་རྐྱེན་འདི་རྐྱབ་ནི་གི་དོན་ལས་ད་རེས་རིན་བསྡུར་གྱི་དབྱེ་ཞིབ་ཚུ་འབད་བའི་བསྒང་ར་འདུག། འདི་དང་གཅིག་ཁར་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་པའི་སྒང་ལས་གནམ་གཤིས་སྔོན་བརྟག་གི་Weather Balloon ཟེར་མི་འདི་ཉིནམ་གཅིག་ནང་ཚར་གཉིས་གནམ་ཁར་བཏང་ནི་ཨིནམ་ད་འདི་ཡང་དྲོ་པ་ཆུ་ཚོད་6ལུ་ཚར་གཅིག་དང་ཕྱི་རུ་ཆུ་ཚོད་6ལུ་ཚར་གཅིག་བཏང་ནི་ཨིན་མས། ཏེ་འཕྲུལ་ཆས་བཙུགས་ཏེ་ཡོད་མི་Weather Balloons འདི་གིས་གནམ་ཁར་ཀི་ལོ་མི་ཊར་30ལས་40ཚུན་གྱི་བར་ན་ལས་ཕར་དྲོད་ཤུགས་དང་རློན་གཤེར་དེ་ལས་རླུང་གི་ཤུགས་ཚད་དང་ཕྱོགས་ག་ཏེ་ལས་འཕུཝ་ཨིན་ན་ཚུ་བལྟ་ཚུགས་ནི་ཨིན་མས། དེ་བཟུམ་སྦེ་ཀི་ལོ་མི་ཊར་300ལས་400གི་བར་ན་གནམ་གཤིས་ཀྱི་དུས་ཚོད་ངོ་མའི་གནས་སྡུད་ཚུ་བསྡུ་སྟེ་དུས་མཐུན་སྙན་ཞུ་ཚུ་དེ་འཕྲོ་ལས་ལུང་ཕྱོགས་དང་འཛམ་གླིང་གནམ་གཤིས་སྔོན་བརྟག་ལྟེ་བ་ཚུ་ནང་བཏང་ཚུགས་ནི་ཨིན་མས། དེ་གིས་སྦེ་འབྲུག་གི་གནམ་གཤིས་སྔོན་བརྟག་འདི་ལུང་ཕྱོགས་དང་འཛམ་གླིང་གནམ་གཤིས་ལྟེ་བ་ཚུ་དང་མཉམ་འབྲེལ་སྒྲིང་སྒྲི་བཟོ་ཚུགས་ནི་ཨིནམ་སྦེ་བཀོད་ནུག། རྩི་རང་རྫོང་ཁག་དེ་བར་ན་འབད་ནི་དེ་གིས་ལགས། ཨ་ནི་གི་རྫོང་ཁག་མངམ་གི་ནང་ང་བཅས་ཀྱིས་སི་ཊ་ཌི་དང་མེ་ཞར་མེནཊ་འབད་ཚུགས་པས་ལགས། ཨ་པ་ཡ་གི་ལགས། གཙོ་བོ་ཅིག་ཨ་ནི་ལགས། དེ་ལས་ཅིག་མར་ལགས་ང་བཅས་ཀྱིས་མར་ད་ལྟོ་མར་ས་ཆ་ཨིན་མི་ལགས། ང་བཅས་ཀྱིས་ད་ལྟོ་མར་ཨིན་མི་དེ་ད་ལྟོ་ཌེ་སི་མལ་90ནང་འབད་མི་ལགས། ཨ་ནི་ནང་ང་བཅས་ཀྱི་ས་གི་ཐད་ཁར་ཡོདཔ་ད་ས་ཡང་གནམ་མེད་ས་མེད་མར་སྟབས་བདེ་ཏོག་ཏོ་ཡོད་པས་ལགས། ཏེ་རོ་ལམ་ཡོད་ས་ལས་ལམ་ཡོད། དེ་ལས་མར་ཐོན་ཁུངས་མ་འདྲཝ་འདྲཝ་མ་འདྲཝ་ང་བཅས་ཀྱི་ག་ར་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ཡོད་ལགས། མཐུན་རྐྱེན་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་1500ལྷགཔ་ཅིག་གི་ས་ཁར་ས་ཆ་བྲིས་90ནང་ལུ་ཐོག་གཉིས་སྦེ་མཐུན་རྐྱེན་ཚུ་ཚངམ་སྦེ་བཙུགས་ཏེ་རྐྱབ་ནི་ཨིན་མས། ཏེ་འགོ་དཔོན་ཚུ་གིས་སླབ་མིའི་ནང་གནམ་གཤིས་ཀྱི་གནས་སྡུད་བསྡུ་ལེན་འགོ་བཙུགས་མི་དེ་གིས་གནམ་གཤིས་སྔོན་བརྟག་གི་འཛོལ་བ་དེ་བརྒྱ་ཆ་60དེ་ཅིག་ཡར་དྲག་བཏང་ཚུགས་ནི་ཨིནམ་མ་ཚད་ཉིནམ་བདུན་ལས་10གྱི་བར་ན་གནམ་གཤིས་ཀྱི་སྔོན་བརྟག་ཚུ་བློ་གཏད་ཚུགསཔ་སྦེ་འབད་ཚུགས་ཟེར་ཨིན་མས། ད་ལྟོ་ཚུན་ང་བཅས་ཀྱིས་ད་སོ་སོ་ལུ་ཨ་ནི་ལགས་རི་ལའི་འབད་དེ་འབད་ལགས། ཌེ་ཊ་ཚུ་མང་ཤོས་ལགས་ང་བཅས་ཀྱིས་མ་པ་ཨིན་ཏེ་ང་བཅས་ཀྱི་སར་ཝིསི་སི་ཊེ་ཤཱན་ཚུ་གི་ཌེ་ཊ་ཚུ་ང་བཅས་ཀྱིས་འབད་དོ་ལགས། ང་བཅས་སྔོན་ལས་ང་བཅས་ཀྱི་སི་ཊེ་ཤཱན་ལེ་ཤ་ཡོད་པ་ལུ་མི་ཕར་ཡོད་པ་ལུ་དེ་འབདཝ་ད་ང་བཅས་ཀྱིས་ད་ལྟོ་ཚུན་སོ་སོ་ལས་ལེན་ཏེ་དེ་གི་ནང་ལས་རྐྱངམ་ཅིག་མེན་པར་ལགས་ང་བཅས་ཀྱི་ང་ར་གི་ང་བཅས་ཀྱི་ཨོན་ཌེ་ཊ་ར་ཡོད་པ་ཅིན་ལགས་ཨ་ནཱ་གནམ་མེད་ས་མེད་ཕན་ཐོགས་ལགས། སོ་ཨ་ནི་གི་རྒྱབ་ཁ་ལས་རྐྱངམ་ཅིག་ང་བཅས་ཨེ་ཀུ་རེ་སི་མངམ་ཐོན་འོང་ལགས། ལས་འགུལ་འདི་ཡང་འཛམ་གླིང་སྤྱི་ཚོགས་ཀྱི་ཉེན་བརྡའི་ལམ་ལུགས་དང་མཐུནམ་སྦེ་བཟོ་སྟེ་ཡོདཔ་ད་འདི་ཡང་སྤྱི་ལོ་2027མཇུག་བསྡུ་ཁམས་ཅིག་ལས་མི་སེར་ཚུ་ལུ་སྲུང་སྐྱོབ་འབད་ཚུགས་པའི་ཉེན་བརྡ་ལམ་ལུགས་ཀྱི་ཞབས་ཏོག་འདི་ཐོབ་ཚུགསཔ་སྦེ་བཟོ་ནི་གི་དམིགས་གཏད་བསྐྱེདཔ་ཨིན་པས། ཏེ་མཐུན་རྐྱེན་འདི་སྤྱི་ལོ་2027གྱི་ལོ་ཕྱེད་དེ་ཅིག་ཁར་རྐྱབ་ཚར་ཏེ་སྤྱི་ལོ་2027མཇུག་བསྡུ་ཁམས་ཅིག་ཁ་ལས་མཐུན་རྐྱེན་འདི་གཡོག་བཀོལ་ནི་འགོ་བཙུགས་ནི་སྦེ་འདུག། འདི་དང་གཅིག་ཁར་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལ་བ་ཅིན་ལས་འགུལ་འདི་གིས་འབྲུག་ལུ་རྐྱེན་ངན་གྱི་གྲ་སྒྲིག་དང་གནམ་གྲུའི་ཉེན་སྲུང་དེ་ལས་གནམ་གཤིས་གནས་སྟངས་ཚུ་སྒྲིང་སྒྲིང་བཟོ་ནི་ལུ་བརྩོན་ཤུགས་བསྐྱེད་མི་ལས་རིམ་སྦོམ་ཅིག་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་འོག་གི་ནང་པའི་གི་གསོ་རིག་སློབ་ཚོགས་ཀྱིས་ཉལ་ཁང་གསརཔ་རྐྱབ་ནི་གི་དོན་ལུ་ད་རིས་ཐིམ་ཕུག་ཀ་བ་བྱ་ས་ལུ་སྦེ་ས་བླང་རྟེན་འབྲེལ་མཛད་གནང་ནུག། མཐུན་རྐྱེན་གསརཔ་འདི་གིས་ཉལ་ཁྱིམ་ནང་ལུ་སློབ་ཕྲུག་མ་ཤོང་པའི་དཀའ་ངལ་དང་སྐྱེལ་འདྲེན་གྱི་སྟབས་མ་བདེཝ་ཐོན་མི་འདི་སེལ་ཚུགས་ནི་མས། བུམོ་གི་ཉལ་ཁང་གསརཔ་རྐྱབ་ནིའི་དོན་ལུ་ས་བླང་རྟེན་འབྲེལ་འདི་ཡང་ད་རིས་གཞུང་གྲྭ་ཚང་གི་ཚོགས་ཀྱི་སློབ་དཔོན་གྱིས་མཛད་གནང་ནུག། ཏེ་ལས་རིམ་འདི་གི་སྐབས་ལུ་གསོ་བའི་བློན་པོ་དང་རྒྱ་གར་གྱི་གཞུང་ཚབ་ཡིག་ཚང་ལས་འགོ་དཔོན་ཚུ་གིས་ཡང་གྲལ་བཞུགས་གནང་ནུག། དེ་སྒང་གསོ་བའི་བློན་པོ་གིས་གསུངས་མི་ནང་དེང་སང་གི་གནས་སྟངས་དང་མཐུན་པའི་རིག་རྩལ་ལྡན་པའི་གསོ་བའི་ལས་བྱེདཔ་འདི་མང་སུ་སྦེ་དགོཔ་ཐོན་དོ་ཡོད་མི་དང་བསྟུན་ཤེས་རིག་དང་སྦྱོང་བརྡར་དེ་མ་ཚད་གཞི་རྟེན་མཁོ་ཆས་ཚུ་ཡང་ཡར་དྲག་གཏང་དགོཔ་འདུག་ཟེར་ཨིན་མས། ཏེ་དེ་ལས་ཚུན་ཚོད་ཏེ་ཨམ་སྲུ་གི་ཞག་ཉལ་ས་གི་འདི་ལེགས་ཤོམ་ཅིག་སྦེ་བཟོ་མ་ཚུགས་པས་ཞུ་ནི་ལགས། ད་ཨ་ནི་ད་གནམ་མེད་ས་མེད་ཁག་ཆེ། ཏེ་ད་རེས་ཨ་ནི་འགོ་བཙུགསཔ་ད་གཅིག་ཁར་ད་ལས་ཕར་ལུ་འབད་དེ་འབད་ཟེར་རུང་ཏེ་དེ་ལས་བརྟེན་ཏེ་སྦེ་ང་བཅས་ར་ཁོང་བློ་བདེ་ཏོག་ཏོ་སེམས་འདི་ཚུ་སྐྱིད་ཏོག་ཏོ་སྦེ་ཏེ་ཁོང་ར་སྡོད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་དེ་ལས་ཡོན་ཏན་སྦྱང་ནི་ནང་ལུ་གནམ་མེད་ས་མེད་ཕན་རླབས་ཆེ། ཏེ་དེ་ལས་ཁོང་སྡོད་ས་གི་ས་གོ་དེ་ཏེ་ནཱ་ང་བཅས་ར་གི་ས་གོ་གི་ནང་ཁོངས་ནང་ར་ཡོད་ནི་དེ་གིས་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་ཞུ་ནི། ཏེ་ཐོག་ལྔ་འབད་མི་ཉལ་ཁྱིམ་འདི་ཡང་དམིགས་བསལ་གྱིས་ར་སློབ་ཕྲུག་བུམོ་ཚུ་མ་ཤོང་པའི་དཀའ་ངལ་སེལ་བ་གིས་མ་ཚད་ཉེན་སྲུང་དང་ལྡནམ་སྦེ་འོང་ནི་ཨིན་མས། ད་ལྟོ་འབད་བ་ཅིན་སྦྱོང་བརྡར་འབད་བའི་སྒང་ཡོད་མི་སློབ་ཕྲུག་བུཚ་དང་བུམོ་ཚུ་སྒྲིང་ཁྱིམ་གཅིག་ནང་སྡོད་དགོཔ་ཐོན་ཏེ་ཡོདཔ་ད་སྦྱོང་བརྡར་འབད་མི་དགེ་སློང་ཚུ་སློབ་ཁང་དང་བདག་སྐྱོང་གི་སྒྲིང་ཁྱིམ་ཚུ་ནང་ལས་ཕར་བཞག་ཡོདཔ་ཨིན་མས། སྒྲིང་ཁྱིམ་གསརཔ་ནང་ལུ་ཐོག་ལྔ་འབདཝ་ད་ལུ་འོག་ཐོག་འདི་ར་ཏེ་ང་བཅས་ཀྱི་ཨ་ནི་ཨ་ལུ་ཚུ་གི་ཌའི་ནིང་ཧོལ་ཏེ་བཟའ་ས་འཐུང་ས་གི་ས་གོ་གནམ་མེད་ས་མེད་རྒྱ་སྟབས་བདེ་ཏོག་ཏོ་སྦེ་ཡོད་ཞུ་ནི་སྦེ་ཨིན། འདི་གིས་མ་ཚད་པར་ད་ཨ་ནི་སྒྲིང་ཁྱིམ་འདི་ལེགས་ཤོམ་སྦེ་གྲུབ་པའི་སྒང་ལས་ང་བཅས་བུཚ་བུམོ་ག་ཅི་ར་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ཤེས་ཡོན་སྦྱང་བའི་སྐབས་སུ་གསོ་བ་རིག་པའི་གི་ཏེ་ཤེས་ཡོན་སྦྱང་བའི་སྐབས་སུ་ལུ་ད་ཨ་ནི་གི་ཏེ་ཤེས་ཡོན་གྱི་གོང་འཕེལ་འདི་ཚུ་ཏེ་མཐུན་རྐྱེན་འདི་ཚུ་གནམ་མེད་ས་མེད་སྟབས་བདེ་ཏོག་ཏོ་འབྱུང་ནི་འདི་གིས་དེ་ལས་ཁོང་གི་རྒྱུད་ལུ་དེ་ལས་གསོ་བ་རིག་པའི་གི་ཤེས་ཡོན་འདི་ཚུ་གནམ་མེད་ས་མེད་ཀྱི་རྒྱ་ཆེ་ཏོག་ཏོ་སྦེ་སྦྱང་ནི་གི་གོ་སྐབས་སྦོམ་སྦེ་ར་འབྱུང་ཚུགས་ཞུ་ནི་སྦེ་ཨིན་ལགས། ལས་འགུལ་འདི་ཡང་འགྲོ་སོང་དངུལ་ཀྲམ་ས་ཡ་100དེ་ཅིག་གནས་ནི་བཟུམ་ཅིག་ཡོདཔ་ད་དེ་ཡང་རྒྱ་གར་གཞུང་གིས་རྒྱབ་སྐྱོར་འབད་དོ་ཡོདཔ་ཨིན་མས། ཏེ་ལས་འགུལ་དེ་གི་རིན་བསྡུར་ཚུ་ཡང་འབད་ཚར་ཏེ་ཡོདཔ་ད་བཟོ་སྐྲུན་གྱི་ལཱ་ཚུ་ཡང་འཕྲལ་ར་འགོ་བཙུགས་ཏེ་ལོ་གསུམ་དེ་ཅིག་ནང་ལཱ་ཚུ་ཡོངས་རྫོགས་མཇུག་བསྡུ་ཚུགས་པའི་དམིགས་གཏད་ཨིན་མས། དེ་བཟུམ་སྦེ་ར་དུས་སྟོན་འདི་གི་སྐབས་ལུ་རྒྱ་གར་གཞུང་གིས་ས་ཡ་3ལྷགཔ་ཅིག་གནས་པའི་དུད་ཁྲི་32འབད་མི་འགྲུལ་འཁོར་བཱསི་ཅིག་ཡང་རྩིས་སྤྲོད་ཡོདཔ་ད་དེ་ཡང་ན་ཧིང་སློབ་ཕྲུག་24སྦེ་འགོ་བཙུགས་མི་འབྲུག་གི་དྲུང་འཚོའི་སྦྱོང་བརྡར་ལས་རིམ་འདི་ལུ་ལྷན་ཐབས་འབད་ནི་གི་དོན་ལུ་ཨིན་མས། སློབ་ཕྲུག་འདི་ཚུ་ལོ་ངོ་གཉིས་པའི་ནང་ལྷོདཔ་ད་རྒྱལ་ཡོངས་གཙོ་བསྟེན་སྨན་ཁང་ནང་སྨན་བཅོས་ཀྱི་སྦྱོང་བརྡར་འབད་ནི་ཨིན་མས། ཏེ་ཉལ་ཁང་འདི་སྦྱོང་བརྡར་ལྟེ་བ་ལས་ཀི་ལོ་མི་ཊར་8དེ་ཅིག་འགྱོ་དགོ་པའི་ལྟ་བ་ལུ་ཨིནམ་ད་སྐྱེལ་འདྲེན་གྱི་ཐད་ཁར་གདོང་ལེན་སྦོམ་སྦེ་ར་བྱུང་ཡོདཔ་ཨིན་མས། ལས་རིམ་འདི་ཚུ་ལས་བརྟེན་རྒྱ་འབྲུག་གཉིས་ཀྱི་མཐུན་འབྲེལ་ཡར་དྲག་དང་གསོ་བ་དང་ཤེས་རིག་དེ་ལས་གཞི་རྟེན་མཁོ་ཆས་ཡར་དྲག་གི་ཐད་ཁར་ཁས་བླངས་དམ་ཟབ་ཡོད་པའི་བརྡ་མཚོན་ཅིག་ཡང་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀརྨ་དབང་འདུས་ཀྱི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ནང་མི་རློབས་ཀྱི་གྱངས་ཁ་ཉུང་སུ་ཡོད་པའི་གི་རྫོང་ཁག་ཚུ་གི་གྲས་ལས་གཅིག་ཧཱ་རྫོང་ཁག་འདི་འབདཝ་ལས་རྫོང་ཁག་འདི་ནང་དཔལ་འབྱོར་ཡུན་བརྟན་སྦེ་བཞག་ནི་ལུ་དཀའ་ངལ་བྱུང་དོ་ཡོདཔ་ཨིན་མས། རྫོང་ཁག་ནང་ལུ་མི་རློབས་སྟོང་ཕྲག་14དེ་ཅིག་ལས་བརྒལ་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ལཱ་འབད་མི་དེ་ལས་རྫོང་ཁག་གི་ཏེ་ཁྱིམ་གྱི་ཇོ་བདག་ཚུ་གིས་སླབ་མི་ནང་མི་རློབས་ཀྱི་ཏེ་གྱངས་ཁ་མར་ཕབ་འགྱོ་མི་དེ་གིས་རྫོང་ཁག་ནང་འཁོད་ལུ་འཚོ་བའི་གི་གནས་སྟངས་ཡར་དྲག་གཏང་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དེ་གིས་སྦེ་ས་གནས་ཀྱི་མི་སེར་དང་ཚོང་པའི་གི་འཐུས་མི་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། ཨ་ཙི། ཧཱ་ཁྲོམ་ཁ་ལུ་སྤྲོ་སྟོན་གྱི་ཆང་ཁང་བཙུགས་ཏེ་སྡོད་མི་དགེ་ལེགས་རྡོ་རྗེ་གིས་སླབ་མིའི་ནང་ཧེ་མའི་ལོ་ཚུ་ནང་ལས་ཁོ་གིས་ཚོང་འབྲེལ་ལུ་གདོང་ལེན་བྱུང་ནི་འགོ་བཙུགས་ཡི་ཟེར་ཨིན་མས། ཏེ་ཁོ་གིས་ཚོང་ལཱ་འདི་ལེགས་ཤོམ་སྦེ་འགྱོ་བའི་རེ་བ་བསྐྱེད་དེ་འགོ་བཙུགས་ཡོད་རུང་ད་རེས་བདུན་ཕྲག་ངལ་གསོ་གི་སྐབས་ལུ་ཡང་མི་འོང་མི་མེད་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ཀེ་རོ་ཀི་བཙུགས་སྦེ་ཏེ་ད་ལོ་གཉིས་དེ་ཅིག་ཡར་སོ་ཡི་ལགས། ཏེ་ད་ངེའི་ཀེ་རོ་ཀི་འདི་ཏེ་ད་ལོང་ད་དེ་ཚུ་ཏེ་ཕར་བཞག་ད་ཁྱིམ་ཁ་ལས་ཐོན་ཚུགས་པར་ལཱ་ཁག་རྐྱབ་མས་ལགས། ད་མི་རློབས་མེད་པའི་དཀའ་ངལ་ལས་བརྟེན་ཏེ་ཏེ་ད་ལོང་ད་དེ་ཚུ་ཏེ་ཕར་བཞག་ད་ཁྱིམ་ཁ་ལས་ད་མི་རློབས་གནམ་མེད་ས་མེད་དཀའ་ངལ་ཐོན་མས་ཟེར་ཞུ་དོ་ལགས། ད་ཨ་ནི་འབད་ནི་དེ་གིས་ང་ར་ཧོངས་ལས་ད་གཞུང་གི་ཏེ་ཕྱག་ལཱ་མཛད་མི་དེ་ཚུ་ལུ་ད་ཚར་གཅིག་ད་གནས་སྐབས་ཐབས་ཤེས་གསརཔ་ཅིག་ཡོད་འབད་བ་ཅིན། ད་རུང་དགེ་ལེགས་ཀྱིས་ཧཱ་ལུ་མི་རློབས་ཀྱི་གྱངས་ཁ་མར་ཕབ་འགྱོ་མི་འདི་གཞན་མི་རྫོང་ཁག་ཚུ་ནང་བཟུམ་སྦེ་མཐུན་རྐྱེན་ཚུ་ཚངམ་སྦེ་མེད་ནི་དེ་གིས་ཨིནམ་འོང་ནི་མས་ཟེར་བཤད་ཅི། ད་ང་བཅས་ར་ཧཱ་རྫོང་ཁག་འདི་ད་རྫོང་ཁག་ཟེར་མིང་འབདཝ་ད་རྫོང་ཁག་ཟེར་སླབ་ཨིན། ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ཚོང་གི་ཐད་ཁར་ལས་འབད་དེ་འབད་རུང་འདྲ། ཏེ་ད་ནགས་ཚལ་གྱི་ང་བཅས་ཕོ་རེསཊ་གི་འབད་དེ་འབད་རུང་ཏེ་ནཱ་བ་ག་ཅི་ལེན་ཏེ་འབད་རུང་ང་བཅས་སྤ་རོ་འགྱོ་དགོ་ལགས། ཏེ་ད་ནཱ་ཚོང་རྐྱབ་མི་གི་འབད་དེ་འབད་རུང་ཁྲལ་ཨིན་ཀམ་ཊེགསི་ལོ་ཊེཌ་ཀྱི་ལའི་སེནསི་རི་ནིའུ་དེ་ཚུ་ཏེ་ང་བཅས་སྤ་རོ་ཐིམ་ཕུག་ལུ་འགྱོ་སྟེ་འབད་དགོ། ཏེ་ཨ་ནི་འབདཝ་ད་ད་ནཱ་མིང་འབདཝ་ད་ལུ་རྫོང་ཁག་ཟེར་སླབ་ཨིན། ལཱ་ག་ཅི་ར་འབད་རུང་ནཱ་བ་ག་ཅི་ར་ཞུ་སྟེ་འབད་རུང་ང་བཅས་སྤ་རོ་ཐིམ་ཕུག་ལས་ཕར་འགྱོ་དགོ་ལགས། དེ་བཟུམ་སྦེ་གཞན་མི་ཚོང་པ་ཚུ་གིས་ཡང་ཧཱ་ལུ་འཕྲལ་འཕྲལ་ར་ཚོང་ཁང་དང་ཁྱིམ་ཚུ་སྟོངམ་ཐོན་མི་ལུ་བལྟ་སྟེ་ཚ་གྱང་ཡོདཔ་སྦེ་ཨིན་མས། དེ་དང་གཅིག་ཁར་ཧཱ་ཁྲོམ་ཁར་ཚོང་ཁང་སྟོངམ་ཡོད་པའི་སྐོར་ལས་གསལ་བསྒྲགས་འབད་མི་འདི་མར་ཕབ་སོང་སྟེ་ཡོདཔ་མ་ཚད་ཁྱིམ་གྱི་ཁང་གླ་ཡང་ཧ་ལམ་ཕྱེད་ཀ་དེ་ཅིག་གིས་ར་མར་ཕབ་སོང་ནུག་ཟེར་བཤད་ཅི། འདི་ནང་མ་པ་ལས་མི་ར་མིན་འདུག་ལགས། ད་ནཱ་ལོག་ཌའུན་རྐྱབ་རྐྱབ་བཟུམ་སྦེ་ཏེ་མི་ཡང་མིན་འདུག་སྡོད་མི་ཡང་མིན་འདུག། ད་ང་བཅས་ལོག་གནས་སྟངས་མི་ཚུ་རེ་ཟེར་ཞུ་དོ་ལགས། ད་མི་འདི་ཐོབ་ས་ག་ལས་མེད། ཏེ་མི་ཉམ་ཆུང་མི་མི་འབད་ས་ལས་ཨ་ལུ་ག་ཨིན་ན་ཏེ་ཁྱིམ་ནང་ཨ་ནི་གཡོག་མེད་ལཱ་མེད། ཏེ་ཨ་ནི་སྦེ་ར་སྡོད་ཡི་ཟེར་ཞུ་དོ། ག་ཨིན་ལས་ནཱ་ཧཱ་ལུ་སྐྱོ་ཡི་ལགས། ད་ཧཱ་ལུ་ར་མི་མ་པ་ལས་མི་འོང་འབབ་ཟེར་མི་མ་པ་ལས་མེད། ཚོང་ཁང་ག་ཡི་སྒོ་བསྡམས་ཏེ་ཁྱིམ་ནང་རེན་སྡོད་མི་མིན་འདུག་ལགས། ད་རུང་གཞན་ཁར་འབད་བ་ཅིན་རེན་ཡར་འཛེགས་པས་ལགས། ང་བཅས་ནཱ་འབད་བ་ཅིན་རེན་སྟོང་ཕྲག་བདུན་འབད་བ་ཅིན་ད་བཞི་གུ་འབབ་པས། ད་འོ་ན་ལས་ཁྱིམ་ག་ཡི་ར་སྒོ་བསྡམས་སྦེ་མི་ག་ཡི་ཁྱིམ་འོང་ད་མི་རྐྱབ། ས་ཡི་ག་ཡི་གོང་མ་ཕོག། ཁྱིམ་ཡང་མི་རྐྱབ་ཟེར་སླབ་སྟེ་ད་ཁྱིམ་ནང་མི་སྡོད་མི་མ་པ་ལས་མེད། ཁྱིམ་ག་ཡི་སྟོངམ་ཨིན་ལགས། ཏེ་ལ་ལུ་ཅིག་ལོང་འོང་ད་མ་ཚུགས་པར་ཨ་ནི་སྡོད་ནི་ལགས། དེ་ལས་འཚོ་བ་གླ་འཁོར་ལུ་བརྟེན་ཏེ་སྐྱོང་མི་ཚུ་ལུ་ཡང་གདོང་ལེན་ཅོག་ར་འཐདཔ་སྦེ་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཧཱ་ལུ་མི་རློབས་མེད་པའི་ཁར་ཕྱི་ལས་འོང་མི་ཡང་དེ་ཅིག་ར་མེདཔ་ལས་འཚོ་བ་སྐྱོང་ནི་ལུ་ལཱ་ཁག་འདུག་ཟེར་ཨིན་མས། ཏེ་ང་བཅས་གླ་འཁོར་གཏང་མི་གི་ཐད་ཁར་འབད་དེ་འབད་རུང་ཏེ་ད་རེས་ནཱ་ལུ་མི་མེད་པའི་སྒང་ལས་ཏེ་ང་བཅས་ནི་ཁང་གླ་ཡང་འཐུ་ཚུགས་པར་ཏེ་ལཱ་ཁག་བཏང་སྟེ་ཏེ་ཨ་ནི་འབདཝ་ད་ད་གཞུང་གི་ཁ་ཐུག་ལས་ཏེ་ང་བཅས་ནཱ་ལུ་གཡུས་ཁ་ལུ་སྡོད་མི་འདི་ཚུ་གི་དོན་གཟིགས་ཏེ་གིས་སྦེ་ཏེ་ང་བཅས་ཚོང་ལཱ་དང་ཏེ་ལཱ་ཏེ་སྡོད་མི་འདི་ཚུ་གི་དོན་ལུ་ཏེ་ཨ་ཙི་ཅིག་མི་རློབས་ཏེ་ཏེ་ནཱ་ལུ་མངམ་སྦེ་སྡོད་ཚུགས་ཏེ་གིས་ཏེ་ལམ་ཅིག་སྟོན་གནང་ཚུགས་པ་ཅིན་བཀའ་དྲིན་ཆེ་ཟེར་ཞུ་ནི། ཏེ་ཧཱ་ཁྲོམ་སྡེ་ཡིག་ཚང་གི་ཁ་ཐུག་ལས་འབད་རུང་དཀའ་ངལ་དེ་ཚུ་ཡོདཔ་སྦེ་ཨིནམ་ད་གནད་དོན་འདི་གི་ཐད་ཁར་རྫོང་ཁག་དེ་ནང་གི་སྤྱི་ཚོགས་ཀྱི་འཐུས་མི་དང་རྫོང་ཁག་ཚོགས་འདུ་ནང་ལུ་བསྟུན་གྲོས་ལེ་ཤ་ཅིག་ར་འབད་ཡི་ཟེར་ཨིན་མས། དེ་བཟུམ་སྦེ་རྫོང་ཁག་དེ་ནང་ལྟ་བཤལ་ཡར་དྲག་གཏང་ནི་སྦེ་ཡོདཔ་ལས་དེ་གིས་ནང་འཁོད་ཀྱི་དཔལ་འབྱོར་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་པའི་རེ་བ་ཡོད་ཟེར་བཤད་ཅི། ཨིན་རུང་ལྟ་བཤལ་དང་འབྲེལ་བ་མེད་མི་ཚོང་པ་དང་ས་གནས་ཀྱི་མི་ཚུ་གིས་ལྟ་བཤལ་ཡར་དྲག་གཏང་ནི་ལུ་བརྩོན་ཤུགས་བསྐྱེད་མི་དེ་གིས་རྐྱངམ་ཅིག་མི་ག་ར་ལུ་ཕན་ཐོགས་མི་ཚུགས་ཟེར་ཨིན་མས། ཕྱི་གི་ལྟ་བཤལ་འདི་འོང་པའི་སྒོ་ལས་ཏེ་ད་ཁོང་ར་རུ་ཏེ་ད་ལྟ་བཤལ་འདི་སྒྲིག་གི་རུང་ཡང་ཟ་ཁང་འདི་ནང་འགྱོ། ཏེ་ཉིནམ་གཅིག་དང་གཉིས་དེ་ཅིག་ཟ་ཁང་འདི་ནང་སྡོད། ཏེ་དེ་སྦེ་འབད་ས་ལས་དེ་སྦེ་འགྱོཝ་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་རའི་ནང་ཏེ་ད་ཁྱིམ་ཁང་གླ་ནང་སྡོད་མི་ཏེ་དེ་ཚུ་ལུ་ང་རའི་ཁ་ཐུག་ལས་འབད་ཏེ་ཕན་པ་ག་ནི་ཡང་མ་མཐོང་། ཏེ་རྫོང་ཁག་ཁྲོམ་སྡེ་ཡིག་ཚང་གིས་རྫོང་ཁག་ནང་མི་ལེ་ཤ་འོང་ནི་གི་དོན་ལུ་དང་དཔལ་འབྱོར་ཡུན་བརྟན་སྦེ་བཞག་ནི་གི་དོན་ལུ་གཙུག་སྡེ་དང་སྤེལ་ཁང་ཚུ་གཞི་བཙུགས་འབད་ནི་གི་ཐབས་ལམ་ཚུ་ཡང་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་ས་གནས་མང་ཤོས་ཅིག་ནང་ལུ་བལ་གྱི་ལཱ་འབད་ཚུགས་དོ་ཡོད་རུང་ཏེ་ལཱ་འདི་འབད་ནི་ནང་ལུ་སྤྲོ་བ་དང་དང་འདོད་བསྐྱེད་མི་འདི་གྱངས་ཁ་ཆོདཔ་ཅིག་ལས་བརྒལ་མེདཔ་ཨིན་མས། ཏེ་ལཱ་འདི་གི་དོན་ལུ་སྦེ་ལས་མི་ལེ་ཤ་དགོ་པའི་ཁར་དུས་ཚོད་ལེ་ཤ་འགོར་དོ་ཡོད་ནི་འདི་གིས་ཨིན་མས། ཨིན་རུང་ད་རེས་བདེ་ཆེན་གླིང་རང་བཞིན་བལ་གྱི་སྡེ་ཚན་ལུ་བལ་གྱི་བཟོ་སྦྱོར་འཕྲུལ་ཁང་ཅིག་ཏེ་གཞི་བཙུགས་འབད་དོ་ཡོདཔ་ལས་འདི་གིས་མི་སེར་སོ་ནམ་པ་བལ་གྱི་ལཱ་འབད་ནི་སྦེ་ཡོད་མི་ཚུ་ལུ་ཕན་ཐོགས་ཚུགས་ཟེར་བཤད་ཅི། ཧེ་མ་འབད་བ་ཅིན་བདེ་ཆེན་གླིང་རྒེད་འོག་ནང་ལུ་བལ་གྱི་ལཱ་འདི་རྒྱ་ཆེ་དྲགས་སྦེ་འབད་དོ་ཡོད་རུང་ཤུལ་ལས་ཕྱི་ལས་ནང་འདྲེན་འཐབ་མི་བལ་ཚུ་འཇམ་ཏོང་ཏོ་སྦེ་ཐོབ་ཚུགས་མི་ལུ་བརྟེན་ནང་འཁོད་ཀྱི་བལ་གྱི་ལཱ་འབད་མི་འདི་མར་ཕབ་སོང་ནུག། ཏེ་ཧེ་མ་ཚར་ཅིག་ས་གནས་ཀྱི་མི་སེར་མང་ཤོས་ཅིག་ར་འཚོ་བའི་གནས་སྟངས་དང་ལམ་སྲོལ་བཟུམ་ཅིག་སྦེ་བལ་གྱི་ལཱ་འདི་འབད་དེ་ཡོདཔ་ལས་ད་རེས་ལམ་སྲོལ་འདི་ཡར་དྲག་གཏང་ནི་གི་དོན་ལུ་བདེ་ཆེན་གླིང་ལུ་ཡོད་པའི་ཨམ་སྲུའི་སྡེ་ཚན་ཅིག་གིས་བལ་གྱི་ལཱ་འདི་ལོག་སྟེ་ར་འབད་ནི་འགོ་བཙུགས་ཡོདཔ་ཨིན་མས། འདི་དང་གཅིག་ཁར་འཕྲལ་ཁམས་ཅིག་ཁར་སྡེ་ཚན་ལུ་ད་རེས་ནངས་པའི་དུས་དང་མཐུན་པའི་བལ་གྱི་ལཱ་འབད་ནིའི་འཕྲུལ་ཁང་ཅིག་རྒྱབ་སྐྱོར་འབད་མི་ལུ་བརྟེན་ད་རེས་མི་ཚུ་བལ་གྱི་ལཱ་ལེ་ཤ་སྦེ་འབད་མ་དགོཔ་ལས་བལ་གྱི་ལཱ་འབད་ནི་ལུ་སེམས་ཤུགས་ཐོབ་དོ་ཡོདཔ་སྦེ་བཤད་ཅི། ཧེ་མ་བཟུམ་སྦེ་བལ་གྱི་ལཱ་འབད་ནི་འདི་གནམ་མེད་ས་མེད་ལཱ་ཁག་ཡོད། དུས་ཚོད་ལེ་ཤ་འགོར་ཨིན། ཨིན་རུང་འཕྲལ་ཁམས་ཅིག་ཁར་ང་བཅས་རའི་ཁ་རྗེ་ལས་བརྟེན་འཕྲུལ་ཆས་ཅིག་ཐོབ་ཡོདཔ་ལས་ང་བཅས་ཀྱི་ལཱ་འདི་འཇམ་ཏོང་ཏོ་ཡར་སོ་ཡི། ད་རེས་འཕྲུལ་ཆས་ཚུ་བཙུགས་ཡོད་ནི་དེ་གིས་ང་བཅས་ཀྱི་ལཱ་ཚུ་འཇམ་ཏོང་ཏོ་སྦེ་འབད་ཚུགས་པས། དེ་གིས་སྦེ་ད་ལས་ཕར་ལཱ་འདི་བརྩོན་ཤུགས་བསྐྱེད་དེ་འབད་ནི་གི་འཆར་གཞི་ཡོད། ང་བཅས་ལུ་འཕྲུལ་ཆས་ཀྱི་རྒྱབ་སྐྱོར་གནང་སྟེ་ལཱ་སྟབས་བདེ་ཏོག་ཏོ་སྦེ་བཟོ་གནང་མི་ལུ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ཨིན། ཏེ་ཨམ་སྲུའི་སྡེ་ཚན་འདི་གིས་ད་ལས་ཕར་བལ་གྱི་ལཱ་འདི་ཡུན་བརྟན་དང་རྒྱ་སྐྱེད་འབད་ནི་གི་འཆར་གཞི་ཡོདཔ་མ་ཚད་ཁོང་གི་ལམ་སྲོལ་འདི་ཡང་ཉམས་སྲུང་འབད་ཚུགས་པའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ལོག་ཞུ་གེ་ལགས། སྐྱབས་རྗེ་རིན་པོ་ཆེ་མཆོག་གིས་རྒྱལ་ཁབ་ནང་འཁོད་ཀྱི་ས་གནས་ཁག་ཚུ་ནང་ལས་ཕར་ཆོས་དོན་གཟིགས་སྐོར་ནང་ལུ་བྱོན་ཏེ་སྦེ་ད་རེས་ལོག་སྟེ་ར་ཁོ་རའི་གདན་ས་རྣམ་གྲོལ་གླིང་བརྒྱུད་འཛིན་གྲྭ་ཚང་ནང་ལུ་ཕེབས་གནང་ནུག། རྩི་རང་ལུ་གནམ་གཤིས་སྔོན་བརྡ་གི་ཐོན་སྐྱེད་ཅིག་ཤུལ་མའི་གི་ཟླཝ་ནང་ལས་རྐྱབ་ནི་ཨིནམ་ལས་འདི་གིས་རྒྱལ་ཁབ་ནང་ལུ་གནམ་གཤིས་སྔོན་བརྡ་དང་ཉེན་བརྡའི་ལམ་ལུགས་ཚུ་ཡར་དྲག་བཏང་ཚུགས་ནི་ཨིན་མས། ཧཱ་ལུ་ཚོང་ལམ་ལེགས་ཤོམ་ཅིག་མེདཔ་ལས་ཚོང་པ་དང་སྐྱེལ་འདྲེན་གྱི་ཞབས་ཏོག་བྱིན་མི་དེ་ལས་ཁྱིམ་གྱི་ཇོ་བདག་ཚུ་གིས་སྲིད་བྱུས་བརྩམ་མི་ཚུ་གི་ཁ་ཐུག་ལས་ཐབས་ལམ་ཚུ་སྟོན་དགོ་པའི་ཞུ་བ་འབདཝ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་དུམ་གྲ་རེ་འཕུ་ནི་བཟུམ་ཅིག་ཡོདཔ་མ་ཚད་ནུབ་ཕྱོགས་ཀྱི་ས་གནས་ལ་ལུ་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་དཔག་འབད་དེ་འབད་འདུག། ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། ནངས་པ་རང་ཟླ་11པའི་གི་ཚེས་1གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངན་པའི་གི་ཁར་ས་བདག་ངན་པ་གཡུས་ཕོག་ལ་ཐོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་ཁྱིམ་གསརཔ་འགོ་བཙུགས་ནི་དང་དེ་ལས་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་11པའི་གི་ཚེས་2ལྷག་པའི་ཧེ་མམ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་ཚེ་དང་སྟོབས་འབྱོར་ཡར་འཕེལ་གྱི་ལཱ་ལུ་བརྩོན་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་ལུ་འཛུལ་ནི་སྡོད་ནི་སྤོ་ནི་རྟེན་འབྲེལ་རྩིས་ནི་དང་སོ་ནམ་ཞིང་ལཱ་འབད་ནི་དེ་ལས་དར་འཕྱར་ནི་དང་སྨན་སྦྱོར་ནི་ཚུ་ལེགས་ཤོམ་འདུག། ཨིན་ཏེ་ར་འབད་རུང་ཚོང་ལཱ་གསརཔ་འགོ་བཙུགས་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། ཐེངས་མ་དྲུག་གི་རྒྱང་བསྒྲགས་ཞུ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལུ་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། གནས་ཚུལ་གཟིགས་མི་དང་གསན་མི་ཡོངས་ལུ་བཀའ་དྲིན་ཆེ་ལགས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསྟྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་གཉིས་པའི་སྤྱི་ཚེས་5ལས་གནམ་གྲུའི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17778787དང་17845680་ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1760001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐག་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་ལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ན་ལུ་འདི་ནང་ལུ་ཉམས་མྱོང་ཐོབ་སྟེ་གིས་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་ ང་བཅས་རའི་འཛམ་གླིང་གི་མི་རློབས་བརྒྱ་ཆ་90ལུ་བཙོག་རླུང་གི་གནོད་དོ་ཡོདཔ་ལས་འབྲུག་རྒྱལ་ཁབ་ཡང་དེ་གི་གྲངས་སུ་ཚུདཔ་ཨིན་མས། ཏེ་བཟོ་གྲྭ་འཕྲུལ་ཁང་ཚུ་གཅིག་བ་གཅིག་སྦོམ་ཐོན། ནགས་ཚལ་ཚུ་ལོ་གཅིག་བ་གཅིག་མང་སུ་སྦེ་མེ་ཤོར། བཟའ་ཚང་ཚུ་གིས་ཁྱིམ་དྲོད་བཏང་ནིའི་དོན་ལུ་ཐབས་ཤེས་དང་རྡོ་སོལ་ཚུ་ལག་ལེན་འཐབ་ལས་ཉིན་ལྟར་བཞིན་དུ་བཙོག་རླུང་འདི་མིག་གིས་མ་མཐོང་པའི་ཡན་ལག་ཅིག་བཟུམ་སྦེ་ཐལ་ཡོདཔ་ཨིན། བཙོག་རླུང་འདི་མིག་གིས་མ་མཐོང་པའི་གྱངས་ཕྱེ་བཟུམ་ཅིག་ཨིནམ་ད་དེ་གིས་ང་བཅས་རའི་ཨ་ལོ་ཚུ་གི་འཕྲོད་བསྟེན་ལུ་ཉེན་ཁ་ཆེ་སུ་ཆེ་སུ་བཀལཝ་ཨིན་མས། འབྲུག་ལུ་འབད་བ་ཅིན་ལྷོ་ཁ་ཐུག་ཕུན་ཚོགས་གླིང་གི་ཁྲོམ་སྡེ་འདི་རྒྱལ་ཁབ་ནང་བཟོ་གྲྭ་འཕྲུལ་ཁང་ལེ་ཤ་ཡོད་པའི་ས་གནས་ཅིག་ཨིན། ཏེ་ཁྲོམ་སྡེ་ཁར་མི་རློབས་30,000་མ་ལངམ་ཅིག་སྡོད་དོ་ཡོདཔ་ད་བཙོག་རླུང་འདི་མིག་གིས་མ་མཐོང་སྟེ་འབད་རུང་ཨ་རྟག་ར་ཐོནམ་ཐོན་ས་ཡོདཔ་ཨིན་མས། ཏེ་པ་ས་ཁ་བཟོ་གྲྭ་ས་གོ་གི་མཐའ་བསྐོར་ཏེ་ཡོད་པའི་བསམ་འཕེལ་གླིང་རྒེད་འོག་ནང་གི་མི་སེར་ཚུ་མི་རབས་ལས་བཅད་དེ་ས་གནས་དེ་ཁར་སྡོད་ཡོདཔ་ད་ད་རེས་ས་གནས་དེ་ཁར་འཕྲུལ་ཁང་སྦོམ་ཚུ་ཆགས་ཏེ་ཡོདཔ་ཨིན་མས། བཟོ་གྲྭ་འཕྲུལ་ཁང་འདི་ཚུ་ལས་བརྟེན་གཡོག་གི་གོ་སྐབས་དང་དཔལ་འབྱོར་གོང་འཕེལ་གྱི་གྲུབ་འབྲས་ཚུ་ཐོན་ཏེ་ཡོད་རུང་དེ་དང་བསྟུན་པའི་སྟབས་མ་བདེཝ་བཙོག་རླུང་གི་དཀའ་ངལ་ཡང་བྱུང་སྟེ་འདུག། ཏེ་ས་གནས་དེ་ཁར་དུ་པ་གིས་འདྲེན་མ་ཚུགསཔ་མ་ཚད་དབུགས་ཡང་བཀག་ཚ་ས་གི་ཐལཝ་དང་རྒྱུན་ཆད་མེད་པའི་སྐད་ཚུ་རྐྱབ་ལས་ཉིན་ལྟར་བཞིན་དུ་ཨ་ལོ་ཆུང་ཀུ་ཚུ་རྩིས་ཏེ་མི་ག་ར་དེ་བཟུམ་མའི་གནས་སྟངས་ནང་སྡོད་དགོཔ་ཨིན་མས། ང་བཅས་ཨ་ནི་སྦེ་མི་སེར་མ་བཅུག་པར་ནེ་ཀེཌ་ཨའི་ཨ་ནི་སྦེ་བསད་དེ་འགྱོ་དེ་འབད་རུང་རེ་ཅིག་ཁར་ཕྲང་ཕྲང་ས་མིག་ཏོ་ཁར་འཛུལ་མི་འདུག་ལགས། ཐལཝ་འདི་མ་པ་ལས་ཨ་ནི་འདི་ག་ཅི་ལོ་ད་ནེ་ཅུ་རལ་ཕར་ཚུར་ཨ་ནི་འདམ་གྱི་ཐལཝ་ཨ་ནི་སྦེ་སྐམ་སྦེ་འགྱོ་འགྱོ་གི་མེན་མས་ལགས། ཨ་ནི་ཕེཀ་ཊི་ནང་ལས་འོང་མི་ཨ་ནི་སིལཊ་ཨ་ནི་ག་ཅི་ལོ་ཨ་ཙི་སི་པར་ཀིང་། ང་བཅས་ཀྱིས་བཟོ་གྲྭ་འཕྲུལ་ཁང་ཅིག་ནང་ལཱ་འབད་མི་ཕོ་སྐྱེས་ཅིག་དང་ཕྱད་ཅི། ཨིན་རུང་ཁོ་ར་གཡོག་ནང་ལས་བཏོན་བཏང་ནུག་པའི་ཚ་གྱང་གིས་ངོ་སྟོན་མ་ད་ཟེར་སླབ་དེས། विन्टर सिजनमा चाहिँ के छ भने अब हामीले देख्न सक्छ, राति कतिको डस्ट छोडेको छ, लुगा सुकाएर बाहिर आएपछि नि डस्ट चढ्ने हुन्छ, डस्ट पार्टिकल हुन्छ। अनि त्यो त्यस्तै अब नानीहरूले लायो भने अब बिमार हुने चान्स, एलर्जी हुने, अब कति केमिकल हुन्छ डस्टमा, होइन, त्यस्तो हुन्छ नि। अन्त अब डस्ट मात्रै भएर होइन, फेरि अब स्मेल कस्तो आउँदैछ, अब नानीहरू बिमार हुन्छ। कोही त अब केमिकलले बनेको स्मोक हो, अन्त त्यसले अब हेल्थलाई त प्रब्लम दिन्छ। མི་མང་ཤོས་ཅིག་གིས་སླབ་མིའི་ནང་བཙོག་རླུང་བཏང་ནི་འདི་ཉིམ་འཛུལ་ཞིནམ་ལས་འགོ་བཙུགས་འོང་ཟེར་ཨིནམ་ད་དེ་ཡང་མིག་གིས་མ་མཐོང་རུང་དབུགས་གཏོང་ལེན་འབདཝ་ད་ཚོར་བས་ཟེར་བཤད་ཅི། राति अब 2:30 हुन्छ नि एएम, त्यहाँ भएपछि अब त्यतिखेर त सबै सुतेको हुन्छ होइन, त्यतिखेर चाहिँ डाइरेक्ट छोडिदिन्छ, 100% एयरमा छोडिदिन्छ। ཨ་ནི་བཟོ་གྲྭ་འཕྲུལ་ཁང་ཚུ་ལས་བཙོག་རླུང་གི་རྒྱུ་རྫས་སཱལ་ཕར་ཨོག་སའིཌ་ནའི་ཊོ་ཇེན་ཨོག་སའིཌ་ཀར་བོན་མོ་ནོ་ཨོག་སའིཌ་དང་པར་ཊི་ཀུ་ལེཊ་མེ་ཊར་ཚུ་ཐོནམ་ཨིན་མས། ཨིན་རུང་བཟོ་གྲྭ་ལས་ཁུངས་ཀྱིས་བཀོད་མི་ནང་པ་ས་ཁ་ལུ་ཡོད་པའི་ལས་ཁུངས་ཀྱི་ལས་བྱེདཔ་ཚུ་གིས་གནས་སྟངས་འདི་ཉིན་ལྟར་བཞིན་དུ་ལྟ་རྟོག་འབད་དོ་ཟེར་ཨིན་མས། 5, 6 बजे, 7 बजे, 9 बजे उता खोज्छ बेसी। यस्तो केराको पत्तामा त ठ्याप्पै बस्छ नि राति त। सेतो उठाउँदा खरानी उठ्छ। केराको पत्ता यस्तो राख्नुपर्छ। केराको पत्तामा पनि बस्छ। हावा नआएको बेलामा त पुरा बस्छ। ད་ཁོང་གི་ཕྱི་རུ་འདི་ང་བཅས་ཀྱིས་ཨ་ནི་སྦེ་བལྟཝ་ད་འདི་ད་མཐོངམ་མས་ལགས། ཕྱི་ཁར་དུད་པ་སྦོམ་སྦེ་ར་ལགས། མ་པ་འདི་བཏང་ཐངས་མི་ཚུ་ཡང་ད་རུང་གཞུང་གི་ལམ་ལུགས་ནང་། ཨ་ལུ་ཚུ་གི་དོན་ལུ་གནས་སྟངས་འདི་ཧེང་སྐལ་ར་ཉེན་ཁ་ཅན་ཅིག་ཨིན་མས། ཏེ་ཆུ་སྨད་ཐང་འབྲིང་རིམ་སློབ་གྲྭ་བར་མ་འདི་བཟོ་གྲྭའི་ས་གོ་གི་རྩ་བ་ལུ་ཆགས་ཏེ་ཡོདཔ་ད་སློབ་གྲྭའི་མཐའ་འཁོར་འདི་བཟོ་གྲྭའི་འཕྲུལ་ཁང་ཚུ་གིས་གང་སྟེ་འདུག། སློབ་གྲྭ་འདི་ནང་དཔེ་ཆ་ལྟ་མི་སློབ་ཕྲུག་700་ལྷགཔ་ཅིག་ཡོདཔ་ད་ཁོང་མང་ཤོས་ར་བཟོ་གྲྭ་འཕྲུལ་ཁང་ཚུ་ནང་ལཱ་འབད་མི་ཚུའི་ཨ་ལུ་ཨིན་མས། ཏེ་ཨ་ལུ་འདི་ཚུ་གིས་སློབ་ཁང་དང་རྩེད་ཐང་ཚུ་དུ་པ་དང་ཐལཝ་ཚུ་བཏང་སའི་འཕྲུལ་ཆས་ཀྱི་རྩ་བ་ལས་མི་ཊར་དག་པ་ཅིག་གི་ས་ཁར་ཨིན་མས། ཁོང་ཆ་ཁྱབ་དཔེ་ཆ་ལྟ་ནི་དང་རྩེདམོ་ཚུ་ཡང་ཨ་ནི་བཟུམ་མའི་གནས་སྟངས་ནང་རྩེཝ་ཨིན་མས། འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚོགས་པ་ཡུ་ནི་སེ་ཨེཕ་དང་འཁྲིལཝ་ད་འབྲུག་ལུ་ཨ་ལོ་གསར་སྐྱེས་ཤི་རྐྱེན་བྱུང་མི་ཚུ་ལས་བརྒྱ་ཆ་13་བཙོག་རླུང་ལུ་བརྟེན་ཏེ་ཨིནམ་མ་ཚད་དབུགས་གཏོང་ལེན་དང་དོན་ཧིང་དང་འབྲེལ་བའི་ནད་གཞི་ཚུའི་རྒྱུ་རྐྱེན་ཅིག་ཡང་བཙོག་རླུང་འདི་ཨིནམ་སྦེ་བཀོད་ནུག། ཨིན་རུང་ང་བཅས་ཀྱིས་འབྲེལ་བ་འཐབ་ཡོད་མི་བཟའ་ཚང་མང་ཤོས་ཅིག་གིས་དེ་བཟུམ་མའི་ཉེན་ཁ་ཡོད་པའི་སྐོར་ལས་ཧ་མ་གོ་བར་འདུག། ཁོང་ལ་ལུ་ཅིག་གིས་སླབ་མིའི་ནང་ཁོང་གི་ཁ་ཐུག་ལས་ཁུངས་བཀལ་ནིའི་དོན་ལུ་གསོ་བའི་སྙན་ཞུ་ཚུ་མེད་དེ་འབད་རུང་བཙོག་རླུང་གི་གནོད་པ་འདི་མི་རྒན་ཤོས་དང་ཨ་ལུ་ཚུའི་གཟུགས་ཁམས་བལྟཝ་ད་ཧ་གོ་ཚུགས་པས་ཟེར་བཤད་ཅི། ཏན་ཏན་འདི་སླབ་མི་ཚུགས་པས་ལགས། ཨ་ནི་གིས་ར་ཨིན་ཟེར་ཏེ་དེ་འབདཝ་ད་ནཱ་ལས་ཕར་ཨ་ཙི་ད་ཨ་ལུ་འདི་ཚུ་ལུ་མར་འཐེན་ནི་དང་ཏེ་མིག་ཏོ་དམརཔོ་འགྱོ་ནི་ཨ་ནི་བཟུམ་གྱི་འདི་ག་ཅི་ནད་གཞི་འདི་མ་པ་ག་ཅི་ལོ་འོང་སྟེ་ར་ཡོད་ལགས། ཡང་ཨ་ནི་ཌསཊ་གིས་ར་འོང་ཟེར་མནོཝ་མས་ལགས། ང་གིས་འབད་བ་ཅིན་ད། ཨ་ཙི་ལུ་ང་བཅས་ཚ་དྲེམ་དང་འདི་ཚུ་འབད་རུང་གནམ་མེད་ས་མེད་མ་འདྲཝ་མ་འདྲཝ་སྦེ་ལགས། ལ་ལུ་གིས་ལྷ་པ་ནང་ལས་ཁྲག་ཐོན། ཁ་ནང་ལས་ཁྲག་ཐོན། ཏེ་ལ་ལུ་གིས་འདི་ད་གློ་རེ་ཁོག་སྦེ་མངམ་ར་ཨ་ནི་སྦེ་འདུག་ལགས། བྱང་ཆུ་རྐྱབ་ཨ་ནི་སྦེ། ཨ་ལུ་ཆུང་ཀུ་ཚུ་ལུ་མངམ་ཕོགཔ་མས་པ་ལགས། ནད་གཞི་གི་ཐད་ཁར་ལྷོདཔ་ད་འདི་ནད་གཞི་འདི་ཏེ་ཀེན་སར་གྱི་ནད་གཞི་ཐོབ་ནི་འདུག། དེ་ལས་གཉིས་པ་ཟེརཝ་ད་ལུ་ཏེ་སའི་ནེ་སིས་ཀྱི་ནད་གཞི་འདུག། ཏེ་སའི་ནེ་སིས་ཐོབ་སྦེ་ད་རུང་ཀྲོ་ནིཀ་སྦེ་འགྱོ་ཞིནམ་ལས་འདི་ད་རུང་ཨ་ནི་མའི་གྲེན་གྱི་ནད་གཞི་ཐོབ་ནི་གི་ཉེན་ཁ་འདུག་ཟེར་ཞུ་ནི། ཏེ་དེ་དང་གཅིག་ཁར་ད་རུང་ཨ་ནི་ཨེསི་མ་གི་པོརོབ་ལེམ་འདི་མི་ལེ་ཤ་ལེ་ཤ་འདི་ཚུ་ལུ་ད་ལྟོ་མངམ་འདི་ཚུ་ལུ་ཐོབ་སྦེ་ད་འབྱུང་ཤོར་སྦེ་ཨ་ནི་རེ་ཀོཌ་འདི་གནམ་མེད་ས་མེད་ལེ་ཤ་ཡོད་ཟེར་ཞུ་ནི། མངམ་ར་ཊི་བི་གིས་འོང་ལགས། འོང་ལགས། ག་ཅི་སྨོ་ཟེར་དུག་པ་མངམ་ཨིན་ཧེལ་འབད་ནི་དེ་གིས་དུག་པ་འདི་ག་ཌསཊ་ཨིན་མས་ལགས། ཨ་ལུ་འདི་ཚུ་ལས་མ་འཐོན་ཏེ་འབདཝ་ད་མར་ཕེཀ་ཊི་རི་ཨེ་རི་ཡ་ཝར་ཀིང་ཨེ་རི་ཡ་ནང་འདི་འཐོན་ཡི་ར་ཧ་ལམ་ཅིག། དེ་བཟུམ་སྦེ་པ་ས་ཁ་ལས་མཁར་ནུབ་ཁ་ཐུག་དུས་ཡུན་ཆུ་ཚོད་2་སྣུམ་འཁོར་ནང་འགྱོཝ་ད་བསམ་རྩེ་སྒོམ་ཕྲུག་ལུ་ཡང་གནས་སྟངས་འདི་ཆ་འདྲ་སུ་སྦེ་འདུག། དེ་ཡང་སློབ་ཕྲུག་800་ལྷགཔ་ཅིག་ཡོད་མི་སྒོམ་ཕྲུག་འབྲིང་རིམ་སློབ་གྲྭ་གོང་མ་འདི་རྒྱལ་ཁབ་ནང་གི་རྩི་སའི་བཟོ་གྲྭ་འཕྲུལ་ཁང་སྦོམ་ཤོས་གཉིས་ཨིན་མི་དཔལ་ལྡན་རྩི་ས་དང་ལྷ་སྐྱིད་རྩི་ས་གི་བར་ན་ཆགས་ཏེ་ཡོདཔ་མ་ཚད་ས་གནས་དེ་ཁར་ཆུ་ནང་ལས་རྡོ་དང་བྱེམ་བཏོན་ནིའི་ལཱ་ཚུ་ཡང་འབདཝ་ཨིན་མས། ཏེ་ཨ་ལུ་ཚུ་དཔེ་ཆ་ལྟ་ས་དང་བཞེས་སྒོ་ཟ་ས་དེ་ལས་རྩེདམོ་རྩེ་ས་ཡང་ས་གནས་དེ་ཁར་ར་འབདཝ་ལས་མཐའ་འཁོར་ལུ་མིག་གིས་མ་མཐོང་པའི་རྫས་སྦྱོར་ཚུ་དང་འབྲེལ་རྒྱག་འཐབ་སྟེ་ར་སྡོད་དགོཔ་ཨིན་མས། ས་གནས་དེ་ཁར་གནམ་བྱཱར་བལྟ་བ་ཅིན་ཐལཝ་དེ་ཅིག་ར་མི་མཐོང་དོ་ཡོད་རུང་ཕམ་དང་སློབ་དཔོན་ཚུ་གིས་ལོ་རྒྱུས་སོ་སོ་ཡང་བཤད་ནི་འདུག། ཨ་ནི་འབདཝ་ད་འདི་སྒོམ་ཕྲུག་འདི་མ་པ་ཐལཝ་གིས་འདི་ད་ལྟོ་ཚུན་ཚོད་ཏེ་ལཱ་ཁག་ར་བཏང་དོ་ཟེར་ཞུ་ནི་ལགས། བི་ཀོ་ཛི་གཅིག་འདི་ག་རི་མུབ་མེནཊ་གིས་ཏེ་ཧེ་བི་ཊརཀསི་ལའིཀ་10 wheelers, 12 wheelers ཨ་ནི་བཟུམ་ཊརཀསི་འོང་ནི་འདུག་ལགས། ཅ་ལ་ལེན་པར། ཨ་ནི་འབདཝ་ད་འདི་མངམ་ག་རི་འབདཝ་ད་འདི་ཊརཀ་འདི་ཚུ་ཕར་དང་ཚུར་འགྲོ་འགྲུལ་འབདཝ་ད་ཐལཝ་འདི་ཚུ་འདི་གནམ་མེད་ས་མེད་འོང་འདུག་ལགས། དེ་ལས་ང་བཅས་ཀོམ་པ་ནི་གིས་ཡང་ཐལཝ་ལའིཀ་ཁྲི་ཁྲི་ཁབ་མེ་ཤིན་རེ་མེདཔ་བཟོཝ་ད་ཨ་ནི་སྒང་ལུ་ཐལཝ་འདི་གནམ་མེད་ས་མེད་འོང་ནི་འདུག་ཟེར་ཞུ་ནི། ཁོང་འདི་ཚུ་གིས་བེག་ཧའུསི་ཟེར་མི་སླབ་མི་ཅིག་འདུག་པ་ལགས། བེག་ཧའུསི་མ་ཚད་ག་བླ་སི་བཟོ་མི་གི་ག་དེ་སམ་ཊའིམ་འདི་གནམ་མེད་ས་མེད་ཐལཝ་མས་ལགས། ཨ་ནི་སྐབས་ལུ་འདི་ང་བཅས་ས་འདི་ཚུ་དེ་ལས་གོ་ལ་འདི་ཚུ་ག་ར་ཨ་ནི་ལོ་མཚམས་ཁ་ནང་ལུ་ཟེར་སླབ་པ་ཅིན་ཕུས་ཟེར་སླབ་མས། ཨ་ནི་བཟུམ་གྱི་འོང་པ་ཅིན་ཏེ་འོངམ་ད་ལུ་ཏེ་ང་བཅས་ཨ་ལུ་དང་ཨ་རྒས་ཨང་རྒས་ཙམ་ཅིག་མེན་པར་ཞིནམ་ད་ང་བཅས་ལུ་ཡང་གཟུགས་ཁམས་ང་བཅས་ཀྱི་གཟུགས་ཁམས་ལུ་ཡང་སྟབས་མ་བདེ་ཐོན་ནི་གི་ཉེན་ཁ་འདུག་ལགས། ཏེ་ཨ་རྟག་ར་འདི་མིན་འདུག་པ། དེ་འབདཝ་ད་སྐབས་སྐབས་འདི་ཨ་ནི་བཟུམ་ཐོན་ལགས། ཁོང་ཆ་ཁྱབ་ཀྱིས་གཟུགས་ཁར་སྤོ་རོ་དང་རྨ་ཐོན་ནི་དང་བུང་བཏང་མ་ཚུགསཔ་ཐལ་ནི་དེ་ལས་སློབ་ཁང་ནང་དྲན་མེད་བརྒྱལ་ནི་ཚུ་འཕྲལ་འཕྲལ་ར་བྱུང་དོ་ཡོདཔ་སྦེ་ཨིནམ་ད་དེ་ཡང་ཁོང་གིས་འབད་བ་ཅིན་ཚ་དྲོད་ཡར་སེང་འགྱོ་མི་དང་བཟོ་གྲྭ་འཕྲུལ་ཁང་ཚུ་ནང་ལས་ཐོན་མི་བཙོག་རླུང་ལུ་བརྟེན་ཏེ་ཨིནམ་སྦེ་བཤད་ཅི། ཕམ་ཚུ་གིས་བཤད་མི་ནང་གནམ་བྱཱར་དུ་པ་དང་ཐལཝ་དེ་ཅིག་ར་མི་ལོང་དོ་ཡོད་རུང་དགུན་ས་སྐམ་རྡོ་སྐམ་འབདཝ་ད་བཟོ་གྲྭ་འཕྲུལ་ཁང་ནང་ལས་ཐོན་མི་ཐལཝ་ཚུ་རླུང་གིས་འབག་སྟེ་སློབ་ཁང་དང་རྩེད་ཐང་ཚུ་ནང་བསྐྱལཝ་མས་ཟེར་ཨིན་མས། ཏེ་སློབ་ཕྲུག་ལ་ལུ་ཅིག་གི་གཟུགས་ཁར་སྤོ་རོ་ཚུ་ཚབས་ཆེན་སྦེ་ར་ཐོན་དོ་ཡོདཔ་ལས་བསམ་རྩེ་ལུ་ཡང་སྨན་བཅོས་འབད་ཚུགས་ཚུགས་ལཱ་ཁག་རྐྱབ་མས་ཟེར་ཨིན་མས། ཨིན་རུང་སློབ་ཕྲུག་ཚུ་རྒྱལ་ཁབ་ཀྱི་བྱང་ཁ་ཐུག་འགྱོཝ་ད་སྤོ་རོ་དང་རྨ་ཚུ་མགྱོགས་པ་དྲག་དོ་ཡོདཔ་སྦེ་ཚོར་ནུག། ང་ལུ་ཡང་ཨ་ལུ་གཉིས་ཡོད་པ་ལགས། བུམོ་གཉིས་ཏེ་སློབ་གྲྭ་ནང་འགྱོ་སྟེ་ཐེངས་ཐེངས་ན་ཐེངས་ཐེངས་གློ་བ་ཐེངས་ཐེངས་མགུ་ཏོ་ན་འབདཝ་ད་ཏེ་གཙོ་བོ་ར་ཏེ་ཐལཝ་གིས་བརྟེན་ཏེ་གིས་སྦེ་ཨིན་ཟེར་སྦེ་ཞུ་དོ་ལགས། ཏེ་མ་གཞི་ད་ལྟོ་ཡང་ནཱ་ཆུ་འདི་ཨ་ནཱ་ང་བཅས་ར་ནཱ་ཊེང་ཀར་གྱིས་བླུག་ནི་འདི་བླུག་པས་ལགས། དེ་འབདཝ་ད་ཊའིམ་ཊའིམ་ནང་ལུ་ཐལཝ་གི་དཀའ་ངལ་འདི་གནམ་མེད་ས་མེད་ཨིན་ཟེར་སྦེ་ཞུ་དོ་ལགས། ང་བཅས་ར་ཨ་ལུ་འདི་ཚུ་ཏེ་ཀི་ལཱསི་11 12 ཚུན་ཚོད་བལྟ་དགོ་པས་ལགས། ཏེ་ང་བཅས་ར་ཏེ་ལཱ་འབད་ས་ལས་ཊཱནསི་ཕར་རེ་མ་ཐོབ་འདྲཝ་ཅིག་འབད་བ་ཅིན་ཏེ་ཨ་ནི་ཐལཝ་འདི་གི་གནོད་པ་འདི་ང་བཅས་ལུ་གནམ་མེད་ས་མེད་སྦོམ་སྦེ་ར་འོང་ཟེར་མནོཝ་མས་ལགས། ཨིན་རུང་དྲུང་འཚོ་ཚུ་གིས་འབད་བ་ཅིན་བཟོ་གྲྭ་འཕྲུལ་ཁང་ཚུ་གི་སྦོ་ལོགས་ཁར་སྡོད་མི་ཨ་ལུ་ཚུའི་གནས་སྟངས་ཀྱི་སྐོར་ཞིབ་འཚོལ་ཅིག་ལོགས་སུ་སྦེ་འབད་འབདཝ་མེདཔ་ལས་ཐད་རི་བ་རི་བཙོག་རླུང་ལུ་བརྟེན་ཏེ་ཨིན་ཟེར་སླབ་ཚུགས་པར་ལཱ་ཁག་འདུག་ཟེར་ཨིན་མས། མ་པ་ནི་ང་བཅས་ར་གི་ཕུན་ཚོགས་གླིང་ས་གོ་བཟུམ་ཅིག་ནང་འབད་བ་ཅིན་ད་ཨ་ལུ་ཚུ་གི་ནང་ལུ་འབདཝ་ད་ལུ་ད་ཕུན་ཚོགས་གླིང་ལུང་པ་ལུ་རྐྱངམ་ཅིག་མེན་པར་གཞན་ཁར་བཟུམ་སྦེ་ར་ཏེ་མང་ཤོས་ཤོས་འདི་གཙོ་བོ་ར་ཨ་ནི་ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་ར་ཨིན་ལགས། ཚ་གྲིམ་གྱི་གྲང་འདྲེད་ཀྱི་ནད་གཞི་མང་ཤོས་ར་ཨ་ནི་འོང་མས་ཟེར་ཞུ་ནི། ཏེ་མང་ཤོས་ཤོས་ཅིག་ཏེ་སློབ་གྲྭ་ནང་འགྱོ་མི་གི་སློབ་ཕྲུག་ཨ་ལུ་ཚུ་ཏེ་སློབ་གྲྭ་དཔེ་འབད་བ་ཅིན་ད་སློབ་གྲྭ་ཚར་རེ་བཀུགཔ་ད་ལུ་ངལ་གསོ་བཏང་སྦེ་སློབ་གྲྭ་ཚར་རེ་བཀུགཔ་ད་ལུ་དོ་རུང་ཚར་གཅིག་ཡར་ཕར་འགྱོ་ནི་ཅིག་ཡོད། ཏེ་དེ་ལས་བརྒྱུད་པ་ཅིན་དོ་རུང་ཏེ་ཨ་རྟག་ར་པགས་ཀོ་གི་ནད་གཞི་ཏེ་ང་བཅས་ར་ཕང་གཱལ་ཨིན་ཕེག་ཤཱན་ཟེར་ཞུ་མི་འོང་སྨོ་ལགས། ཨ་ནི་ཚུ་ཏེ་ཨ་རྟག་ར་ཨ་ནི་སྦེ་ཐོན་སྦེ་སྲིད་པས་ཟེར་ཞུ་ནི། ཏེ་པ་ས་ཁ་དང་ཕུན་ཚོགས་གླིང་ཁྲོམ་ཟེར་མེན་པར་ཞིན་ན་འདི་ཧ་ལམ་ཏེ་ང་བཅས་ཀྱིས་ཏེ་ཨ་ནི་སྦེ་བལྟ་འབདཝ་ད་ལུ་ཏེ་གནམ་མེད་ས་མེད་པ་ས་ཁ་ལས་ལོགས་སུ་སྦེ་ཐེབས་ཨ་ནི་བཟུམ་མའི་ན་མི་ཏེ་གཞན་ས་གོ་དང་མ་འདྲཝ་སྦེ་ཏེ་ད་ལྟོ་ལེགས་ཤོམ་སྦེ་ཐོན་དེ་སྦེ་ཐོན་ས་འདི་ང་བཅས་ཀྱིས་དེ་སྦེ་ཏེ་རྣམ་རྟོག་ཟ་དགོཔ་སྦེ་ང་ལུ་མ་ལྷོད་ཟེར་ཞུ་ནི། ཨིན་རུང་འཛམ་གླིང་གསོ་བའི་ཚོགས་པ་གིས་བཙོག་རླུང་དང་ཨ་ལུའི་འཕྲོད་བསྟེན་གུ་ཞིབ་འཇུག་ཅིག་འབད་མི་དང་འཁྲིལཝ་ད་དུག་རླུང་ཚུ་གིས་ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་འགོ་བཙུགས་མི་ཚེ་གཅིག་གི་རིང་གནོད་དོ་ཡོདཔ་སྦེ་བཀོད་ནུག། ཏེ་ཨ་ལུ་ཚུ་ཨིན་པ་ཅིན་གློཝ་ལེགས་ཤོམ་སྦེ་ཡར་སྐྱེད་བཏང་མི་བཅུག་དོ་ཡོདཔ་མ་ཚད་དབུགས་གཏོང་ལེན་གྱི་ནད་གཞི་ཐོབ་ནིའི་ཉེན་ཁ་དེ་ལས་ཀླདཔ་དང་རིག་པ་འཕེལ་ནི་ལུ་ཡང་གནོད་པ་འདུག་ཟེར་ཨིན་མས། ཨ་ལུ་ཚུ་ཕོཝ་ནང་སྡོད་པའི་སྒང་ལས་དུག་རླུང་གིས་གནོད་ད་པ་ཅིན་ཟླཝ་མ་ཚངམ་ལས་སྐྱེ་ནི་དང་སྐྱེཝ་ད་ལུ་ཡང་གཟུགས་ཀྱི་ལྗིད་ཚད་ཞན་སུ་འོང་ནི་དེ་ལས་དབུགས་གཏོང་ལེན་གྱི་སྟབས་མ་བདེཝ་ཚུ་ཐོབ་ནིའི་ཉེན་ཁ་ཡོདཔ་ཨིན་མས། མི་སྦོམ་དང་ཕྱདཔ་ད་ལུ་ཨ་ལོ་ཆུང་ཀུ་འདི་ཚུ་ཁོ་ར་བུང་ལེན་ཏེ་འདི་ཚུ་ཨ་ཙི་མགྱོགས་སུ་སྦེ་ལེན། ཨ་ནི་མགྱོགས་སུ་སྦེ་བུང་ལེནམ་ད་ར་ཐལཝ་དང་དུ་པ་འདི་ཚུ་ནང་ན་གཟུགས་ཁ་ལུ་འཛུལ། དེ་ལས་ང་བཅས་ཀྱི་བུང་འགྱོ་ས་གི་བུང་ལེནམ་ད་ལུ་ནང་ན་འགྱོ་ས་གི་པའིཔ་ཟེར་སྨོ་ཊེ་ཀི་ཡ་ལུ་ཨ་ནི་བཟུམ་འདི་ཚུ་ཡང་མི་སྦོམ་དང་ཕྱདཔ་ལུ་ཨ་ནི་འདི་གནམ་མེད་ས་མེད་ཆུང་ཀུ་ཨིན་ལགས། ཐལཝ་དང་ཨ་ནི་འདི་ཚུ་ནང་ན་འགྱོ་སྦེ་དེ་ལས་ཨ་ནི་གིས་ཨ་རྟག་ར་ཨི་རི་ཊེཊ་འབད་འོང་། ཨི་རི་ཊེཊ་འབདཝ་ད་ལུ་སྦོ་སྦེ་ཨ་ནི་ཨ་ཙི་འབདཝ་ད་ར་དེ་ལས་ཆུང་ཀུ་འགྱོ་ཨ་ལོ་འདི་ཚུ་ལུ་རླུང་མ་ཕྱི་ཁ་དང་ནང་ན་བཏངམ་ད་ལུ་ཨ་ཙི་བཀག་ད་བཞག་དོ་བཟུམ་ཅིག་སྦེ་བོལོཀ་འགྱོ་དོ་བཟུམ་ཅིག་སྦེ་ཨ་ནི་སྦེ་ཁོང་ལུ་ཨ་ནི་བུང་ལེནམ་ད་ལུ་ལཱ་ཁག་བཏང་། ཨ་ནི་འབད་ནི་དེ་གིས་ཨ་ལོ་འདི་ཉེན་ཁ་མངམ་མས་ལགས། མི་གཞན་དང་ཕྱདཔ་ད་ལུ་མི་སྦོམ་དང་ཕྱདཔ་ད་ལུ། སྟབས་མ་བདེཝ་འདི་ཨ་ལུ་སྦེ་སྡོདཔ་ད་རྐྱངམ་ཅིག་མེན་པར་ཤུལ་ལས་ཟས་ཁམས་ཀྱི་ནད་དང་དོན་ཧིང་གི་ནད་གཞི་དེ་ལས་གློ་བ་དང་འབྲེལ་བའི་ནད་གཞི་དང་གློ་བའི་ཀེན་སར་ཚུ་ཡང་ཐོབ་ནིའི་ཉེན་ཁ་སྦོམ་ཡོདཔ་ཨིན་མས། བཙོག་རླུང་འདི་ཚུ་གིས་འཕྲོད་བསྟེན་ལུ་རྐྱངམ་ཅིག་མེན་པར་ས་གནས་འདི་ཚུ་ནང་སྡོད་མི་ཚུའི་འཚོ་བ་སྐྱོང་ཐངས་ལུ་ཡང་འགྱུར་བ་ཐོན་དོ་ཡོདཔ་ཨིན་མས། ཏེ་དེ་སྒང་སོ་ནམ་གྱི་ཐོན་སྐྱེད་ཚུ་ལས་བརྟེན་ཏེ་འཚོ་བ་སྐྱོང་མི་བཟའ་ཚང་ཚུ་ད་རེས་ནངས་པ་ནང་འདྲེན་འབད་དེ་ཡོད་མི་ཚོད་བསྲེ་དང་ཤིང་འབྲས་ཚུ་ལུ་བརྟེན་དོ་ཡོདཔ་ད་ཧེ་མ་རྡོག་མའི་ཤིང་རྡོག་མ་ལེགས་ཤོམ་སྦེ་བཏགས་མི་ཚུ་ཡང་ད་རེས་ཐོན་ཤུགས་དེ་ཅིག་ར་མི་ཐོན་པས་ཟེར་བཤད་ཅི། ད་མི་འདི་ཚུ་གིས་ད་ནངས་པ་ད་སོ་ནམ་གྱི་ལཱ་འདི་ཚུ་འདི་ག་ར་གིས་སྤངམ་མས་ལགས། ག་ཅི་སྦེ་ཟེར་བ་ཅིན་གཅིག་འདི་མ་པ་བཙུགས་ཏེ་འབད་རུང་འདི་གི་འབྲས་བུ་ཅིག་ལེགས་སོ་མ་མཐོང་པའི་སྒང་ལས་འདི་མི་གིས་འདི་ལུ་བརྩོན་ཤུགས་མི་བསྐྱེད་པས། ཨ་ནི་འབད་ནི་འདི་གིས་ཨ་ནི་སོ་ནམ་གྱི་ལཱ་འདི་བཀོ་བཞག་སྦེ་ད་མི་འདི་ཚུ་མངམ་ཧ་ལམ་འདི་ད་བཟོ་གྲྭ་ཁང་ནང་ལས་ཕར་ལཱ་འབད་འབད་ཨ་ནི་སྦེ་སྡོདཔ་མས་པ། ད་ཨ་ནི་འབད་ནི་འདི་གིས་ལ་ལུ་ཅིག་གིས་ས་ཞིང་འདི་ཚུ་ཡང་ཨ་ནི་སྦེ་སྟོངམ་སྦེ་ཨ་ནི་སྦེ་ལུས་མས་ལགས། ད་ལ་ལུ་ཅིག་ཅེ་ན་ཨ་ནི་ལ་ལུ་ཅིག་གིས་འདི་ད་ག་ཅི་ལོ་ཀི་ཅེན་གཱར་ཌེན་ཡང་མེན་ཊེན་མི་འབད་ལགས། ད་ ཅིག་འདི་ཏེ་དོན་དག་འདི་དེ་ར་མས་པ་ལགས། ཨ་ནི་ག་ཅི་བཙུགས་ཏེ་འབད་རུང་མི་སྐྱེ། དེ་སྒང་ལས་འདི་ཁོང་གིས་མནོཝ་མས་པ། ཨ་ནི་བ་ཛར་ནང་ལས་ཉོ་བ་ཅིན་དྲག་ནི་མས་ཟེར་མནོ་སྟེ་ར། ཨ་ནི་འབད་ནི་འདི་གིས་ད་མི་འདི་ཚུ་གིས་སོ་ནམ་གྱི་ལཱ་ཡང་ཅན་ཚུ་བཀལ་ནི་འདི་ཉུང་མས་ལགས། ཨ་ཙི་ཅིག་མར་འགྱོཝ་མས། सागसब्जी लगायो भने सागसब्जी यति यति आउँछ, त्यहाँदेखि त्यो राति यस्तो खरानी जस्तो आउँछ, त्यो बसेपछि साग पनि दाग लाग्छ, त्यो त्यतिकै मर्ने बुद्धि भइहाल्छ, मरिहाल्छ। मसिनो यस्तो नुन छरेको जस्तो हुन्छ, त्यति राम्रो खानु पनि पाउँदैन। अन्त सबै अब खेतीहरू पनि गर्नु छोडिसकियो। अब डोमै छौँ, भएको नभएको खेती नै त्यही डोमा मात्रै हो, अरू त हुँदैन। अलिअलि अन्न लगायो भने, बाली लगायो भने जङ्गलबाट बाँदर आउँछ र राति भए पनि खाइदिन्छ। ས་གནས་དེ་ཁར་སྡོད་མི་ཚུ་ཡང་ཁོང་རའི་ཁྱིམ་དང་སྣུམ་འཁོར་ཚུ་གུ་དུ་པ་དང་ཐལཝ་ཆགས་ས་མཐོང་མི་ལུ་བལྟ་སྟེ་ར་ཁོང་ཆ་ཁྱབ་ཉིནམ་ཨ་རྟག་ར་གནས་སྟངས་ག་ཅི་བཟུམ་ནང་སྡོད་དོ་ཡོདཔ་ཨིན་ན་ཧ་གོ་ཚུགསཔ་ཨིན་མས། ཏེ་ཧེ་མའི་ལོ་དག་པ་ཅིག་ནང་ཁོང་གི་ཁྱིམ་དང་སྣུམ་འཁོར་ཚུ་ལུ་གནོད་ས་མཐོང་ཡོདཔ་ད་དེ་ཡང་ཁྱིམ་གྱི་ནང་ཀཔ་ཚུ་ཧེ་མ་སྒྲིང་སྒྲིང་ས་མཐོ་རྡོ་མཐོ་སྦེ་ཡོད་མི་ཚུ་ཡང་ད་རེས་རྩ་ཆག་དོང་ཐོན་ཏེ་ཡོདཔ་ཨིན་མས། དེ་ལས་སྣུམ་འཁོར་ཚུ་ར་འབད་རུང་ལྕགས་ཚུ་རྩ་ཆགཔ་མ་ཚད་ཚོན་དང་བཀྲག་རྩི་ཚུ་ཡང་ཆག་འགྱོ་དོ་ཡོདཔ་ཨིན་མས། མི་སེར་ཚུ་གིས་སླབ་མིའི་ནང་ཆརཔ་ཡང་ཧིང་སངས་ས་འོང་དོ་བཟུམ་སྦེ་མི་ཚོར་བས་ཟེར་ཨིནམ་ད་དེ་ཡང་སྦོ་ལོགས་ཁའི་འཕྲུལ་ཁང་ཚུ་ནང་ལས་ཐོན་མི་དུག་རླུང་ཚུ་གིས་མཐའ་འཁོར་གྱི་རླུང་མ་ཡང་བཙོག་པ་ཞུ་ཞུཝ་བཟུམ་ཅིག་འདུག་ཟེར་བཤད་ཅི། ཁྱིམ་གྱི་ལྕགས་ཤོག་ཨ་ནི་འདི་ཚུ་ཡང་མེདཔ་ཐལ་མས་ལགས། ཨ་ནི་1 ཡར་ལས་གསརཔ་བཙུགས་པ་ཅིན་ཏེ་1 ཡར་ལས་ཨཕ་ཊར་2 ཡརསི་ལང་མི་སྒང་ལས་འདི་དེ་ལས་འདི་ཨ་ནི་ཁྱིམ་ནང་ལས་ཨ་ནི་ག་ཅི་ལོ་ད་ཨོག་སི་ཌའིཛ་ཨ་ནི་འགྱོཝ་མས་པ་ལགས། ཨ་ནི་ག་ར་ལྕགས་ཆག་སྦེ་དེ་ལས་འགྱོ། ཁོང་ར་གིས་ཕར་མཐུན་རྐྱེན་འདི་ཚུ་ལུ་འདི་འབད་བ་ཅིན་མ་པ་ལས་ནད་པ་ཡོད་ཟེར་ཞུ་ནི་སྦེ་ལགས། ཅིག་འབད་བ་ཅིན་འདི་ཏེ་ལྕགས་སོ་འདི་ཚུ་འབད་བ་ཅིན་གནམ་མེད་ས་མེད་འགྱོ་མི་འདི་གིས་དེ་ལས་ཨ་ནི་འདི་ཚུ་ཁོང་གིས་བཙུགས་ཏེ་ར་འབད་རུང་དེ་ལས་གཞུང་གི་ཁ་ཐུག་ལས་འབད་རུང་ཡང་ཅིན་ཏེ་ཇོ་བཟའ་ཁང་གི་ཏེ་ཡིག་ཚང་གི་ཁ་ཐུག་ལས་འབད་དེ་འབད་ས་ཅིག་རུང་རྒྱབ་སྐྱོར་མ་ཐོབ་ད་ལུ་ཁོང་སེམས་ཤི་མི་འདི་ར་ཨ་ནི་མས་པ་ལགས། ཨ་ནི་འབདཝ་ད་ལུ་འདི་ཁྲེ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 ་སྐབས་ང་བཅས་ནཱ་ཁྲོམ་སྡེ་ཡིག་ཚང་ནང་ཨ་ནི་སྐོར་ལས་འདི་ཁོང་གིས་འབྲི་ཐོག་གི་ཐོག་ལས་མེན་པར་ངག་ཐོག་གི་སྐོར་ལས་འདི་ཁོང་གིས་འདི་ཨ་ནི་དྲི་བ་བཀོད་ནི་ཡོད་ཟེར་ཞུ་ནི་སྦེ། ཐལཝ་མེ་ཤིན་འདི་མེདཔ་འགྱོཝ་ད་ཨ་ནི་ཐལཝ་འོངམ་ད་འདི་ལའིཀ་སི་མེནཊ་གི་དུ་པ་ཐལཝ་ཨ་ནི་གི་ལའིཀ་ག་རི་གུ་ཆགཔ་ད་ཨ་ཙི་རེ་ཁྲེ་ཁྲེ་སྐབས་ཆུ་གིས་ཆུ་ད་འགྱོ་མ་བཏུབ་ད་འདི་ལའིཀ་གཞན་ཀེ་མི་ཀལ་འདི་ཚུ་འདུག་ལའིཀ་ཧར་པིག་རེ་བླུག་སྦེ་ཆུ་གུ་སྦེ་འཐེན་ནི་འདུག་ཟེར་ཞུ་ནི། ང་བཅས་རྒྱང་བསྒྲགས་ཀྱིས་འབྲུག་གི་བཟོ་གྲྭ་ཚོགས་པ་དང་འབྲེལ་བ་འཐབ་ཡོད་རུང་ལན་གསལ་ཅིག་ཐོབ་མ་ཚུགསཔ་ཨིན། གནས་སྟངས་འདི་བསམ་རྩེ་དང་ཕུན་ཚོགས་གླིང་རྐྱངམ་ཅིག་མེན་པར་རྒྱལ་ཁབ་ནང་གི་རླུང་གི་སྤུས་ཚད་ར་ཉེན་ཁ་ཅན་ཅིག་ལུ་འགྱུར་དོ་ཡོདཔ་ཨིན་མས། ཏེ་དེ་ཡང་རླུང་གི་སྤུས་ཚད་ཀྱི་ཚད་གཞི་PM2.5ནང་རྒྱལ་ཁབ་ཀྱི་སྤྱིར་སྙོམས་ཚད་གཞི་འདི་ཀིའུ་བིག་མི་ཊར་རེ་ལུ་མའི་ཀྲོ་གརམ་30དང་38ཀྱི་བར་ན་ཨིནམ་སྦེ་བཀོད་མི་འདི་འཛམ་གླིང་གསོ་བའི་ཚོགས་པ་གི་ཉེན་སྲུང་གི་ཚད་གཞི་ལྔ་འབད་མི་ལས་ཚར་དྲུག་ལྷགཔ་ཅིག་གིས་མཐོཝ་ཨིན་མས། The Lancet Countdown ཟེར་མི་གིས་སྤྱི་ལོ་2021ལུ་ར་འབྲུག་ལུ་མི་རློབས་འབུམ་རེ་རེ་ལས་མི་25དེ་ཅིག་བཙོག་རླུང་ལས་བརྟེན་ཤི་རྐྱེན་བྱུང་ནུག་ཟེར་ཨིན་མས། ཨ་ནི་འབདཝ་ལས་ལོ་ལྟར་བཞིན་དུ་འབྲུག་མི་100ལས་བཅད་དེ་བཙོག་རླུང་ལས་བརྟེན་ཤི་རྐྱེན་བྱུང་དོ་ཡོདཔ་ཨིན་མས། རང་གི་ཁྱིམ་ནང་ན་གི་བཙོག་རླུང་དང་ཕྱི་ཁ་གི་བཙོག་རླུང་སྨོ། ཁྱིམ་ནང་ན་གི་བཙོག་རླུང་འདི་ཚུ་གི་ཕབ་ནི་གི་ཐབས་ལམ་འདི་ནཱ་དཔེ་འབད་བ་ཅིན་ཐབ་ཚང་ནང་ལས་ཕར་རང་གི་མེ་གིས་སྦེ་ལྟོ་བཟོ་ནི་གི་ཨ་ནི་བཟུམ་ཡོདཔ་འདྲཝ་ཅིག་འབད་བ་ཅིན་དེ་ལས་ཐལཝ་དེ་ལས་ཧ་ལམ་ཅིག་ཨ་ནི་ཐལཝ་འདི་ཚུ་ཕབ་ནི་གི་རང་ས་ཏམ་ཁུ་རེ་འཐུང་འབད་བ་ཅིན་ནང་ན་ལས་མར་དུ་པ་འདི་ཚུ་ཐོན་ནི་ཡོད་པ་ཅིན་ཨ་ནི་འདི་ཚུ་ག་དེ་དྲག་དྲག་ཨ་ལུ་ཆུང་ཀུ་ཡོད་པ་ཅིན་ཨ་ནི་བཟུམ་ཕབ་དགོ་ལགས། དེ་ལས་ཨ་ལུ་འདི་ཚུ་ཕྱི་ཁར་ཐོནམ་ད་ཁོ་ར་གི་ཊའིམ་འདི་ཚུ་ད་ང་བཅས་ཀྱིས་མཱསཀ་འདི་ཚུ་བཙུགས་སྦེ་ཨ་ལུ་ལུ་ཕྱི་ཁར་ཁྱིད་པ་ཅིན་ཨ་ནི་གི་ནད་ནི་གི་ཉེན་ཁ་ཉུང་སུ་ཡོད་ལགས། ཨིན་རུང་འབྲུག་ལུ་བཙོག་རླུང་ལས་བརྟེན་པའི་ཉེན་ཁ་ཚུ་སེལ་ནིའི་ཐབས་ལམ་ཚུ་སྒྲིག་དོ་ཡོདཔ་ཨིན་མས། འཕྲལ་ཁམས་ཅིག་ཁར་མཐའ་འཁོར་གནས་སྟངས་དང་ས་གཞི་བརྒྱུད་འབྲེལ་ལས་ཁུངས་ཀྱིས་རྒྱལ་ཁབ་ཀྱི་གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་ཅིག་བརྩམ་ནི་འགོ་བཙུགས་ནུག། འཆར་གཞི་འདི་གིས་ནང་འཁོད་དང་ས་མཚམས་ཕྱི་ཁ་ལས་འོང་མི་བཙོག་རླུང་གི་སྟབས་མ་བདེཝ་ཚུ་བསལ་ཏེ་མི་མང་འཕྲོད་བསྟེན་ཉེན་སྲུང་དང་མཐའ་འཁོར་ཉེན་སྲུང་འབད་ནིའི་དམིགས་ཡུལ་བསྐྱེདཔ་ཨིན་མས། གཙང་སྦྲ་ལྡན་པའི་རླུང་གི་དང་ལེན་འཆར་གཞི་འདི་ལག་ལེན་འཐབ་ནི་འགོ་བཙུགས་པའི་སྒང་ལས་མི་སྡེ་འདི་ཚུ་ལུ་ཕན་ཐོགས་པའི་རེ་བ་འདུག། ཏེ་འཛམ་གླིང་གསོ་བའི་ཚོགས་པ་གིས་ཡང་ཉེན་སྲུང་ལྡན་པའི་རླུང་མ་འདི་དུས་ཡུན་གྱི་མཐུན་རྐྱེན་ཅིག་མེན་པར་འགྲོ་བ་མིའི་གཞི་རྟེན་དབང་ཆ་ཅིག་ཨིནམ་སྦེ་གསལ་བསྒྲགས་འབད་ཡི། འབྲུག་གི་དོན་ལུ་བཟོ་གྲྭ་གོང་འཕེལ་དང་བཙོག་རླུང་ཚད་འཛིན་གྱི་བར་ན་ཡང་ཅིན་སྙོམས་ཏོག་ཏོ་བཟོ་དགོཔ་ལས་གནས་སྟངས་འདི་དགའ་ཚོར་ཅན་ཅིག་འོང་ནི་ཨིན་མས། དེ་སྦེ་མ་འབད་ཚུན་ཚོད་ང་བཅས་རའི་ཨ་ལོ་ཚུ་གིས་སྤྱོད་མི་རླུང་གི་སྤུས་ཚད་དང་བསྟུན་པའི་བྱེམ་ཡང་ཕོག་ནི་ཨིན་མས། མོང་སྒར་རྫོང་ཁག་འབྲས་སྤུངས་རྒེད་འོག་ཟུང་ལེན་ལས་སྐྱེས་ལོ་43་ཁྲག་སྡེ་བི་པོ་ཟི་ཊིབ་འབད་མི་ངོམ་པདྨ་འདི་མཁལ་རྡོག་གཉིས་ཆ་ར་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་སྡེ་བི་པོ་ཟི་ཊིབ་དང་ཨོ་པོ་ཟི་ཊིབ་འབད་བའི་ཁར་སྐྱེས་ལོ་21་ལས་58་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་སྟེ་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་17653366གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འགྲོ་འགྲུལ་སྐྱེལ་འདྲེན་ལས་ཁུངས་ཕུན་ཚོགས་གླིང་ལུང་ཕྱོགས་ཡིག་ཚང་གིས་གསལ་བསྒྲགས་འབད་མི་ནང་གསང་སྔགས་ཆོས་གླིང་གི་འཁོར་ལམ་འདི་རྒྱ་སྐྱེད་ཀྱི་དོན་ལུ་ཁག་འབག་ལུ་སྤྲོད་དེ་ཡོདཔ་ལས་ལཱ་ཚུ་འབད་ནི་ཨིནམ་ལས་འབྲེལ་ཡོད་འགྲོ་འགྲུལ་པ་ཚུ་གིས་འགྲུལ་བཏང་དང་འགྲུལ་བཀག་གི་དུས་ཚོད་ཐུགས་ཁར་བསྣམས་གནང་ཟེར་ཨིན་མས། རྒྱལ་ཡོངས་ཀུན་ཕན་ཚོགས་པ་འགོ་འདྲེན་ཐོག་ལུ་སྤྱིར་འཛམ་གླིང་ཞི་བདེའི་དོན་ལུ་སྤྱི་ཟླ་དང་པའི་སྤྱི་ཚེས་4་ལས་8་ཚུན་ཉིན་གྲངས་ལྔ་གི་རིང་ལུ་བོདྷ་ག་ཡ་ལུ་སྦེ་རྡོར་གདན་སྒྲོལ་མ་འབུམ་ཆོག་སྨོན་ལམ་ཆེན་མོ་ཐེངས་ལྔ་པ་འདི་གནང་ནི་ཟེར་ཨིན་མས། དེ་འབདཝ་ལས་དད་ལྡན་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་178152དང་17678644ཀླད་ཀོར་དེ་ལས་77439649གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་གྲུབ་ལྗོངས་མཁར་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་11པ་འདི་བསམ་གྲུབ་ལྗོངས་མཁར་རབ་སྡེའི་བླམ་གནས་བརྟན་དབུ་བཞུགས་ཀྱི་ཐོག་རང་ཟླ་11པའི་ཚེས་1་ལས་5་སྤྱི་ཟླ་12པའི་སྤྱི་ཚེས་21་ལས་25་ཚུན་ཉིན་གྲངས་ལྔའི་རིང་གནང་ནི་དང་སྤྱི་ཚེས་26་ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་ཅན་མི་སེར་ཡོངས་བཅའ་མར་གཏོགས་པར་བྱོན་གནང་ཟེར་ཞུ་ནི་དང་འབྲེལ་ག་ར་གིས་རང་སོའི་ཞལ་ཆས་དང་ཞལ་རས་ཚུ་བསྣམས་ཏེ་སྤྱི་ཟླ་12པའི་སྤྱི་ཚེས་19་གི་ཕྱི་རུ་ལས་འཛོམས་གནང་ཟེར་བསམ་གྲུབ་ལྗོངས་མཁར་སྨོན་ལམ་ཚོགས་པ་གིས་ཞུ་བ་འབདཝ་ཨིན་མས། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་སྤྱི་ཟླ་12པའི་གི་སྤྱི་ཚེས་21་ལས་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་བུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་སློབ་དཔོན་ཟླ་བ་རྒྱལ་མཚན་མཆོག་གི་དབུ་བཞུགས་ཀྱི་ཐོག་ལས་ཕུན་ཚོགས་གླིང་དཔག་བསམ་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་སྦེ་ཨོ་རྒྱན་རྡོ་རྗེ་ཆོས་འཁོར་གླིང་བརྒྱུད་འཛིན་གྲྭ་ཚང་གི་བླ་སློབ་ཞལ་གྲངས་111་ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་མི་དབང་ཡབ་སྲས་སྐུ་འཁོར་དང་སྐྱབས་རྗེ་རིན་པོ་ཆེ་གིས་གཙོས་སྐྱེས་ཆེན་དམ་པ་རྣམས་ཞབས་པད་བརྟན་ཐབས་ལུ་མ་ཎི་དུང་སྒྲུབ་ཐེངས་21པ་འདི་གནང་ནི་ཟེར་ཨིན་མས། འདི་གི་སྐབས་ལུ་ཨ་རྟག་ར་དྲོ་པ་བརྒྱ་མཆོད་དང་ཕྱི་རུ་བཀའ་བསྒོ་གནང་ནི་ཨིནམ་ད་རང་ཟླ་11པའི་གི་ཚེས་7་ལུ་མ་ཎི་དུང་སྒྲུབ་བརྒྱ་མཆོད་ཚོགས་འཁོར་དང་གྲུབ་དབང་མཆོག་གིས་རྟ་ཕྱག་ཁྱུང་གསུམ་གྱི་བཀའ་དབང་གནང་སྟེ་གི་སྦེ་གྲོལ་གནང་ནི་ཨིནམ་ལས་དད་ཅན་ཡོངས་ཀྱིས་གཟིམ་ཆ་དང་ཞལ་ཆས་ཞལ་རས་བསྣམས་ཏེ་གི་སྦེ་བྱོན་གནང་ཟེར་ཨིན་མས། འདི་གི་དོན་ལུ་སྤྱི་ཟླ་12པའི་གི་སྤྱི་ཚེས་21་ལུ་ཕུན་ཚོགས་གླིང་ལས་དཔག་བསམ་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཡོདཔ་ལས་ཞལ་འདོད་ཡོད་མི་ཚུ་གིས་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ལེན་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་ལུ་སྤྱི་ཟླ་12པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་10་དང་ཕྱེད་ལུ་འགུལ་ཅན་དང་འགུལ་མེད་ཀྱི་རྒྱུ་དངོས་ཚུ་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ནི་ཟེར་ཨིནམ་ད་ཏེ་ཞེ་འདོད་ཅན་གྱི་མི་ངོམ་ཚུ་རྒྱུ་དངོས་ཚུ་དབྱེ་ཞིབ་གནང་ཐོག་ལས་བཅའ་མར་གཏོགས་གནང་ཟེར་མས། རིན་བསྡུར་འདི་ཡང་ཏེ་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བ་གི་སྒྲིང་ཁྱིམ་ཐོག་བཞི་པའི་གི་སྤྱི་དོན་ཁང་ནང་ལུ་འགོ་འདྲེན་འཐབ་ནི་ཨིནམ་ལས་སྤྱི་ཟླ་12པའི་གི་སྤྱི་ཚེས་26་གི་དྲོ་པ་ཆུ་ཚོད་9་ལས་ཐོ་བཀོད་མཛད་དེ་བཅའ་མར་གཏོགས་གནང་ཟེར་མས། རིན་བསྡུར་གྱི་སྐབས་ལུ་རྒྱུ་དངོས་ཀྱི་ཇོ་བདག་ཚུ་ལུ་ཡང་ཆད་ལུས་མེད་པར་བྱོན་གནང་ཟེར་ཨིནམ་ད་ཏེ་རྒྱུ་དངོས་ཀྱི་ཁ་གསལ་ཚུ་འབྲུག་རྒྱལ་ཡོངས་དངུལ་ཁང་གི་ཡོངས་འབྲེལ་འཆར་སྒོ་ www.bnb.bt ནང་དང་སྤྱི་ཟླ་12པའི་གི་སྤྱི་ཚེས་2་ལུ་ཀུན་གསལ་གསར་ཤོག་ནང་ལུ་གཟིགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་17671673་དང་1716-0482ནང་ལུ་འབྲེལ་བ་འཐབ་གནང་ཟེར་མས། ཀརྨ་ཕྱག་བཟོ་ལས་སྡེ་གིས་གསལ་བསྒྲགས་འབད་མི་ནང་ལུ་གཞུང་གི་ལམ་ལུགས་ལྟར་རྒྱུ་ཆ་ཡི་ཁྲལ་བརྒྱ་ཆ་5་བཀལ་མི་དང་བསྟུན་ཐོན་སྐྱེད་ཚུ་གི་གོང་ཚད་ཚུ་སྤྱི་ལོ་2026སྤྱི་ཟླ་དང་པའི་སྤྱི་ཚེས་1ལས་གོང་ཚད་བརྒྱ་ཆ་5གིས་ཡར་སེང་འབད་ནི་ཟེར་མས། ཁ་གསལ་གྱི་དོན་ལུ་7744770000དང་77378846གི་ནང་ལུ་འབྲེལ་བ་འཐབ་གནང་ཟེར་མས། མི་དབང་མངའ་བདག་རིན་པོ་ཆེ་གསོ་བའི་སྐྱིད་སྡུག་སྡེ་ཕྲན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་11པའི་སྤྱི་ཚེས་24ལས་བོདྷ་ག་ཡ་འབྲུག་རྒྱལ་ཡོངས་ལྷ་ཁང་ནང་ལུ་སྦེ་གསོ་བའི་སྐྱིད་སྡུག་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། ཞབས་ཏོག་འདི་ཡང་ང་བཅས་ར་འབྲུག་མི་ཚུ་བོདྷ་ག་ཡ་ལུ་གནས་སྐོར་བྱོན་མི་ཚུ་གི་དོན་ལུ་གསོ་བའི་མཐུན་རྐྱེན་སྤྲོད་ནི་གི་དོན་ལུ་ཨིནམ་ད་གསོ་བའི་ཞབས་ཏོག་འདི་སྤྱི་ལོ་2026སྤྱི་ཟླ་2པའི་སྤྱི་ཚེས་25ཚུན་བྱིན་ནི་ཟེར་མས། དེ་འབདཝ་ལས་ཞབས་ཏོག་དགོ་འདོད་ཡོད་མི་ཚུ་གིས་དྲུང་འཚོ་དང་གཅིག་ཁར་ཀླད་ཀོར་91748299681དང་སྨན་གཡོགམ་དང་གཅིག་ཁར་ཀླད་ཀོར་1993171539 393་དེ་ལས་སྨན་བྱིན་མི་དང་གཅིག་ཁར་ཀླད་ཀོར་1829262264 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་གྱིས་གསལ་བསྒྲགས་འབད་མི་ནང་རྒྱལ་སྤྱིའི་ཐའི་ཨེར་ཝེསི་དང་མཉམ་འབྲེལ་འབད་དེ་འཕུར་འགྲུལ་འབད་ནི་ནང་ལུ་འཇམ་ཏོང་ཏོ་བཟོ་སྟེ་ཡོད་ཟེར་ཨིན་མས། དེ་ཡང་འབྲུག་ཨེར་དང་ཐའི་ཨེར་ཝེསི་གཉིས་ཀྱིས་ཤོག་འཛིན་གཅིག་ལག་ལེན་འཐབ་ཞིནམ་ལས་འབྲུག་རྒྱལ་ཁབ་ནང་ལས་ས་ཕྱོགས་སོ་སོ་ནང་ལུ་འཕུར་འགྲུལ་འབད་ཚུགས་ནི་ཨིནམ་ད་འཕུར་འགྲུལ་འབད་མི་ཚུ་གིས་སྤ་རོ་རྒྱལ་སྤྱིའི་གནམ་གྲུ་ཐང་ནང་ལུ་ཚར་གཅིག་གསལ་སྟོན་འབད་བའི་ཤུལ་ལས་ས་གནས་དེ་ཁར་མ་ལྷོད་ཚུན་ཚོད་གསལ་སྟོན་འབད་དགོཔ་ག་ནི་ཡང་མེད་ཟེར་ཨིན་མས། དེ་བཟུམ་སྦེ་ལས་རིམ་དེ་ལས་བརྟེན་ཏེ་སུ་བར་ན་བྷུ་མི་ཨེར་པོརཊ་ནང་ལུ་ལྷོད་ཞིནམ་ལས་ས་གོ་སོ་སོ་ནང་ལུ་འཕུར་འགྲུལ་འབད་ནི་ཡང་དཀའ་ངལ་མེད་ཟེར་ཨིནམ་མ་ཚད་འབྲུག་མི་ཚུ་གིས་འཇམ་ཏོང་ཏོ་སྦེ་ཐེངས་གཅིག་ལུ་ཡུ་རོབ་དང་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཨོསི་ཊྲེ་ལི་ཡ་དེ་ལས་འཛམ་གླིང་རྒྱལ་ཁབ་གཞན་ཚུ་ནང་ལུ་ཡང་འཕུར་འགྲུལ་འབད་ཚུགས་ཟེར་ཨིན་མས། གོང་གི་ཞབས་ཏོག་དེ་གི་དོན་ལུ་ཤོག་འཛིན་ཚུ་ཡང་སྟབས་བདེ་ཏོག་ཏོ་སྦེ་འབྲུག་མཁའ་འགྲུལ་ལས་འཛིན་གྱི་ཚོང་འབྲེལ་ཡིག་ཚང་ཚུ་ནང་ལས་ཐོབ་ཚུགས་ཟེར་ཨིན་མས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གིས་གསལ་བསྒྲགས་འབད་མི་ནང་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཧ་གོ་ཐབས་ཀྱི་དོན་ལུ་སྤྱི་ལོ་2025ལོའི་རྒྱལ་ཡོངས་ལཱ་གཡོག་ལས་རིམ་འདི་ཐིམ་ཕུག་སི་ཊཱརཊ་ཨཔ་སེན་ཊར་ལུ་སྦེ་སྤྱི་ཟླ་12པའི་སྤྱི་ཚེས་25དང་26ལུ་འགོ་འདྲེན་འཐབ་ནི་ཟེར་ཨིན་མས། ད་རེས་ཀྱི་ལཱ་གཡོག་འགྲེམས་སྟོན་འདི་ཧེ་མ་དང་མི་འདྲ་ཟེར་ཨིནམ་ད་དེ་ལས་བརྟེན་ཏེ་རང་གི་མི་ཚེའི་གནས་སྟངས་ལུ་རང་གི་སྤྲོ་བ་དང་འཁྲིལ་བའི་ལཱ་གཡོག་གདམ་ཁ་འབད་ཚུགས་ནི་ཨིནམ་མ་ཚད་ས་གོ་འདི་ནང་ལུ་ལཱ་གཡོག་སྤྲོད་མི་ཚུ་ཡང་ཡོད་ཟེར་ཨིན་མས། དེ་འབདཝ་ལས་ལཱ་གཡོག་འཚོལ་མི་མཐོ་རིམ་ཤེས་ཡོན་མཐར་འཁྱོལ་མི་དེ་ལས་གཡོག་གི་དོན་ལུ་སྒུག་སྡོད་མི་ཚུ་ཨིན་པ་ཅིན་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2326732དང་17348481 དེ་ལས་lmicgd@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Auspicious Dragon Travels གིས་སྤྱི་ཟླ་དང་པའི་སྤྱི་ཚེས་16ལས་སྐྱེལ་འདྲེན་བཱསི་ཀྱི་ཐོག་ལས་ཉིན་གྲངས་17གྱི་རིང་ལུ་རྡོ་རྗེ་གདན་དང་མཚོ་པདྨ་མ་ཎི་ཀ་རན་ཚ་ཆུ་ཚུ་དང་དེ་ལས་སྤྱི་ཟླ་2པའི་སྤྱི་ཚེས་5ལས་གནམ་གྲུ་ཡི་ཐོག་ལས་ནེ་པཱལ་གྱི་གནས་ཆེན་རྩ་ཆེ་ཏོག་ཏོ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། བྱོན་འདོད་ཡོད་མི་ཚུ་གིས་17778787དང་1784568ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་རྩིས་ལོ་2025མཇུག་བསྡོམས་འབད་ནི་ཨིནམ་ལས་འབྲུག་མཁའ་འགྲུལ་ལུ་དངུལ་བཏབ་དགོཔ་ཡོད་མི་ཚུ་གིས་སྤྱི་ཟླ་12པའི་གི་སྤྱི་ཚེས་25གི་ནང་འཁོད་བཏབ་གནང་ཟེར་ཨིན་མས། ག་དེམ་ཅིག་སྦེ་འབྲེལ་ཡོད་ཡོངས་ཀྱིས་རང་སོའི་དངུལ་བཏབ་དགོཔ་ཡོད་མི་ཚུ་གོང་འཁོད་ཚེས་གྲངས་ཀྱི་ནང་འཁོད་མ་བཏབ་པ་ཅིན་འབྲུག་མཁའ་འགྲུལ་ལས་འཛིན་གྱི་ལམ་ལུགས་དང་འཁྲིལ་ཏེ་ངོས་ལེན་འབད་ནི་ཟེར་ཨིན་མས། བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་ཀྱིས་གསལ་བསྒྲགས་འབད་མི་ནང་ཆོས་ལྟ་ནི་ལུ་སྤྲོ་བ་ཡོད་མི་སློབ་ཕྲུག་ཚུ་ལུ་ཀའུན་སི་ལིང་དང་ཀོན་སལ་ཊེན་སི་དུས་རིན་མེད་སྟོང་པ་སྦེ་བྱིན་ནི་དང་ཧེ་མ་འོང་མི་མི་ངོམ་གཅིག་བརྒྱ་ལུ་PTE དང་IELTS ཆོས་རྒྱུགས་ཀྱི་འཐུས་བརྒྱ་ཆ་50མར་ཕབ་སྦེ་བྱིན་ནི་ཟེར་ཨིན་མས། དེ་གིས་ཡང་མ་ཚད་པར་སྤྱི་ལོ་གསར་ཚེས་ཀྱི་དུས་སྟོན་དང་འབྲེལ་བསྟན་འཛིན་ཤེས་རིག་གྲོས་སྟོན་དང་གནས་སྐལ་ཚོང་ལས་དང་འབྲེལ་བ་འཐབ་སྟེ་ཆོས་ལྟ་མི་ཨིན་པ་ཅིན་ཨོསི་ཊྲེ་ལི་ཡན་ཌོ་ལར་500ཐོབ་ཟེར་ཨིན་མས། དམིགས་བསལ་ཞབས་ཏོག་འདི་སྤྱི་ཟླ་12པའི་སྤྱི་ཚེས་31ཚུན་རྐྱངམ་ཅིག་ཨིནམ་ལས་ག་ར་གིས་གོ་སྐབས་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་176009001དང་77172757དེ་ལས་བསྟན་འཛིན་ecpf@gmail.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལྷ་ཡི་ངོ་རིས་ལྷ་བྲིས་པའི་གི་ཕྱག་ཟེར་དོ་བཟུམ་སྦེ་ལག་རྩལ་ཕྱུག་པའི་བཟོ་རིག་13འདི་ང་བཅས་ར་འབྲུག་པའི་ནོརབུ་ཨིནམ་ལས་བརྟེན་ཏེ་གིས་སྦེ་ཕྱིའི་མི་ལུ་ངོམ་པའི་རྒྱན་ཆ་ནང་རང་གི་ངོ་རྟགས་བདག་འཛིན་འབད་ནི་དང་བརྩི་མཐོང་བསྐྱེད་ནི་འདི་ང་བཅས་ར་ག་ར་གི་འགན་ཁུར་ཨིན་ལགས། དེ་འབདཝ་ལས་བརྟེན་ཏེ་གིས་སྦེ་ཧའི་ཀོ་ལི་ཊི་ཐང་ཀ་པེན་ཊིང་གི་ཁ་ཐུག་ལས་པ་ཏྲ་ཚེམ་དྲུབ་འབག་བཀོ་ནི་ཐགས་འཐག་ནི་འཇིམ་བཟོ་རྡོ་ནང་བརྐོ་ནི་དང་ཚེམ་རྐྱབ་ནི་གིས་ཡང་མ་དོ་བར་ཐང་ཀ་ཚུ་སྤུས་ཚད་དྲག་ཤོས་ཀྱི་གྲས་ཁར་ཨིནམ་མ་ཚད་སྦོམ་ཆུང་ག་བཟུམ་དགོ་རུང་ཐོབ་ཚུགས་པའི་ཁར་ཡན་ལག་ཡིག་ཚང་ཚུ་ཡང་སྤ་རོ་ལོ་བི་ས་སྒང་སྟེང་བུམ་ཐང་ལུ་ཡོདཔ་མ་ཚད་ ཐིམ་ཕུག་ལུ་ཡོད་པའི་ཡིག་ཚང་ལྟེ་བ་ནང་ལུ་འབད་བ་ཅིན་གཞུང་འབྲེལ་གྱི་ངལ་གསོ་དང་བདུན་ཕྲག་ངལ་གསོའི་སྐབས་ལུ་ཡང་དྲོ་པ་ཆུ་ཚོད་ཕྱེད་དང་དགུ་ལས་ཕྱི་རུ་ཆུ་ཚོད་7ཚུན་ནམ་ར་བྱོན་རུང་གཟིགས་འབུལ་ཕུལཝ་ཨིན། བཟོ་རིག་13འདི་ཕྱིའི་མིག་གིས་བལྟ་བའི་རྒྱན་ཆ་རྐྱངམ་ཅིག་མེན་པར་ཞིནམ་ལས་དེ་ནང་ལུ་ཉམས་མྱོང་ཐོབ་སྟེ་གི་སྦེ་འཚོ་བ་མྱོང་ནིའི་གོ་སྐབས་ཡོདཔ་ལས་བརྟེན་ཏེ་གི་སྦེ་ཕྱིའི་མགྱོནམ་ནང་གི་མི་ག་ར་འབད་དེ་འབད་ས་ཅིག་རུང་ཧའི་ཀོ་ལི་ཊི་ཐང་ཀ་པེན་ཊིང་ནང་ལུ་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཞི་བ་ལྟ་སྐོར་དང་ལ་ཤལ་གྱིས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནེ་པཱལ་དེ་ལས་ལྷོ་ཕྱོགས་དཔལ་རི་ཚུ་ནང་ལུ་སྤྱི་ཟླ་12པའི་སྤྱི་ཚེས་23ལས་གནས་འགོ་འཁྱིད་ནི་ཟེར་ཨིན་མས། གནས་སྐོར་ ནཱ་ག་ཏེ་འགྱོ་ནི་ཨིན་ན་ལགས། ཨོ་ནཱ་ག་ཏེ་འགྱོ་ནི་སྨོ་ལགས། ཨེ་ལྟ་བར་འགྱོ་ནི་སྦེ་ཨིན། ཨེ་ལྟ་བར། ཡ་ཨ་ཙི་འགྱོ་ན་མས་ཨ་ཙི་ཅིག། ཡ་ང་ལྟ་བར་ཨིན་ས་ད་ནཱ་ལྷོད་སོང་ནུག་ཏེ། སློབ་དཔོན་གྱིས་ད་ཅི་ག་ནི་ཡང་གསུང་ནི་མིན་འདུག་ཏེ་ལགས། ང་ཞབས་ཁྲ་གུ་ཨིན་ཞུ་ནི་བརྗེད་ར་བརྗེད་སོང་ནུག་མས། ཨིན་མས་ཟེར། ཁྱོད་ཀྱིས་ནཱ་ཞབས་ཁྲ་ཅིག་བ་ཅིག་ཧིང་ཏོང་ཏོ་འདུག་པ་ཏེ། ང་ཡང་ཧིང་སོང་ནུག། ཁྱོད་ཀྱི་ནང་ཡོད་པའི་གི་ཞབས་ཁྲ་འདི་ཚུ་ཡང་ང་ལེན་དགོ་པས། སློབ་དཔོན་ཞབས་ཁྲ་ང་ལས་ལེན་དགོཔ་མེད་ལགས། ང་ཡང་ཏེ་ལགས་ནཱ་རྒྱང་བསྒྲགས་རེ་ཌི་ཡོ་ནང་ལས་ཉན་ནི། ཏེ་ང་བཅས་ར་ཞབས་ཁྲ་ག་ཅི་བཟུམ་ཉན་དགོ་རུང་གཅིག་བ་གཅིག་ཧེམ་སྦེ་རྒྱང་བསྒྲགས་རེ་ཌི་ཡོ་ནང་ལས་བཏང་ནི་འདུག་ཏེ་ལགས། ད་ད་ལྟོ་ཞབས་ཁྲ་གི་ཚ་གྱང་མེན་པར་ཞིན་ན་ངེའི་ཚ་གྱང་དུས་ཚོད་འདི་ཚ་གྱང་ལང་ཅི་གི། ང་ཡང་སྐད་ནང་དང་བཏུབ་པ། དབང་མོ། ཁྱོད་རའི་སྒེར་གྱི་སླབ་འདི་ག་ཅི་རུང་རོགས་གཞུང་གི་ཅ་ལ་མེདཔ་བཏང་འོང་སྨ་རེ། ཏེ་སེམས་ཤུགས་བཏོན་ཏེ། མེན་ཟེར། ང་ད་རེས་ནཱ་དབང་འདུས་དང་རྒྱལ་མཚན་གྱི་རྩོད་གཞི་གི་གནས་ཚུལ་འདི་བལྟ་ནི་སྦེ་ཨིན་ས་ལཱ་ཚར་མ་ཚུགས་པར་ལཱ་ཁག་བཏང་དོ་ད། ཨེ་རྩོད་གཞི་འདི་དབང་འདུས་རྒྱལ་མཚན་པ་ཏེ། ཝེ་ཁྱོད་ག་དེ་སྦེ་ཤེས། ཏེ་འདི་ཏེ་ཨ་ནཱ་ཕེསི་བུཀ་ནང་རྫོང་ཁ་དངུལ་སྲིང་གི་ལས་རིམ་ནང་ད་ཅི་ལས་ཧིང་སངས་ས་སྦེ་སླབ་དེས་ཏེ། ད་འདི་གནས་ཚུལ་དང་བརྡ་དོན་འདི་ཚུ་ས་གནས་ག་ཏེ་འགྱོ་རུང་ཧིང་སངས་ས་སྦེ་གོ་ཚུགས་ནི་འདི་གིས་སྟབས་བདེ་མེན་ན། ད་རུང་འདི་གིས་མི་ཚད་དྲི་ལན་དང་གྲོས་བསྡུར་གྱི་ལས་རིམ་འདི་ཚུ་ཡང་རྒྱང་བསྒྲགས་རེ་ཌི་ཡོ་གི་ཕེསི་བུཀ་པེཇ་ནང་ལུ་དངོས་མཐོང་སྦེ་བལྟ་ཚུགས་པས་ཏེ། ཝེ་ཨིན་ན། ཏེ་འདི་ང་ཡང་ལཱ་འདི་ལྷོད་ཏོག་ཏོ་སྦེ་འབད་ནི་གི་དོན་ལས་རྒྱང་བསྒྲགས་གཉིས་པའི་ཕེསི་བུཀ་འདི་ཕོ་ལོ་འབད་སྦེ་གནས་ཚུལ་ཚུ་འདི་ནང་ལས་བལྟ་དགོ་ནི་མས་སྨོ་ཤིག། འོང་ཏེ། ཨ་ནི་འབད་བ་ཅིན་སྟབས་བདེ་ཏོག་ཏོ་འདུག་ས་གི་ཡིད་ངེས་ཐེངས་ངེས་འདུག་པ་ཏེ། དགོངས་རྫོགས་མཆོད་རྟེན་འདི་འབྲུག་རྗེ་བཙུན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, this is the English news segment of the BBS. I'm Pupken. Our main stories tonight. His Holiness the Je Khenpo concludes month-long nationwide spiritual tour. New weather facility coming up in Tsirang to strengthen the country's weather forecasting system. And Ha residents urge policy action as shrinking population affects livelihoods. His Holiness the Je Khenpo concluded the almost month-long spiritual tour across the country. Today, His Holiness visited Pekar Chöling Dasa in Nganglam Pema Gatshel before returning to Namdroling Gyaltsuen Dasa in Lhuentse. On Tuesday, His Holiness visited the Mangdechhu hydropower plant and presided over prayers, bestowing blessings for the safe, smooth, and uninterrupted operation of the hydropower plant. On the same day, His Holiness visited Nabji Korphu in Trongsa, a sacred site blessed by Guru Rinpoche. The following day, His Holiness consecrated the Nabji Lhakhang and conferred the Kawang empowerment. In the afternoon, His Holiness visited Panbang Dungkhag in Zhemgang. Yesterday, His Holiness bestowed the Tsepame Kawang upon more than 1,000 devotees in Panbang before traveling to Nganglam in the evening. During the spiritual tour, His Holiness bestowed empowerments at various locations, consecrated lhakhangs and dzongs, and presided over Chukha Moenlam Chenmo. This is Deki Lhazom for BBS News. To deepen spiritual and cultural ties, the Central Monastic Body of Bhutan and the Vietnam Buddhist Sangha signed a memorandum of understanding on the formation of Bhutan-Vietnam Sangha Friendship Association today at the Punakha Dzong. The two sides will focus on cooperation in areas of monastic exchange, organizing joint religious ceremonies, academic seminars, conferences and cultural pilgrimage, academic advancement and international participation. Monastic institutions in the two countries will appoint designated focal persons to manage coordination and communication efforts. Funding and logistics for each specific project or event will be determined through mutual agreement on a case-by-case basis. Now, the two institutions, the Central Monastic Body and the Vietnam Buddhist Sangha, have ever enjoyed the good and dynamic relationship for over more than two decades. And the two institutions have exchanged religious activities, collaborations in terms of cultural collaboration, education, technology, and communication. Now, however, in the absence of proper guidelines, terms of reference, the two institutions, though able to organize exchange, but could not receive proper attention and support from the government and concerned agencies or authority. Now, with the signing of MOU and with the launch of this Bhutan-Vietnam Friendship Association, the two institutions, for the benefit of their country, people and religion, would be able to enjoy a seamless attention and support from the government, and also the two institutions would be able to receive the timely intervention from the concerned authority or the concerned agencies. Bhutan is set to strengthen its weather forecasting and early warning capabilities with the establishment of the country's first upper air observation facility in Tsirang. It is a major infrastructure project led by the National Centre for Hydrology and Meteorology. The project is scheduled to begin construction next month. The Upper Air Observation Facility, supported by the Swiss-based Systematic Observations Financing Facility, will be constructed in Damphu, Tsirang. Upper Air Observation Facility is a station equipped with instruments to measure meteorological conditions in the atmosphere above the Earth's surface, typically using radiosondes or weather balloons. Currently, tender evaluation is ongoing for the construction of the station. Once operational, the facility will release weather balloons twice every day at 6 a.m. and 6 p.m. The balloons, fitted with radiosondes, will measure temperature, humidity, pressure, and wind speed and directions as they rise up to 30 to 40 kilometers into the atmosphere. Each launch can collect real-time weather data across a radius of 300 to 400 kilometers, transmitting updates every 1 to 2 seconds back to ground stations. The data will be shared with the World Meteorological Organization, officially integrating Bhutan into the Global Basic Observing Network, a worldwide system that strengthens regional and global weather forecasts. Tsidrang was selected was because it is centrally located la, centrally located, and the land that we have right now at Tsidrang, it has a suitable terrain, it is accessible by road la, and it has a suitable elevation la. I think it's around 1500 meter from above our sea level, and it's close proximity to our GMC la. The facility will be built on a 90 decimal plot at an altitude of over 1,500 meters. It will include a two-level structure with offices, calibration and server rooms on the upper floor, while the lower level will house a hydrogen generator shed, balloon filling area, storage space and a dedicated launch pad. Officials say the introduction of upper air data will significantly improve forecasting accuracy by up to 60% and enable more reliable 7 to 10 day weather predictions. The surface stations, it will only tell us what is happening at the moment. With this upper air observations la, we will have our own set of data la. So that will be one of the main goal la, to have our own data, to analyze our own data, to understand our own weather climate, and to have a very accurate and reliable weather forecasting la. So it will not only impact our livelihood la. The project aligns with the United Nations Early Warnings for All initiative, which aims to ensure life-saving early warning systems reach everyone by 2027. Construction is expected to be completed by mid of 2027, with full operations anticipated to be commenced by the end of 2027. According to the NCHM, this will mark a major milestone in Bhutan's efforts to strengthen disaster preparedness, aviation safety, and climate resilience. Namgay Dem for BBS News. To address the long-standing accommodation and transportation challenges faced by medical students, the Faculty of Traditional Medicine under the Khesar Gyalpo University of Medical Sciences is constructing a new hostel. Its groundbreaking ceremony was held today at Gawang Changsang in Thimphu. The groundbreaking ceremony for the construction of the girls' hostel at the Faculty of Traditional Medicine was conducted by the Tshogki Lopen of the Zhung Dratshang. The Health Minister and the Deputy Chief of Mission of the Embassy of India to Bhutan attended the event. During the ceremony, the Health Minister said that with modernization and changing lifestyles, the demand for skilled traditional medicine practitioners continues to grow, highlighting the need to strengthen education, training, and infrastructure in Sowa Rigpa. New girls' hostel will offer an environment that supports learning, well-being, and personal growth. Its proximity to the teaching hostel addresses a critical need in clinical education, ensuring students can fully participate in hands-on learning without logistical barriers. The five-story girls' hostel is expected to ease accommodation challenges, particularly for female trainees, and provide a safe and appropriate living environment. Currently, boys and girls share the same hostel, while some monk trainees are housed in academic and administrative buildings. Currently, girls and boys are accommodated in the same building at the Faculty of Traditional Medicine, which presents several challenges. After the completion of the new girls' hostel, female students will have a separate hostel. At present, the dining hall is small, but the new hostel will include a large dining hall on the ground floor, which will be more convenient for both girls and boys. With better and more comfortable facilities, students will have improved opportunities to focus on their studies. The project, estimated to cost 100 million ngultrum, is being supported through project-tied assistance from the Government of India, With tender works completed, construction is expected to begin soon and be completed within 3 years. On the same occasion, the Government of India handed over a 32-seater Tata bus to support Bhutan's MBBS program. Bhutan launched its MBBS program last year with 24 students. From their second year, students undergo clinical training at the National Referral Hospital. With hostels located 8 kilometers away in Taba, transportation had been a major challenge. The newly handed over bus, worth over 3.1 million ngultrum, will now ensure safe and reliable transport for the MBBS students. These initiatives highlight the strong partnership between Bhutan and India and their shared commitment to strengthening healthcare, education and infrastructure in the country. For Karma Wangdi, Tshering Zam, BBS News. Haa, one of the country's least populated districts, is struggling to sustain its economy with a limited population base. The valley of around 14,000 has the country's second lowest population after Gasa. Business owners, transport workers and homeowners say the shrinking population is directly affecting livelihoods across the district. Now the residents and business owners are urging policymakers to intervene. For Kinley Dorji, who runs a karaoke bar in Haa town, the challenges have only grown over time. He started his current karaoke business 2 years ago with the hope of hosting larger events, something he could not do at his previous location. Instead, he now struggles to attract even a handful of customers, including on weekends. ཀེ་རོ་ཀི་བཙུགས་པས། ཏེ་ད་ལོ། It has been 2 years since I started this karaoke business. Given how things are now, repaying my loan feels impossible and even paying the monthly rent has become difficult. I urge policymakers to find ways to retain people in the district and attract more visitors so businesses like mine can survive. མི་འདི་ཚུ་ལུ་ད་ཚར་ཅིག་ད་གནས་སྐབས་ཐབས་ཤེས་གསརཔ་ཅིག་ཡོད་འབད་བ་ཅིན། Kinley believes the dwindling population is partly linked to what he describes as Haa's secondary status compared to other districts. ད་ང་བཅས་ར་ཧཱ་རྫོང་ཁག་འདི་ད་རྫོང་ཁག་ཟེར་མེདཔ་ད་རྫོང་ཁག་ཟེར་སླབ་ཨིན། ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ཚོང་གི་ཐད་ཁར་ལས་འབད་དེ་འབད་རུང་ད། Haa feels like a district only in name. For almost everything, whether starting a business, renewing licenses, paying income tax, or getting forest permits, we have to travel to Paro or Thimphu. This makes it very difficult to operate a business here. འབད་དགོ། དེ་ནི་འབདཝ་ད་ནཱ་མེདཔ་ད་ལུ་རྫོང་ཁག་ཟེར་སླབ་ཨིན། ལཱ་ག་ཅི་ར་འབད་རུང་ནཱ་བ་ག་ཅི་ར་ཞུ་སྟེ་འབད་རུང་ང་བཅས་སྤ་རོ་ཐིམ་ཕུག་ལས་ཕར་འགྱོ་དགོ་ལགས། Other business owners and homeowners express similar concerns, adding empty shops and vacant houses have become a common sight. Signboards advertising shop spaces in the streets, while rents have dropped sharply. Some report the rents dropped by nearly half, all in a desperate attempt to retain remaining tenants or attract new ones. There is hardly anyone in Haa. It feels like the lockdown period during the pandemic. We cannot find tenants for the houses we built, which makes loan repayment very difficult. Our children are also staying at home because there are very few job opportunities in the district. The situation in Haa is very bad. If you run a business, there is no profit, and if you own a house, there are no tenants. In other districts, rents are increasing, but here they have fallen because there are no people. Some are giving up on their homes altogether, and even land prices have dropped. For those whose livelihoods depend on daily movement and people, the situation is equally bleak. Taxi drivers say the lack of residents and visitors has made it difficult to earn a living. ཏེ་ང་བཅས་གླ་ཕོགས་གཏང་མི་གི་ཐད་ཁར་འབད་དེ་འབད་རུང་ཏེ་ད། When there are no people, even taxi drivers earn nothing. It becomes difficult to pay our bills. I hope the government looks at ways to improve economic activity in the district so it benefits business owners and the people of Haa. ཚོང་ལཱ་དང་ཏེ་ལཱ་ཏེ་སྡོད་མི་འདི་ཚུ་གི་དོན་ལུ། The Haa Municipal Office acknowledged the challenges, saying the issue has been discussed multiple times with the district's Member of Parliament and during Dzongkhag Tshogdu meetings. Officials say strengthening tourism in the district is currently a priority, which they believe will help stimulate the local economy. However, some residents say a strong focus on tourism does not adequately benefit businesses and households that are not directly linked to the tourism sector. Tourists come to Haa, stay in hotel for a few days and then leave. I do not see how they directly benefits local residents, especially homeowners. The municipal office also says it is exploring ways to establish institutions in the district to attract people and create long-term economic activity. In the meantime, residents of Haa continue to wait for measures that can reverse the outflow of people and revive economic life in the district. For Karma Samten Wangda in Haa, this is Kinzang Lhaden, BBS News. Cotton cultivation is viable in most parts of Pemagatshel. However, only a handful of farmers are willing to grow and process cotton, as it is labor intensive and time consuming. Now, the installation of a cotton processing machine at the Dechenling Organic Cotton Dechen is offering renewed hope to local growers. Cotton was once widely cultivated in Dechenling Gewog. However, over the time, the easy availability of imported yarn led to the decline and eventual disappearance of local cotton production. Today, many people are unaware that cotton was once part of the community's livelihood and culture. Determined to revive this lost tradition, a group of women in Dechenling came forward to revive cotton cultivation. The recent support of a modern cotton processing machine has now eased their workload and boosted their motivation. The traditional processing method was very hard for us. It was time consuming. Luckily, we recently received a machine which has made the work much easier. Now, with the machine, we can complete the work easily. We are now planning to take this initiative more seriously. We were worried about how to properly carry out ginning and carding. Now that we have received a machine for processing, we are very grateful for the support. With improved access to modern processing machine, members of the group are hopeful of sustaining and expanding cotton cultivation, reviving a traditional livelihood while creating new opportunities for rural women. For Thinley Dorji in Pemagatshel, this is Deki Lhazom for BBS News. A recap of the main stories. His Holiness the Je Khenpo concludes month-long nationwide spiritual tour. New weather facility coming up in Tsirang to strengthen the country's weather forecasting system. And Haa residents urge policy action as shrinking population affects livelihoods. In the weather forecast, partly cloudy weather is expected over the country during the next 3 days. Gusty winds are likely in isolated locations across northern regions and high altitude areas of the western part of the country during the same period. That ends the news from BBS. Thank you for being with us. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With a renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Miss Pema, blood group B positive, 43 years, from Zonglen village of Drepung Gewog under Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 20 to 58 years with blood group B positive and O positive are requested to call 17653366 for kidney donation. The Dzongkhag administration of Samdrup Jongkhar informs the general public that the 11th annual Dzongkhag Moenlam Chenmo will be held from 20th to 25th December, corresponding to the first to fifth day of the 11th month of the Bhutanese calendar. The prayer ceremony will be presided over by the Venerable Lam Neten of Samdrup Jongkhar Rabdey. On 26th December, there will be a Kawang, and in this regard, all devotees are cordially invited to come along with plates and cups on the evening of 19th December 2025. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact Accounts Section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ and a very warm welcome to this BBS program. I'm Kinzang Lhaden. Gelephu Mindfulness City has launched Ter, the world's first sovereign-backed, physical gold-backed digital token. Named after the Dzongkha term for treasure, Ter combines Bhutan's tradition of safeguarding values with digital innovation, placing physical gold on chain with full transparency. Today, to discuss and learn more about Ter, I'm joined by Yudong Zheng, Group CEO of DK Limited, and the CEO of DK Bank, Ugyen Tenzin. Welcome to the program, la. First of all, before we get into the mechanics, what is the vision behind introduction of a gold-backed digital token like Ter, la? What is the bigger objective to Group CEO? Yes, སྐུ་གཟུགས་བཟང་པོ་ལགས, very happy to be here. So, I think the purpose of having Ter, as visioned by His Majesty, is first, we look at the traditional value of gold, that how the Bhutanese people, and not just Bhutanese people, we talk about people in the subcontinent, and if we extend to Southeast Asia and we extend to Middle East, there's a large group of population in the world that really treasures gold, traditionally and culturally. So how can we use the modern digital technology to safeguard, to recognize, and to inherit, right, the traditional value, which is gold, represented by gold? So that's the first thing. Second, I think, gold is a time-tested anti-inflation asset, right? In today's world, there's a lot of trouble going on, and all the central government globally are trying to, using different fiscal policies, which may cause the prices to hike, the inflations to come in, and certain currencies to depreciate. So at this point of time, the gold is a time-tested treasure that people can keep to store your value, to keep, safeguard your wealth. And that's another reason that we look at gold as a very important asset. Now, and Bhutan is always known as a very progressive country in terms of cryptocurrency and in terms of blockchain. And we wanted to use the most modern technology, right, to modernize the ownership, to redefine the ownership of the gold. Because the gold also has some shortcomings as an owner. You need to take the gold back home, you need to safeguard it, right? And it's very heavy to carry. And when you want to sell it, it's very hard to sell. So if we put everything on chain, then one token, which is digitally stored in your wallet or DK's bank account, actually represents real gold that is locked in the vault. And you carry your mobile, you carry your wallet as if you carry the physical weight of gold with all the convenience, and that is the modern technology. We want to use it, right, to solve a traditional problem. So I think that's one of the bigger pictures, why do we want to launch Ter. Now, with that vision and objective in mind, Ugyen Tenzin sir, what exactly is Ter in simple terms to let our viewers understand about it? Thank you, thank you, Kedzang. As you have highlighted in the introduction, Ter is a sovereign-backed digital gold token. In English, Ter also means treasure. But Ter is not a legal tender nor a digital currency. Fundamentally, holding Ter is the same as owning physical gold. In the current situation, buying physical gold often requires purchasing specific denominations of gold, let's say 20 grams or 1 kg, making it very expensive for many individuals. So Ter addresses this by fractionalizing gold ownership, because each Ter token represents 0.01 gram of gold, making it accessible, the gold ownership, virtually to anyone through GK Bank's platform. Yes. And to Group CEO la, until now, normally people have been purchasing physical gold, and now with advancement of technology, why should they choose tokenized gold as a starting point instead of maybe purely digital or speculative crypto asset la? And how does this gold backing work in practice? And where is the gold? And how is it linked to each Ter la? Yes. I think we want to advance the technology, and we want Bhutan to be progressive and leading in this crypto chain, crypto and blockchain, but we want to do it responsibly, right? So that's why we don't want to start with the meme coins, which is very highly speculative, and may bring a lot of risk, right? As I earlier said, gold is time-tested asset that you can safeguard people's wealth. If we take a longer term, since the collapse of Bretton Woods system, if you keep gold versus you keep fiat, right, you will find your wealth is much more preserved by having gold rather than having fiat currencies. The reason is, gold has limited supply, right, and has been recognized globally, right, as the precious metal since thousands of years ago, right, for people to trade, for people to store, for people to collect. So we want to start from gold as very responsible way of innovating and progress on the blockchain and stablecoin and cryptocurrency related development. And for our users, we don't want them to go into irresponsible, speculative activities at first. We want to design Ter as really a tool that can protect your wealth in inflation time, in a currency depreciation time. So, as Group CEO has mentioned that now Ter is going to place physical gold on chain with full transparency la. And at a policy level, why use blockchain at all? And why is Gelephu Mindfulness City Authority involvement important in something like this la? Also, from an operational standpoint, how does blockchain improve security for Ter holders la? Blockchain provides a single tamper-proof record of Ter tokens issued, tokens in circulation, and tokens redeemed or burned. This gives the auditors and regulators the visibility, and for investors, the confidence to verify that the Ter token in circulation is always less than or equal to the physical gold that is held in custody. So every action, such as issuance, transfer, and redemption, is time-stamped, immutable, and fully traceable. Without blockchain, this level of real-time public verifiability is not possible. And GMC, as the issuer of Ter, ensures regulatory oversight and supervision, as well as confirmation to the credibility of Ter for every investor. And for this particular implementation of Ter on blockchain, we have not chosen blockchain just for its decentralization ideology, but because no single party should be able to alter Ter's supply or ownership records unilaterally. Yes. When it comes to Ter now, it is evident for people that GMCA is going to issue it and the distributor is DK Bank. So, to Group CEO, how do the roles of GMCA and DK Bank complement each other in this ecosystem? I think GMCA is the issuer. They are the regulator. They are the overall supervisor, right? DK is the implementer, is the executor, is the custodian, and is the distributor. I think this segregation of duty is very important because if everything is done by DK, right, and we don't have check and balances, then we may not have a good system or process to protect the integrity of Ter, right? So maybe DK can do something, but now with GMCA coming in, GMCA has the full oversight on the Ter, and DK is implementing according to GMCA's rules and regulations. So that provides a lot of transparency and accountability for the product of Ter. And also, we will also, as a DK, we will appoint independent auditor as well as another check and balance, because it's very important to make sure the gold is securely stored in a vault. So the independent auditors will periodically go to our secure vault, currently in Hong Kong and the UAE, will go to do inspection and to make sure the gold are really securely stored there. So I believe with all the various roles and check and balances in place, we have a good system in place to make sure Ter is secure, Ter is transparent, and Ter is for everyone. Now, DK Bank being the exclusive distributor of Ter la, what does DK Bank do day to day as the distributor and custodian of Ter? Yes. In this implementation, DK takes on two very important roles, distributor as well as the custodian. And firstly, as the custodian, we ensure that the Ter token in circulation, as I mentioned earlier, the Ter token in circulation should always be less than or equal to the physical gold that is maintained in our custody. So this is one of the important tasks that we take up as the custodian. As the distributor, we take care of the end-to-end customer lifecycle management, from onboarding customers to DK Bank, signing them up for Ter portal, as well as cash deposit and withdrawal managements, and enabling buy and sell of Ter tokens. There are also other small activities that are part of this bigger life cycle management, which is taken up by DK. Again, talking about distribution to DK Bank CEO, how can people on board buy and sell Ter, and what fees are involved? Well, the prerequisite here is for everyone to have a DK Bank account. And opening up a bank account with DK is very easy and very simple. The whole onboarding process takes to about 3 or 4 minutes, and your account is instantly created. So the users will first have to download the DK Bank app, either from Apple Store or Google Play Store, and install the app and then follow the on-screen instructions. It's a very simple, straight-through onboarding process. What you need is a valid CID or a passport or a work permit or any other ID documents, and a valid phone number and a valid email address. Once this is done, then you go to the Ter portal using your same credentials that you have used in your DK Bank account, especially the document ID, which refers to your CID number or passport or your work permit number. And the verification confirmations are done through the email that you have set up in your DK Bank account. Once you have set up your credentials in the Ter portal, the next process is to deposit cash. At the moment, this process is manual, so the cash deposit verification is done by our operations team and credited every after 30 minutes, especially on business days and business working hours. And we do agree that this is not the ideal desired version that we hoped for. This does the job for now, but we are working in parallel to make this process seamless, as well as automate the whole payment rail in the Ter portal. So in a couple of months' time, there'll be a totally new version of buying Ter through the same portal. Now, in terms of fees, we do not have any minting fees for Ter tokens, as it is a real-time pricing based on the actual gold price. It refreshes every 15 seconds. But however, there is a 25% fee if someone redeems the Ter token. And we also do not charge any custodial fees. That means a user who owns Ter would eventually hold that Ter in the Ter portal. We do not charge them any fees. Likewise, when we circulate or issue Ter, the equal amount is held as physical gold in our reserves, in our vault. We do not pass these charges back to the consumers. So, in effect, the only fee that is applicable is the 0.2% fee if you redeem your Ter tokens. With introduction of Ter now, people have the opportunity to own gold from just 1.4 US dollars, that is equivalent to around 125 ngultrum. So, based on that, now interest from people is going to come in significantly. So, from a governance perspective, how does GMCA ensure that every Ter issued is fully backed and that supply is disciplined? That's a very good question. So, as UT has said earlier, there's a very strict rules about supplying of Ter token. You know, we must see the gold in the vault before we mint. That means we need to ensure the gold is already in ownership of DK, where DK becomes the custodian of the set amount of gold. Then we can mint the respective tokens, and those tokens will be ready for circulation and for purchase. So how do we ensure that, right? And there's a set of transparencies that we build, as I explained earlier. Number one, we will hire external independent auditors to come to check. Number two, we can check real time how many gold we have. We have an asset report on a daily basis. So you will know how many, you know, gold we already have, and the respective tokens that has been minted against these gold bar. And any point of time, it is very transparent to everybody. You will see that the tokens we have minted is always less or equal to the gold that we have hold. So this entire process, to make sure, right, we will never mint without the gold. Nice. And while purchasing Ter, is there a limit to how much Ter can be issued or how much an individual can buy? Well, actually, the supply of Ter tokens is flexible and driven by market demand, adjusting dynamically as needed. There are no limits to buying Ter with USD, but we have set a cap of 2,200 tokens per annum if bought with BTN, which is slightly lower than Ngultrum 300,000 per annum. Now, this is not an intention to discourage Bhutanese participation in this significant and historic initiative, nor a technical constraint, but a policy safeguard. This safeguard is put in place to protect domestic monetary stability, prevent currency substitution, and also to safeguard consumer behaviors. As we progress, we will continue to monitor this and adjust the limits accordingly. And also that time you mentioned about redemption and also certain fee related to it. So if someone wants physical gold, how does redemption work? If users have accumulated enough Ter tokens in their holdings, these tokens can be redeemed for physical gold in denominations of 20 grams or 1 kg. The delivery will be made available locally as well as globally. But there will be certain charges and logistic fees for us to initiate this delivery. And the physical gold delivery will also be subject to tax and customs duty based on the jurisdiction the gold is being delivered to. For now, the physical gold redemption is not available, but starting phase two, which is tentatively scheduled towards the first and second quarter next year, the physical gold redemption will be made available to all our customers. And to Group CEO, at the highest level, why should ordinary people care about Ter? I think ordinary people or Bhutanese, I would say, to care about Ter for a few reasons. Number one, it's a symbol of national development and progress. I think when I was in Dubai last week, the entire world is very surprised by Bhutan being the first country to have a sovereign-backed gold token. And the blockchain and crypto community is very excited about the steps that we have taken. That shows how even a small nation can have very big impact in this digital and new economy world. And I think GMC has a lot more initiative that coming up regarding this area. And second, I think it provides a new way of investment for all the Bhutanese. As I said, that gold is a time-tested asset for anti-inflation and anti-depreciation, right? So safeguard asset, it was advisable that some part of the family wealth could be stored in gold. Now, traditionally, if you buy gold jewelry, there's a markup because people need to make the jewelry, so you need to pay more than the pure gold price for the jewelry, and it's very hard to sell it. If you buy gold bar, as I said, it's heavy, you need to safeguard it, safekeep it, and it's also very hard to sell when you want to sell it. The gold token, the Ter, has offered a completely new way of owning the gold. So, and we hope to, through that, we provide some advantages and some benefits for our Ter holders. So I think these are the two main reasons why I think every Bhutanese should care about Ter. And from DK Bank's side, how does Ter fit into your broader mission? From a bank perspective, Ter promotes financial inclusion as it enables people to own gold without needing large upfront money. Because of the innovative approach we have taken, it removes the need to store physical gold at home and is accessible from anywhere and easily redeemable, either in cash or in physical gold if required. On the other hand, the technology stack empowers users with transparent ownership. So Ter makes gold ownership simple, safe, and digital, helping more people save securely, empowering them with transparent ownership, and preparing them for the future of banking through trusted innovation. Yes. Now, DK Bank has become the official bank of GMC, but could you tell us the status of Oro Bank? What's happening with it? Thank you. I will also take this opportunity to share some status update. So we already announced, actually, we are merging the DK Bank and Oro Bank. And I think this merge serves the best interest of our users. So now we combine the international capability that Oro Bank has built, remittance, FX capabilities, together with DK's domestic capability. So we really bring the best of both worlds to the user in one platform. So this is something that we have done recently, and we have also announced. So I'm very happy you asked this question here. I would like to take this opportunity to share the update to all the Bhutanese. Okay. Now, this will be my last question. In one sentence each, what does Ter represent for both of you la? First, Group CEO. For me, I think Ter is, as our tagline says, is the new way of gold ownership. And this is a gift from Bhutan, not just to Bhutanese, but to the world. What about you? I think for me, the one sentence that defines Ter is same gold, modern ownership. Same gold, modern ownership. Yes, beautiful la. Yes. With this, we have come to the end of our program. I'd like to thank both of you for providing us insights into what Ter actually means and everything surrounding it la. Thank you for joining us today. And to all the viewers, thank you for watching. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. Miss Pema, blood group B positive, 43 years, from Sunglen village of Drepung Gewog under Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 20 to 58 years with blood group B positive and O positive are requested to call 17653366 for kidney donation. The Dzongkhag administration of Samdrup Jongkhar informs the general public that the 11th annual Dzongkhag Moenlam Chenmo will be held from 20th to 25th December, corresponding to the first to fifth day of the 11th month of the Bhutanese calendar. The prayer ceremony will be presided over by the Venerable Lam Neten of Samdrup Jongkhar Rabdey. On 26th December, there will be a Kawang, and in this regard, all devotees are cordially invited to come along with plates and cups on the evening of 19th December 2025. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, this is the English news segment of the BBS. I'm Pupke. Our main stories tonight. His Holiness the Je Khenpo concludes month-long nationwide spiritual tour. New weather facility coming up in Tsirang to strengthen the country's weather forecasting system. And Ha residents urge policy action as shrinking population affects livelihoods. His Holiness the Je Khenpo concluded the almost month-long spiritual tour across the country. Today, His Holiness visited Pekar Chöling Dasa in Nganglam Pema Gatshel before returning to Namdroling Gyaltsuen Dasa in Lhuentse. On Tuesday, His Holiness visited the Mangdechhu hydropower plant and presided over prayers, bestowing blessings for the safe, smooth, and uninterrupted operation of the hydropower plant. On the same day, His Holiness visited Nabji Korphu in Trongsa, a sacred site blessed by Guru Rinpoche. The following day, His Holiness consecrated the Nabji Lhakhang and conferred the Kawang empowerment. In the afternoon, His Holiness visited Panbang Dungkhag in Zhemgang. Yesterday, His Holiness bestowed the Tshepa-me Kawang upon more than 1,000 devotees in Panbang before traveling to Nganglam in the evening. During the spiritual tour, His Holiness bestowed empowerments at various locations, consecrated lhakhangs and dzongs, and presided over Chukha Moenlam Chenmo. This is Deki Lhazom for BBS News. To deepen spiritual and cultural ties, the Central Monastic Body of Bhutan and the Vietnam Buddhist Sangha signed a memorandum of understanding on the formation of Bhutan-Vietnam Sangha Friendship Association today at the Punakha Dzong. The two sides will focus on cooperation in areas of monastic exchange, organizing joint religious ceremonies, academic seminars, conferences and cultural pilgrimage, academic advancement and international participation. Monastic institutions in the two countries will appoint designated focal persons to manage coordination and communication efforts. Funding and logistics for each specific project or event will be determined through mutual agreement on a case-by-case basis. Now, the two institutions, the Central Monastic Body and the Vietnam Buddhist Sangha, have ever enjoyed the good and dynamic relationship for over more than two decades. And the two institutions have exchanged religious activities, collaborations in terms of cultural collaboration, education, technology, and communication. Now, however, in the absence of proper guidelines, terms of reference, the two institutions, though able to organize exchange, but could not receive proper attention and support from the government and concerned agencies or authority. Now, with the signing of MOU and with the launch of this Bhutan-Vietnam Friendship Association, the two institutions, for the benefit of their country, people and religion, would be able to enjoy a seamless attention and support from the government, and also the two institutions would be able to receive the timely intervention from the concerned authority or the concerned agencies. Bhutan is set to strengthen its weather forecasting and early warning capabilities with the establishment of the country's first upper air observation facility in Tsirang. It is a major infrastructure project led by the National Centre for Hydrology and Meteorology. The project is scheduled to begin construction next month. The Upper Air Observation Facility, supported by the Swiss-based Systematic Observations Financing Facility, will be constructed in Damphu, Tsirang. Upper Air Observation Facility is a station equipped with instruments to measure meteorological conditions in the atmosphere above the Earth's surface, typically using radiosondes or weather balloons. Currently, tender evaluation is ongoing for the construction of the station. Once operational, the facility will release weather balloons twice every day at 6 a.m. and 6 p.m. The balloons, fitted with radiosondes, will measure temperature, humidity, pressure, and wind speed and directions as they rise up to 30 to 40 kilometers into the atmosphere. Each launch can collect real-time weather data across a radius of 300 to 400 kilometers, transmitting updates every 1 to 2 seconds back to ground stations. The data will be shared with the World Meteorological Organization, officially integrating Bhutan into the Global Basic Observing Network, a worldwide system that strengthens regional and global weather forecasts. Tsirang was selected was because it is centrally located la, centrally located, and the land that we have right now at Tsirang, it has a suitable terrain, it is accessible by road la, and it has a suitable elevation la. I think it's around 1500 meter from above the sea level, and it's close proximity to our GMC la. The facility will be built on a 90 decimal plot at an altitude of over 1,500 meters. It will include a two-level structure with offices, calibration and server rooms on the upper floor, while the lower level will house a hydrogen generator shed, balloon filling area, storage space, and a dedicated launch pad. Officials say the introduction of upper air data will significantly improve forecasting accuracy by up to 60% and enable more reliable 7 to 10 day weather predictions. The surface stations, it will only tell us what is happening at the moment. With this, ane la, upper air observations la, we will have our own set of data la. So that will be one of the main, ane la, goal la, to have our own data, to analyze our own data, to understand our own weather climate, and to, ane la, have a very, ane la, accurate and reliable, ane, weather forecasting la. So it will not only, ane la, impact our livelihood la. The project aligns with the United Nations Early Warnings for All initiative, which aims to ensure life-saving early warning systems reach everyone by 2027. Construction is expected to be completed by mid of 2027, with full operations anticipated to be commenced by the end of 2027. According to the NCHM, this will mark a major milestone in Bhutan's efforts to strengthen disaster preparedness, aviation safety, and climate resilience. Namgay Dem for BBS News. To address the long-standing accommodation and transportation challenges faced by medical students, the Faculty of Traditional Medicine under the Khesar Gyalpo University of Medical Sciences is constructing a new hostel. Its groundbreaking ceremony was held today at Gawang Changsang in Thimphu. The groundbreaking ceremony for the construction of the girls' hostel at the Faculty of Traditional Medicine was conducted by the Tshogki Lopen of the Zhung Dratshang. The Health Minister and the Deputy Chief of Mission of the Embassy of India to Bhutan attended the event. During the ceremony, the Health Minister said that with modernization and changing lifestyles, the demand for skilled traditional medicine practitioners continues to grow, highlighting the need to strengthen education, training, and infrastructure in Sowa Rigpa. New girls' hostel will offer an environment that supports learning, well-being, and personal growth. Its proximity to the teaching hostel addresses a critical need in clinical education, ensuring students can fully participate in hands-on learning without logistical barriers. The five-story girls' hostel is expected to ease accommodation challenges, particularly for female trainees, and provide a safe and appropriate living environment. Currently, boys and girls share the same hostel, while some monk trainees are housed in academic and administrative buildings. Currently, girls and boys are accommodated in the same building at the Faculty of Traditional Medicine, which presents several challenges. After the completion of the new girls' hostel, female students will have a separate hostel. At present, the dining hall is small, but the new hostel will include a large dining hall on the ground floor, which will be more convenient for both girls and boys. With better and more comfortable facilities, students will have improved opportunities to focus on their studies. The project, estimated to cost 100 million ngultrum, is being supported through project-tied assistance from the Government of India. With tender works completed, construction is expected to begin soon and be completed within 3 years. On the same occasion, the Government of India handed over a 32-seater Tata bus to support Bhutan's MBBS program. Bhutan launched its MBBS program last year with 24 students. From their second year, students undergo clinical training at the National Referral Hospital. With hostels located 8 kilometers away in Taba, transportation had been a major challenge. The newly handed over bus, worth over 3.1 million ngultrum, will now ensure safe and reliable transport for the MBBS students. These initiatives highlight the strong partnership between Bhutan and India and their shared commitment to strengthening healthcare, education, and infrastructure in the country. For Karma Wangdi, Tshering Zam, BBS News. Haa, one of the country's least populated districts, is struggling to sustain its economy with a limited population base. The valley of around 14,000 has the country's second lowest population after Gasa. Business owners, transport workers and homeowners say the shrinking population is directly affecting livelihoods across the district. Now the residents and business owners are urging policymakers to intervene. For Kinley Dorji, who runs a karaoke bar in Haa town, the challenges have only grown over time. He started his current karaoke business 2 years ago with the hope of hosting larger events, something he could not do at his previous location. Instead, he now struggles to attract even a handful of customers, including on weekends. ཀེ་རོ་ཀི་བཙུགས་པས། ཏེ་ད་ལོ། It has been 2 years since I started this karaoke business. Given how things are now, repaying my loan feels impossible and even paying the monthly rent has become difficult. I urge policymakers to find ways to retain people in the district and attract more visitors so businesses like mine can survive. མི་འདི་ཚུ་ལུ་ད་ཚར་ཅིག་ད་གནས་སྐབས་ཐབས་ཤེས་གསརཔ་ཅིག་ཡོད་འབད་བ་ཅིན། Kinley believes the dwindling population is partly linked to what he describes as Haa's secondary status compared to other districts. ད་ང་བཅས་ར་ཧཱ་རྫོང་ཁག་འདི་ད་རྫོང་ཁག་ཟེར་མིང་འབདཝ་ད་རྫོང་ཁག་ཟེར་སླབ་ཨིན། ང་བཅས་ར་ལཱ་ག་ཅི་ར་འབད་དེ་འབད་རུང་ཚོང་གི་ཐད་ཁར་ལས་འབད་དེ་འབད་རུང་ད། Haa feels like a district only in name. For almost everything, whether starting a business, renewing licenses, paying income tax, or getting forest permits, we have to travel to Paro or Thimphu. This makes it very difficult to operate a business here. འབད་དགོ། དེ་ནི་འབདཝ་ད་ནཱ་མིང་འབདཝ་ད་ལུ་རྫོང་ཁག་ཟེར་སླབ་ཨིན། ལཱ་ག་ཅི་ར་འབད་རུང་ནཱ་བ་ག་ཅི་ར་ཞུ་སྟེ་འབད་རུང་ང་བཅས་སྤ་རོ་ཐིམ་ཕུག་ལས་ཕར་འགྱོ་དགོ་ལགས། Other business owners and homeowners express similar concerns, adding empty shops and vacant houses have become a common sight. Signboards advertising shop spaces in the streets, while rents have dropped sharply. Some report the rents dropped by nearly half, all in a desperate attempt to retain remaining tenants or attract new ones. There is hardly anyone in Haa. It feels like the lockdown period during the pandemic. We cannot find tenants for the houses we built, which makes loan repayment very difficult. Our children are also staying at home because there are very few job opportunities in the district. The situation in Haa is very bad. If you run a business, there is no profit, and if you own a house, there are no tenants. In other districts, rents are increasing, but here they have fallen because there are no people. Some are giving up on their homes altogether, and even land prices have dropped. For those whose livelihoods depend on daily movement and people, the situation is equally bleak. Taxi drivers say the lack of residents and visitors has made it difficult to earn a living. ཏེ་ང་བཅས་གླ་འཁོར་གཏང་མི་གི་ཐད་ཁར་འབད་དེ་འབད་རུང་ཏེ་ད། When there are no people, even taxi drivers earn nothing. It becomes difficult to pay our bills. I hope the government looks at ways to improve economic activity in the district so it benefits business owners and the people of Haa. ཚོང་ལཱ་དང་ཏེ་ལཱ་ཏེ་སྡོད་མི་འདི་ཚུ་གི་དོན་ལུ། The Ha Municipal Office acknowledged the challenges, saying the issue has been discussed multiple times with the district's Member of Parliament and during Dzongkhag Tshogdu meetings. Officials say strengthening tourism in the district is currently a priority, which they believe will help stimulate the local economy. However, some residents say a strong focus on tourism does not adequately benefit businesses and households that are not directly linked to the tourism sector. Tourists come to Ha, stay in hotel for a few days and then leave. I do not see how they directly benefits local residents, especially homeowners. The municipal office also says it is exploring ways to establish institutions in the district to attract people and create long-term economic activity. In the meantime, residents of Ha continue to wait for measures that can reverse the outflow of people and revive economic life in the district. For Karma Samten Wangda in Ha, this is Kinzang Lhaden, BBS News. Cotton cultivation is viable in most parts of Pemagatshel. However, only a handful of farmers are willing to grow and process cotton, as it is labor intensive and time consuming. Now, the installation of a cotton processing machine at the Dechenling Organic Cotton Desen is offering renewed hope to local growers. Cotton was once widely cultivated in Dechenling Gewog. However, over the time, the easy availability of imported yarn led to the decline and eventual disappearance of local cotton production. Today, many people are unaware that cotton was once part of the community's livelihood and culture. Determined to revive this lost tradition, a group of women in Dechenling came forward to revive cotton cultivation. The recent support of a modern cotton processing machine has now eased their workload and boosted their motivation. The traditional processing method was very hard for us. It was time consuming. Luckily, we recently received a machine which has made the work much easier. Now, with the machine, we can complete the work easily. We are now planning to take this initiative more seriously. We were worried about how to properly carry out ginning and carding. Now that we have received a machine for processing, we are very grateful for the support. With improved access to modern processing machine, members of the group are hopeful of sustaining and expanding cotton cultivation, reviving a traditional livelihood while creating new opportunities for rural women. For Thinley Dorji in Pemagatshel, this is Deki Lhazom for BBS News. A recap of the main stories. His Holiness the Je Khenpo concludes month-long nationwide spiritual tour. New weather facility coming up in Tsirang to strengthen the country's weather forecasting system. And Ha residents urge policy action as shrinking population affects livelihoods. In the weather forecast, partly cloudy weather is expected over the country during the next 3 days. Gusty winds are likely in isolated locations across northern regions and high altitude areas of the western part of the country during the same period. That ends the news from BBS. Thank you for being with us. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MOICE, at 02326732 or 17348481, or email at lmicgd@moice.gov.bt. Miss Pema, blood group B positive, 43 years, from Songlen village of Drepung Gewog under Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 20 to 58 years with blood group B positive and O positive are requested to call 17653366 for kidney donation. The Dzongkhag administration of Samdrup Jongkhar informs the general public that the 11th annual Dzongkhag Moenlam Chenmo will be held from 20th to 25th December, corresponding to the first to fifth day of the 11th month of the Bhutanese calendar. The prayer ceremony will be presided over by the Venerable Lam Neten of Samdrup Jongkhar Rabdey. On 26th December, there will be a Kawang, and in this regard, all devotees are cordially invited to come along with plates and cups on the evening of 19th December 2025. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact Account Section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at སྐུ་གཟུགས་བཟང་པོ and a very warm welcome to this BBS program. I'm Kinzang Lhaden. Gelephu Mindfulness City has launched Ter, the world's first sovereign-backed, physical gold-backed digital token. Named after the Dzongkha term for treasure, Ter combines Bhutan's tradition of safeguarding values with digital innovation, placing physical gold on chain with full transparency. Today, to discuss and learn more about Ter, I'm joined by Yudong Zheng, Group CEO of DK Limited, and the CEO of DK Bank, Ugyen Tenzin. Welcome to the program, la. First of all, before we get into the mechanics, what is the vision behind introduction of a gold-backed digital token like Ter, la? What is the bigger objective to Group CEO? Yes, སྐུ་གཟུགས་བཟང་པོ་ལགས, very happy to be here. So, I think the purpose of having Ter, as visioned by His Majesty, is first, we look at the traditional value of gold, that how the Bhutanese people, and not just Bhutanese people, we talk about the people in the subcontinent, and if we extend to Southeast Asia and we extend to Middle East, there's a large group of population in the world that really treasures gold, traditionally and culturally. So how can we use the modern digital technology to safeguard, to recognize, and to inherit, right, the traditional value, which is gold, represented by gold? So that's the first thing. Second, I think, gold is a time-tested anti-inflation asset, right? In today's world, there's a lot of trouble going on, and all the central government globally are trying to, using different fiscal policies, which may cause the prices to hike, the inflations to come in, and certain currencies to depreciate. So at this point of time, the gold is a time-tested treasure that people can keep to store your value, to keep, safeguard your wealth. And that's another reason that we look at gold as a very important asset. Now, and Bhutan is always known as a very progressive country in terms of cryptocurrency and in terms of blockchain. And we wanted to use the most modern technology, right, to modernize the ownership, to redefine the ownership of the gold. Because the gold also has some shortcomings as an owner. You need to take the gold back home, you need to safeguard it, right? And it's very heavy to carry. And when you want to sell it, it's very hard to sell. So if we put everything on chain, then one token, which is digitally stored in your wallet or DK's bank account, actually represents real gold that is locked in the vault. And you carry your mobile, you carry your wallet as if you carry the physical weight of gold with all the convenience, and that is the modern technology. We want to use it, right, to solve a traditional problem. So I think that's one of the bigger pictures, why do we want to launch Ter. Now, with that vision and objective in mind, Ugyen Tenzin sir, what exactly is Ter in simple terms to let our viewers understand about it? Thank you, thank you, Kenzang. As you have highlighted in the introduction, Ter is a sovereign-backed digital gold token. In English, Ter also means treasure. But Ter is not a legal tender nor a digital currency. Fundamentally, holding Ter is the same as owning physical gold. In the current situation, buying physical gold often requires purchasing specific denominations of gold, let's say 20 grams or 1 kg, making it very expensive for many individuals. So Ter addresses this by fractionalizing gold ownership, because each Ter token represents 0.01 gram of gold, making it accessible, the gold ownership, virtually to anyone through DK Bank's platform. Yes. And to Group CEO la, until now, normally people have been purchasing physical gold, and now with advancement of technology, why should they choose tokenized gold as a starting point instead of maybe purely digital or speculative crypto asset la? And how does this gold backing work in practice? And where is the gold? And how is it linked to each Ter la? Yes. I think we want to advance the technology, and we want Bhutan to be progressive and leading in this crypto chain, crypto and blockchain, but we want to do it responsibly, right? So that's why we don't want to start with the meme coins, which is very highly speculative, and may bring a lot of risk, right? As I earlier said, gold is time-tested asset that you can safeguard people's wealth. If we take a longer term, since the collapse of Bretton Woods system, if you keep gold versus you keep fiat, right, you will find your wealth is much more preserved by having gold rather than having fiat currencies. The reason is, gold has limited supply, right? And has been recognized globally, right, as the precious metal since thousands of years ago, right? For people to trade, for people to store, for people to collect. So we want to start from gold as very responsible way of innovating and progress on the blockchain and stablecoin and cryptocurrency related development. And for our users, we don't want them to go into irresponsible, speculative activities at first. We want to design Ter as a really a tool that can protect your wealth in inflation time, in a currency depreciation time. So, as Group CEO has mentioned that now Ter is going to place physical gold on chain with full transparency la. And at a policy level, why use blockchain at all? And why is Gelephu Mindfulness City Authority involvement important in something like this la? Also, from an operational standpoint, how does blockchain improve security for Ter holders la? Blockchain provides a single tamper-proof record of Ter tokens issued, tokens in circulation, and tokens redeemed or burned. This gives the auditors and regulators the visibility, and for investors, the confidence to verify that the Ter token in circulation is always less than or equal to the physical gold that is held in custody. So every action, such as issuance, transfer, and redemption, is time-stamped, immutable, and fully traceable. Without blockchain, this level of real-time public verifiability is not possible. And GMC, as the issuer of Ter, ensures regulatory oversight and supervision, as well as confirmation to the credibility of Ter for every investor. And for this particular implementation of Ter on blockchain, we have not chosen blockchain just for its decentralization ideology, but because no single party should be able to alter Ter's supply or ownership records unilaterally. Yes. When it comes to Ter now, it is evident for people that GMCA is going to issue it and the distributor is DK Bank. So, to Group CEO, how do the roles of GMCA and DK Bank complement each other in this ecosystem? I think GMCA is the issuer. They are the regulator. They are the overall supervisor, right? DK is the implementer, is the executor, is the custodian, and is the distributor. I think this segregation of duty is very important because if everything is done by DK, right, and we don't have check and balances, then we may not have a good system or process to protect the integrity of Ter, right? So maybe DK can do something, but now with GMCA coming in, GMCA has the full oversight on the Ter, and DK is implementing according to GMCA's rules and regulations. So that provides a lot of transparency and accountability for the product of Ter. And also, we will also, as a DK, we will appoint independent auditor as well as another check and balance, because it's very important to make sure the gold is securely stored in a vault. So the independent auditors will periodically go to our secure vault, currently in Hong Kong and the UAE, will go to do inspection and to make sure the gold are really securely stored there. So I believe with all the various roles and check and balances in place, we have a good system in place to make sure Ter is secure, Ter is transparent, and Ter is for everyone. Now, DK Bank being the exclusive distributor of Ter la, what does DK Bank do day to day as the distributor and custodian of Ter? Yes. In this implementation, DK takes on two very important roles, distributor as well as the custodian. And firstly, as the custodian, we ensure that the Ter token in circulation, as I mentioned earlier, the Ter token in circulation should always be less than or equal to the physical gold that is maintained in our custody. So this is one of the important tasks that we take up as the custodian. As the distributor, we take care of the end-to-end customer lifecycle management, from onboarding customers to DK Bank, signing them up for Ter portal, as well as cash deposit and withdrawal managements, and enabling buy and sell of Ter tokens. There are also other small activities that are part of this bigger life cycle management, which is taken up by DK. Again, talking about distribution to DK Bank CEO, how can people on board buy and sell Ter, and what fees are involved? Well, the prerequisite here is for everyone to have a DK Bank account. And opening up a bank account with DK is very easy and very simple. The whole onboarding process takes to about 3 or 4 minutes, and your account is instantly created. So the users will first have to download the DK Bank app, either from Apple Store or Google Play Store, and install the app and then follow the on-screen instructions. It's a very simple, straight-through onboarding process. What you need is a valid CID or a passport or a work permit or any other ID documents, and a valid phone number and a valid email address. Once this is done, then you go to the Ter portal using your same credentials that you have used in your DK Bank account, especially the document ID, which refers to your CID number or passport or your work permit number. And the verification confirmations are done through the email that you have set up in your DK Bank account. Once you have set up your credentials in the Ter portal, the next process is to deposit cash. At the moment, this process is manual, so the cash deposit verification is done by our operations team and credited every after 30 minutes, especially on business days and business working hours. And we do agree that this is not the ideal, desired version that we hoped for. This does the job for now, but we are working in parallel to make this process seamless, as well as automate the whole payment rail in the Ter portal. So in a couple of months' time, there'll be a totally new version of buying Ter through the same portal. Now, in terms of fees, we do not have any minting fees for Ter tokens, as it is a real-time pricing based on the actual gold price. It refreshes every 15 seconds. But however, there is a 25% fee if someone redeems the Ter token. And we also do not charge any custodial fees. That means a user who owns Ter would eventually hold that Ter in the Ter portal. We do not charge them any fees. Likewise, when we circulate or issue Ter, the equal amount is held as physical gold in our reserves, in our vault. We do not pass these charges back to the consumers. So, in effect, the only fee that is applicable is the 0.2% fee if you redeem your Ter tokens. With introduction of Ter now, people have the opportunity to own gold from just 1.4 US dollars, that is equivalent to around 125 ngultrum. So, based on that, now interest from people is going to come in significantly. So, from a governance perspective, how does GMCA ensure that every Ter issued is fully backed and that supply is disciplined? That's a very good question. So, as UT has said earlier, there's a very strict rules about supplying of Ter token. We must see the gold in the vault before we mint. That means we need to ensure the gold is already in ownership of DK, where DK becomes the custodian of the set amount of gold. Then we can mint the respective tokens, and those tokens will be ready for circulation and for purchase. So how do we ensure that, right? And there's a set of transparencies that we build, as I explained earlier. Number one, we will hire external independent auditors to come to check. Number two, we can check real time how many gold we have. We have an asset report on a daily basis. So you will know how many, you know, gold we already have, and the respective tokens that has been minted against these gold bar. And any point of time, it is very transparent to everybody. You will see that the tokens we have minted is always less or equal to the gold that we have hold. So this entire process, to make sure, right, we will never mint without the gold. Yes. And while purchasing Ter, is there a limit to how much Ter can be issued or how much an individual can buy? Well, actually, the supply of Ter tokens is flexible and driven by market demand, adjusting dynamically as needed. There are no limits to buying Ter with USD, but we have set a cap of 2,200 tokens per annum if bought with BTN, which is slightly lower than Ngultrum 300,000 per annum. Now, this is not an intention to discourage Bhutanese participation in this significant and historic initiative, nor a technical constraint, but a policy safeguard. This safeguard is put in place to protect domestic monetary stability, prevent currency substitution and also to safeguard consumer behaviors. As we progress, we will continue to monitor this and adjust the limits accordingly. And also that time you mentioned about redemption and also certain fee related to it. So if someone wants physical gold, how does redemption work? If users have accumulated enough Ter tokens in their holdings, these tokens can be redeemed for physical gold in denominations of 20 grams or 1 kg. The delivery will be made available locally as well as globally. But there will be certain charges and logistic fees for us to initiate this delivery. And the physical gold delivery will also be subject to tax and customs duty based on the jurisdiction the gold is being delivered to. For now, the physical gold redemption is not available, but starting phase two, which is tentatively scheduled towards the first and second quarter next year, the physical gold redemption will be made available to all our customers. And to Group CEO, at the highest level, why should ordinary people care about Ter? I think ordinary people or Bhutanese, I would say, to care about Ter for a few reasons. Number one, it's a symbol of national development and progress. I think when I was in Dubai last week, the entire world is very surprised by Bhutan being the first country to have a sovereign-backed gold token. And the blockchain and crypto community is very excited about the steps that we have taken. That shows how even a small nation can have very big impact in this digital and new economy world. And I think GMC has a lot more initiative that are coming up regarding this area. And second, I think it provides a new way of investment for all the Bhutanese. As I said, that gold is a time-tested asset for anti-inflation and anti-depreciation, right? So safeguard asset, it was advisable that some part of the family wealth could be stored in gold. Now, traditionally, if you buy gold jewelry, there's a markup because people need to make the jewelry, so you need to pay more than the pure gold price for the jewelry, and it's very hard to sell it. If you buy gold bar, as I said, it's heavy, you need to safeguard it, safekeep it, and it's also very hard to sell when you want to sell it. The gold token, the Ter, has offered a completely new way of owning the gold. So, and we hope to, through that, we provide some advantages and some benefits for our Ter holders. So I think these are the two main reasons why I think every Bhutanese should care about Ter. And from DK Bank's side, how does Ter fit into your broader mission? From a bank perspective, Ter promotes financial inclusion as it enables people to own gold without needing large upfront money. Because of the innovative approach we have taken, it removes the need to store physical gold at home and is accessible from anywhere and easily redeemable, either in cash or in physical gold if required. On the other hand, the technology stack empowers users with transparent ownership. So Ter makes gold ownership simple, safe, and digital, helping more people save securely, empowering them with transparent ownership, and preparing them for the future of banking through trusted innovation. Yes. Now, DK Bank has become the official bank of GMC, but could you tell us the status of Oro Bank? What's happening with it? Thank you. I will also take this opportunity to share some status update. So, we already announced, actually, we are merging the DK Bank and Oro Bank. And I think this merge serves the best interest of our users. So now we combine the international capability that Oro Bank has built, remittance, FX capabilities, together with DK's domestic capability. So we really bring the best of both worlds to the user in one platform. So this is something that we have done recently, and we have also announced. So I'm very happy you ask this question here. I would like to take this opportunity to share the update to all the Bhutanese. Okay. Now, this will be my last question. In one sentence each, what does Ter represent for both of you, la? First, Group CEO. For me, I think Ter is, as our tagline says, is the new way of gold ownership. And this is a gift from Bhutan, not just to Bhutanese, but to the world. What about you, la? I think, for me, the one sentence that defines Ter is same gold, modern ownership. Same gold, modern ownership. That's beautiful, la. With this, we have come to the end of our program. I'd like to thank both of you for providing us insights into what Ter actually means and everything surrounding it, la. Thank you for joining us today. And to all the viewers, thank you for watching. The Druk Air has strengthened international travel connectivity through an interline partnership with Thai Airways International. Under this partnership, passengers can now enjoy a seamless and convenient journey beyond Bhutan, combining flights operated by Druk Air and Thai Airways under a single itinerary. With a single check-in at Paro International Airport, passengers receive boarding passes for their entire journey, eliminating the need for repeated procedures and ensuring greater travel comfort. Checked baggage is tagged directly to the final destination, allowing passengers to travel without the inconvenience of rechecking luggage during transit in Bangkok. Transit through Suvarnabhumi Airport, Bangkok is made smoother with coordinated connections between Druk Air and Thai Airways, reducing transfer time and enhancing overall travel efficiency. Through Bangkok, travelers can now connect from Bhutan to major destinations across Europe, the Asia-Pacific region, Australia, and beyond, all under one easy itinerary. Tickets for the combined journey can be booked through all Druk Air sales offices, ensuring flexibility and convenience for passengers. The Department of Employment and Entrepreneurship, Ministry of Industry, Commerce and Employment announces the conduct of the National Job Fair 2025, a vital platform that connects talents to the labor market. The National Job Fair 2025 aims to enhance this initiative by transforming the traditional vacancy exhibition model to an interactive, future-oriented employment, entrepreneurship and career experience. With renewed emphasis, the National Job Fair 2025 seeks to not only connect talent with the pool of vacancies, but also redefine the employment narrative from job search to career building, from passive program participation to empowered engagement. Employers from diverse sectors will offer on-the-spot recruitment interactions, learn about the recruitment process of DHI companies and RCSC, seek opportunity for on-the-spot training enrollment, get information on the tertiary education pathways, get mentoring opportunity with established entrepreneurs, and make the most of the pool of labor market ecosystem shapers present at the event. All job seekers, graduates, and aspiring professionals are encouraged to participate and explore the myriad of opportunities available for employment, skills development, and career advancement. Venue: Startup Pavilion, Startup Center, Changzamtog, Thimphu. Date: 25th to 26th December 2025. For further information, please contact Labour Market Information and Career Guidance Division, Department of Employment and Entrepreneurship, MoICE, at 02326732 or 17348481, or email at lmicgd@moice.gov.bt. Miss Pema, blood group B positive, 43 years, from Songlen village of Drepung Gewog under Mongar Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. Her immediate relatives are declared ineligible kidney donors due to incompatible blood group, medical complication, and age factor. As a result, the family is left with no other alternative than to look for compassionate kidney donors. Therefore, potential and compassionate donors aged between 20 to 58 years with blood group B positive and O positive are requested to call 17653366 for kidney donation. The Dzongkhag administration of Samdrup Jongkhar informs the general public that the 11th annual Dzongkhag Moenlam Chenmo will be held from 20th to 25th December, corresponding to the first to fifth day of the 11th month of the Bhutanese calendar. The prayer ceremony will be presided over by the Venerable Lam Neten of Samdrup Jongkhar Rabdey. On 26th December, there will be a Kawang, and in this regard, all devotees are cordially invited to come along with plates and cups on the evening of 19th December 2025. In celebration of the 118th National Day, Tenzin Education Consultancy and Placement Firm is pleased to announce a special offer for aspiring students. Free services include counseling, consultancy charges, 50% off PTE and IELTS test fees for the first 100 applicants. New Year special: from now until 31st December 2025, students processing through us will receive AUD 500 as a New Year gift. Offer valid until 31st December 2025. Contact us at 17600901 or 77172757 or 02341335 or email at tenzinecpf@gmail.com. Don't miss this opportunity to step towards a brighter future. The Druk Air Corporation Limited informs all parties, clients and customers that any outstanding dues pertaining to transactions with Druk Air Corporation Limited must be cleared on or before 25th December 2025 to facilitate the closure of accounts for the financial year ending 31st December 2025. Parties who have already settled their dues may please ignore this notice. For reconciliation or clarification, concerned parties may contact account section at 17892592 for Thimphu office and 17656122 for head office during working hours. Failure to clear the outstanding dues within the stipulated time may result in appropriate action as per company policy. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at ཤོག།